པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མ་དང་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ས་ལྟེ་བ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་འབྲུག་ལུ་ཇ་པཱན་གྱི་ཕྱི་རྒྱལ་མཉམ་འབྲེལ་ཁས་བླངས་འགོ་བཙུགས་ཏེ་མི་ལོ་35་འཁོར་བའི་དུས་སྟོན་བརྩི་སྲུང་ནང་དབུ་བཞུགས་མཛད་གནང་ཡི། འབྲུག་ལུ་ཇའི་ཀ་གི་ཁས་བླངས་ལས་རིམ་འདི་གཞུང་འབྲེལ་དུ་སྤྱི་ལོ་1987་ལུ་ཇ་པཱན་དང་འབྲུག་གཞུང་གི་བར་ན་མཉམ་འབྲེལ་ཁས་བླངས་ཀྱི་གན་རྒྱ་གུ་ལུ་མཚན་རྟགས་བཀོད་དེ་སྦེ་འགོ་བཙུགས་ཡོདཔ་ཨིན། དེ་ལས་ཁས་བླངས་པ་ཤོག་ཐེངས་དང་པ་འདི་སྤྱི་ལོ་1988་ལུ་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་ནང་བཏང་ནུག། ཨིན་རུང་ཇ་པཱན་དང་འབྲུག་གི་བར་ན་མཐུན་ལམ་འདི་སྤྱི་ལོ་1964་ལུ་ཇ་པཱན་ལས་དྲག་ཤོས་ཀེ་ཇི་20་ཁར་འབྲུག་ལུ་བྱོན་མི་ལས་ཚུར་འགོ་བཙུགས་ཡོདཔ་ཨིན་མས། ཏེ་ཁོ་གིས་འབྲུག་ལུ་ཕྱག་ཞུ་བའི་ངོས་འཛིན་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཤོས་ཀེ་ཇི་20་ཁར་ལུ་དཔོན་གཉིས་ཀེམ་གྱི་བདག་སྐྱེས་བུ་རས་དམརཔོ་འདི་སྤྱི་ལོ་1980་ལུ་གནང་ནུག། ཇ་པཱན་དང་འབྲུག་གི་བར་ན་མཐུན་ལམ་དམ་ཟབ་ཡོད་མི་འདི་JOCVགི་ལས་རིམ་བརྒྱུད་དེ་ཇ་པཱན་ལས་ཁས་བླངས་པ་640་ལྷགཔ་ཅིག་གིས་རྒྱལ་ཁབ་ནང་འཁོད་ལུ་ལཱ་ཚུ་འབད་མི་འདི་གིས་ཧེང་སྐལ་ར་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ཏེ་ཁས་བླངས་པ་ཚུ་གིས་གསོ་བ་དང་ཤེས་རིག་བརྡ་དོན་འཕྲུལ་རིག་དང་གཞི་རྟེན་མཁོ་ཆས་དེ་ལས་རྩེད་རིགས་ཚུ་བརྩིས་ཏེ་ལས་དོན་ཁག་མ་འདྲཝ་ཚུ་ནང་ལུ་ལཱ་འབད་དེ་རྒྱལ་ཁབ་གོང་འཕེལ་ལུ་ཕན་ཐོགས་སྦོམ་བྱུང་ནུག། དུས་སྟོན་བརྩི་སྲུང་ནང་ལུ་བློན་ཆེན་དང་འབྲུག་ལུ་ཇ་པཱན་གྱི་གཞུང་ཚབ་དེ་ལས་གཞན་མི་དཔོན་ཁག་དང་འགོ་དཔོན་ཚུ་གིས་གྲལ་ཁར་གཏོགས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བློན་པོ་བཙན་སྐབས་རྡོ་རྗེ་གཤགས་མི་གི་པུར་སྦྱང་འདི་ད་རིས་ཐིམ་ཕུག་ཧེ་ཇོ་ལུ་སྦེ་ཕུལ་གནང་ཡི། ཏེ་གོ་བསྐོན་ཚོགས་སྡེའི་ཁྲི་འཛིན་བློན་པོ་བཙན་སྐབས་འདི་སྤྱི་ཟླ་འདི་གི་སྤྱི་ཚེས་9་ལུ་གཤགས་ཡོདཔ་ཨིན། བློན་པོ་གི་པུར་སྦྱང་གནང་ས་ལུ་རྒྱལ་གཞུང་བསྟན་སྲུང་དམག་སྡེ་གིས་མྱ་ངན་གྱི་བསྟོད་ཚོགས་ཞུ་ཡོདཔ་ད་པུར་སྦྱང་གི་གསུང་ཆོས་ཚུ་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ཡི། ཏེ་བློན་པོ་བཙན་སྐབས་ཀྱིས་ཚེ་ཐེངས་གཅིག་རྒྱལ་ཁབ་ལུ་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་དང་གུས་བཏུད་ལུ་པུར་སྦྱང་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ཨིན། ད་རུང་པུར་སྦྱང་གནང་ས་ལུ་བློན་ཆེན་དང་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་དེ་ལས་དྲག་ཁག་གསུམ་གྱི་དམག་སྡེའི་འགོ་འཛིན་ཚུ་གིས་ཡང་གྲལ་བཞུགས་གནང་ནུག། ཚེ་འདས་བློན་པོ་གིས་སྤྱི་ལོ་1961་ལུ་ཞི་གཡོག་ནང་འཛུལ་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་གནང་ནུག། ཏེ་བློན་པོ་གིས་སྤྱི་ལོ་1975་ལུ་དཔོན་གཉིས་ཀེམ་གྱི་གོ་གནས་དང་སྤྱི་ལོ་1991་ལུ་བློན་པོའི་བདག་འགན་ཞུ་ནུག། ད་རུང་སྤྱི་ལོ་2017་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་འབྲུག་ཐུགས་སྲས་ཀྱི་རྟགས་མ་ཡང་ཞུ་ཡོདཔ་ཨིན། ཏེ་ཚེ་འདས་བློན་པོ་འདི་སྤྱི་ལོ་2008་ལུ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་འཁོད་ལུ་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་གི་དོན་ལུ་དངུལ་ཕོགས་ཡར་སེང་འདི་སྐུ་ཐོམ་སི་སི་ཅིག་སྦེ་ཐོན་ཏེ་འདུག། ཏེ་ཁོང་གིས་འབད་བ་ཅིན་ཞི་གཡོགཔ་གཞན་མི་ཚུ་ལུ་ བཟུམ་སྦེ་ར་ཏེ་ཁོང་ལུ་ཡང་དངུལ་ཕོགས་འདི་ཡར་སེང་འབད་དེ་ཐོབ་དགོཔ་ཨིན་རུང་མ་ཐོབ་ཟེར་ཨིན་མས། ཏེ་ད་གི་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ལུ་བློན་ཆེན་གྱིས་གསུངས་མི་ནང་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འདི་ཅོག་འཐདཔ་སྦེ་བྱིན་ནི་ཨིན་ན་མེན་ན་གི་ཐད་ཁར་ཤུལ་མའི་བདུན་ཕྲག་ནང་ལུ་ཏེ་ད་རེས་གཞུང་གི་ལྷན་རྒྱས་གཞུང་ཚོགས་མཇུག་བསྡུ་ཚོགས་པའི་སྐབས་ཐག་བཅད་འོང་ཟེར་ཨིན་མས། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མའི་དོན་ཚན་གཅིག་ནང་ལུ་སློབ་སྦྱོང་ངལ་གསོའི་དུས་ཡུན་འདི་གོང་ཞུས་ཁེ་ཕན་ཚུ་གི་དོན་ལུ་སྒྲིག་གཡོག་ངོ་མའི་གྲངས་སུ་བརྩི་དགོ་ཟེར་བཀོད་དེ་འདུག། དེ་འབདཝ་ལས་སློབ་སྦྱོང་འབད་མི་ཚུ་གིས་སླབ་མི་ནང་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་ལུ་ཡང་ཞི་གཡོགཔ་གཞན་མི་ཚུ་བཟུམ་སྦེ་ར་དངུལ་ཕོགས་ཡར་སེང་འདི་ཐོབ་དགོཔ་འདུག་ཟེར་བཤད་ཅི། ཏེ་དངུལ་ཕོགས་ཡར་སེང་ནང་ལུ་རྒྱལ་ཁབ་ནང་འཁོད་ལུ་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་མ་ཚུད་པར་ཡོད་མི་དེ་གིས་དངུལ་ཕོགས་ནང་ལུ་ཁྱད་པར་སྦོམ་སྦེ་ཆགས་ཏེ་ཡོདཔ་ཨིན་མས། དེ་འབད་བ་ཅིན་ང་བཅས་སློབ་དཔོན་འདི་ཚུ་སློབ་སྟོན་གྱི་འཐུས་དེ་ཐོབ་ནི་ཡོད་མི་འདི་ད་ལྟོ་ང་བཅས་གཙུག་ལག་ཤེས་ཡོན་སྦྱང་མི་སྐབས་ལུ་ཐོབ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ང་བཅས་སློབ་སྟོན་འབད་ནི་མེད་པས་ལགས། ད་ཨ་ནི་ལམ་ལུགས་ནང་ལུ་གསལ་རི་རི་སྦེ་བཀོད་དེ་ཡོད་ནི་འདི་གིས་ང་བཅས་འདི་རེ་བ་མེད་ཟེར་ཞུ་ནི། དེ་འབདཝ་ད་ད་ལྟོ་ཏེ་ང་བཅས་ཀྱི་དུས་ཅི་གི་དངུལ་ཕོགས་ཡར་སེང་འདི་མི་སྡེ་བློན་ཆེན་ལས་འགོ་བཙུགས་ཏེ་གིས་སྦེ་མར་དམའ་ཤོས་ཏེ་ཐབ་ཚངཔ་ཏེ་འཆམ་འཆམ་མི་ཚུན་ཚོད་ཏེ་ཞི་གཡོགཔ་སྤྱིར་བཏང་ག་ར་གིས་ཐོབ་ད་ལུ་ཏེ་ང་བཅས་གཙུག་ལག་ཤེས་ཡོན་སྦྱང་མི་ཆ་ཁྱབ་ཏེ་ག་ཅི་སྦེ་ཞི་གཡོག་གི་གྲལ་ཁར་མ་ཚུད་པས་ན་ཨ་ནི་དོགས་པ་འདི་ཏེ་གནམ་མེད་ས་མེད་ཧིང་སངས་ས་སྦེ་ཏེ་སེལ་མ་ཚུགས་ཟེར་ཞུ་ནི་ལགས། གཞན་མི་སློབ་དཔོན་འདི་ཚུ་གིས་འབད་དེ་འབད་རུང་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་ནང་འཁོད་ནང་ལུ་དེ་བཟུམ་མཱསི་ཊར་རྐྱབ་ནི་ལུ་ཏེ་སྤྲོ་བ་ཅིག་མི་ལེན་ནི་མེན་པས་ཟེར། ཏེ་མངམ་གིས་ར་རོགས་ཏེ་ཕྱི་ཁར་འགྱོ་ནི་གི་སྤྲོ་བ་ལེན་ནི་གི་ཨ་ནི་གོ་སྐབས་ཅིག་ཡང་མཐོངམ་མས་ཟེར་མནོ་སྟེ་གིས་ཨིན་ཟེར། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཁོང་མང་ཤོས་ཅིག་ར་སྦྱོང་བརྡར་འདི་སློབ་སྦྱོང་འབད་སའི་ས་གོ་ནང་སྡོད་དེ་འབད་དོ་ཡོདཔ་ད་ཁོང་རའི་བཟའ་ཚང་ཚུ་ཁྱིམ་ནང་འབདཝ་ད་འགྲོ་སོང་ཡང་ལོག་ལྟབ་སྦེ་གནོདཔ་མས་ཟེར་ཨིན་མས། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མའི་དོན་ཚན་སོ་སོ་ཅིག་ནང་སློབ་སྦྱོང་ངལ་གསོའི་གནང་བ་གྲུབ་པའི་ཞི་གཡོགཔ་ཅིག་ལུ་ཡུན་རིང་སྦྱོང་བརྡར་གང་རུང་ཅིག་གི་དོན་ལུ་འབོ་ཐོ་ཟླ་ངོ་12ཀྱི་རིང་གཞི་རྟེན་དངུལ་ཕོགས་ཀྱི་ཐོབ་ལམ་ཡོད་ཟེར་བཀོད་ནུག། དེ་ལས་དུས་ཡུན་ཟླ་ངོ་12ལས་ལྷག་པའི་སྐབས་ཁོང་ལུ་དུས་ཡུན་ལྷག་ལུས་ཀྱི་དོན་ལུ་གཞི་རྟེན་དངུལ་ཕོགས་ལས་བརྒྱ་ཆ་50གི་ཐོབ་ལམ་ཡོད་ཟེར་ཨིན་མས། ད་རུང་དོན་ཚན་གཞན་མི་ཅིག་ནང་སློབ་སྦྱོང་ངལ་གསོའི་སྐབས་ཁང་གླའི་འཐུས་མ་གཏོགས་འཐུས་གཞན་གང་རུང་སྤྲོད་ནི་ལས་མཚམས་འཇོག་འབད་བཞག་དགོ་ཟེར་བཀོད་དེ་འདུག། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དེ་ལག་ལེན་འཐབ་མི་དང་བསྟུན་དངུལ་ཕོགས་ཀྱི་སྒྲིག་བཀོད་ར་སོར་ཡར་སོངམ་ལས་ལྷན་ཚོགས་ཀྱིས་དངུལ་རྩིས་ལྷན་ཁག་དང་གཅིག་ཁར་གདན་འདྲེན་འབད་ནི་དང་དོགས་པ་སེལ་ནིའི་དོན་ལུ་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་ཅི་ཟེར་ཨིན་མས། ཏེ་བསྟུན་གྲོས་ཞིབ་དཔྱད་འབད་བའི་ཤུལ་ལྷན་ཚོགས་དང་ལྷན་ཁག་གིས་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དང་འཁྲིལ་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་ལུ་ཁོང་རའི་གཞི་རྟེན་དངུལ་ཕོགས་དང་ཁང་གླའི་འཐུས་ལས་བརྒལ་མ་ཐོབ་པའི་ཐག་བཅད་ཅི་ཟེར་ཨིན་མས། ཨིན་རུང་ད་ཅི་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་འགྱུར་ཁྱད་དངུལ་ཕོགས་དེ་འཐུས་སྦེ་བརྩི་མི་གི་ཐད་ལུ་དངུལ་རྩིས་ལྷན་ཁག་ལས་ལན་གསལ་ཅིག་ལུ་སྒུག་པའི་བསྒང་ར་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་དངུལ་རྩིས་ལྷན་ཁག་གིས་དེ་སྦེ་བཤདཔ་སྨོ་ཟེར་བ་ཅིན་བེ་སིཀ་སེ་ལ་རི་འདི་ཨིན་ཀི་རིསི་འབད་འབདཝ་མེད་ཟེར། ལོང་ཊརམ་སི་ཊ་ཌི་ལིབ་ནང་འགྱོ་མི་འདི་ཚུ་བེ་སིཀ་སེ་ལ་རི་རྐྱངམ་ཅིག་ལས་བརྒལ་མི་ཐོབ་པས་ཟེར། ད་རེས་གནང་མི་འདི་ཨེ་ལའུནསི་འབད་ནི་འདི་གིས་ཏེ་ཨེ་ལའུནསི་ཐོབ་ཐངས་མེད་ཟེར་ཏེ་ང་བཅས་ལུ་ཞུ་བ་དེ་སྦེ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་དངུལ་རྩིས་ལྷན་ཁག་ལུ་དྲི་བ་འདི་ག་དེ་སྦེ་བཀོད་ཅི་ཟེར་བ་ཅིན་ད་རེས་ཀྱི་དངུལ་ཕོགས་ཡར་སེང་འདི་ཨེ་ལའུནསི་ཨིན་ཟེར་ག་གིས་སླབ་སྨོ་ཟེར། ཏེ་ང་གིས་འབད་བ་ཅིན་ལོང་ཊརམ་སི་ཊ་ཌི་ལིབ་ནང་ཡོད་མི་འདི་ཚུ་འདི་ཐོབ་དགོཔ་བཟུམ་ཅིག་འདུག་ཟེར་ཏེ་ང་གིས་དེ་སྦེ་བཤད་སྦེ་ཏེ་ང་ལན་མ་ལྷོད་པར་ཡོད་ཞུ་ནི་སྦེ་ཨིན་ལགས། ད་ནི་ལན་འདི་ད་རེས་ནངས་པ་ར་ཁོང་དངུལ་རྩིས་ལྷན་ཁག་གིས་འོངམ་ད་ལུ་ཏེ་གཞི་རྩའི་གི་ལྷན་རྒྱས་གཞུང་ཚོགས་ནང་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན། བློན་ཆེན་གྱིས་གསུངས་མི་ནང་གནད་དོན་དེ་གི་ཐད་ལུ་གྲོས་ཐག་འདི་གཟའ་མིག་དམར་གྱི་ཚེ་གཞུང་གི་གནས་ཡུན་མ་ཚང་པའི་ཧེ་མ་ལྷན་རྒྱས་གཞུང་ཚོགས་ཀྱི་ཞལ་འཛོམས་མཇུག་ནང་ལུ་གསུང་གྲོས་གནང་སྟེ་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ཏེ་མོང་སྒར་ལུ་ཀུ་རི་གོང་རི་གི་ཟམ་འདི་ཟླཝ་གཉིས་ཀྱི་ནང་འཁོད་ལོག་རྐྱབ་འོང་ཟེར་ཨིན་མས། གནད་དོན་འདི་ཡང་ཁ་ཙ་ཟླ་བརྒྱད་ཚུ་དང་ཕྱད་པའི་སྐབས་གསུངས་གནང་ཡོདཔ་ད་བློན་པོ་གིས་འབད་བ་ཅིན་གནས་སྐབས་ཅིག་གི་དོན་ལས་ལྗིད་ཚད་མེ་ཊིག་ཊོན་50འབག་ཐེག་པའི་ཟམ་ཅིག་རྐྱབ་འོང་ཟེར་ཨིན་མས། ཏེ་ཨིན་རུང་གཞུང་གིས་གཏན་འཇགས་ཀྱི་དོན་ལས་ས་གོ་སོ་སོ་ཅིག་ནང་རྩི་ས་གི་ཟམ་ཅིག་རྐྱབ་ནིའི་འཆར་གཞི་ཡོདཔ་ད་ཏེ་ཟམ་འདི་རྐྱབ་ཚར་ཚར་དུས་ཚོད་ཧ་ལམ་འགོར་ནི་ཨིན་མས། ཏེ་མོང་སྒར་རྒྱལཔོ་ཤིང་དང་པདྨ་དགའ་ཚལ་ངང་ལམ་གཉིས་མཐུད་དོ་ཡོད་མི་གི་ཀུ་རི་གོང་རི་གི་ཟམ་འདི་དུས་ཅི་སྤྱི་ཟླ་ལྔ་པ་དང་དྲུག་པའི་ནང་ལུ་ཚར་གཉིས་རམ་ཡར་སོཔ་ཨིན་མས། ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབདན་ཏེ་ང་ར་ར་བཅའ་ཡི་ལགས། ཏེ་ཨ་ནི་འབདན་ཏེ་ཨ་ནི་ལུ་ད་ང་བློ་བདེ་ཏོག་ཏོ་ཅིག་འོང་མས་ཟེར་དེ་སྦེ་གསུངས་ནུག་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ཨ་ནཱ་ལུ་ཟམ་བཅའ་ནི་སྦེ་ཨིན། དེ་འབདཝ་ད་ཨ་ནི་ཟམ་འདི་གིས་ལོ་གཉིས་དེ་ཅིག་འགོར་ནི་མས། ཨ་ནི་ཟམ་འདི་ང་བཅས་ཀྱིས་སི་མེནཊ་གིས་སྦེ་ར་རྐྱབ་ནི་གི་སྦེ་འཆར་གཞི་བརྩམས་ད་ཡི། དེ་འབདཝ་ད་ལུ་ད་རིས་མགྱོགས་པ་མགྱོགས་པ་རྐྱབ་དགོ་ནི་དེ་གིས་ད་ཟླཝ་གཉིས་དང་གསུམ་ནང་ལུ་འབད་བ་ཅིན་ཨ་ནི་ཟམ་འདི་རྐྱབ་མི་བཏུབ་ཞུ་ནི་ལགས། ཏེ་ཨ་ནི་ད་རིས་ང་བཅས་ཀྱིས་ཧེ་མ་ཟམ་ཧྲམ་འགྱོ་བའི་གི་ས་གོ་འདི་ནང་ལུ་ར་ ཏེ་ལྕགས་གཞན་དང་མ་འདྲ་བའི་གི་མོ་ཌུ་ལར་བྲིཇ་ཏེ་སོ་སོ་ང་བཅས་ཀྱིས་ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། ཁ་ཙ་ཐིམ་ཕུག་ལུ་ཨི་མེ་ཇིང་བུདྡྷ་ག་ཡ་ཟེར་མི་གི་ཀི་དེབ་པར་གྱི་ཀི་དེབ་ཅིག་གསར་བཏོན་འབད་ནུག། ཏེ་ཀི་དེབ་དེ་ཡང་ཁན་ཅན་པུརོ་ཧིད་ཀྱིས་རྩོམ་སྒྲིག་འབད་ཡོདཔ་ད་དེ་ནང་ལོ་52ཀྱི་རིང་བཏབ་ཡོད་མི་རྡོ་རྗེ་གདན་གྱི་རི་མོའི་བྱུང་རབས་དང་དེ་ལས་ལམ་སྲོལ་དང་ནང་པའི་ཆོས་ལུགས་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ཀི་དེབ་དེ་ཡང་ནང་པའི་ཆོས་ལུགས་བརྒྱུད་དེ་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་གྱི་བརྡ་མཚོན་ཅིག་ཨིན་ཟེར་བཤད་ཅི། ཏེ་པར་ལ་ལུ་ཅིག་ཀི་དེབ་གསར་བཏོན་འབད་བའི་སྐབས་འགྲེམས་སྟོན་འབད་དེ་ཡོདཔ་ད་དེ་ཡང་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་མ་འདྲཝ་ཚུ་ནང་གི་མི་དང་ལྷ་ཁང་དགོན་སྡེ་ཚུ་ཨིན་མས། ཏེ་ལས་རིམ་དེ་ཡང་རྒྱ་འབྲུག་གཞིས་ཚོགས་དང་ནེ་རུ་དབང་ཕྱུག་ལམ་སྲོལ་ལྟེ་བ་དང་མཉམ་འབྲེལ་འབད་དེ་ཟློས་གར་ཚོགས་སྡེ་གིས་འགོ་འདྲེན་འཐབ་ནུག། ཐིམ་ཕུག་གི་རི་དྭགས་སྲོག་སྐྱབས་འགོ་དཔོན་དང་རང་བཞིན་ཉམས་སྲུང་སྡེ་ཚན་གྱིས་ད་ས་དྲུག་པ་སྟག་པ་གི་ས་གོ་ནང་ལས་ཏེ་དོམ་ཕྲུ་གུ་ཅིག་སྲོག་སྐྱབས་འབད་ནུག། ཏེ་སྟག་པ་གིས་ལམ་ཁར་དོམ་གྱི་ཕྲུ་གུ་ཅིག་མགུ་ཏོ་ལྕགས་དྲིལ་ནང་ཚུད་དེ་ཡོད་མི་དེ་ཏེ་མི་སྡེ་བདག་གི་ཚུ་ནང་ལས་ཕར་དར་ཁྱབ་འགྱོ་བའི་ཤུལ་ལུ་ཡོངས་འབྲེལ་ལག་ལེན་འཐབ་མི་ཚུ་གིས་ཁྲིམས་བསྟུན་དགོ་པའི་སླབ་སྟེ་ཡོདཔ་ཨིན། ཏེ་རང་བཞིན་ཉམས་སྲུང་སྡེ་ཚན་གྱིས་ཁོང་རའི་མི་སྡེ་བདག་གི་ཕེསི་བུཀ་ནང་ལུ་དོམ་གྱི་ཕྲུ་གུ་དེ་ནགས་ཚལ་ནང་བཏང་ཡོདཔ་སྦེ་བཀོད་ནུག། ཏེ་འགོ་དཔོན་ཚུ་གིས་མི་ཚུ་ལུ་གཞིས་འགོ་ལྷག་ལུས་ཚུ་ཁྱིམ་གྱི་མཐའ་སྐོར་ལས་ཕར་བཀོ་ནི་ལས་འཛེམ་གནང་ཟེར་ཨིནམ་ད་དེ་གིས་མི་དང་དོམ་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ད་དོ་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་16གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་གཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གོ་མི་ཞབས་སར་བཅར་ནི་དང་ཏེ་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་17གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཞིང་ཁར་སོན་བཏབ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་ཀླུ་ཐེབས་ཕོགཔ་ལས་ཀླུ་མཆོད་ནི་དང་ཏེ་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་སོ་བདུན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་ཏོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་ཏོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་འོང་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁ་གི་བགོ་བཤའ་ནན་ཤེས་ཟེར་སླབ་སྟེ་འབད་རུང་ཁྱོད་མེད་དེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། ལགཔ་སྟོངམ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་གྲངས་རྩིས་དང་ཐ་དང་ལྡབ་རྩིས་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་སྦེ་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། བོ་ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་གདམ་ལྟ་ར་ལྟ་ནི་མེད་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་དུ་བཅུག་སྟེ་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། དབང་འདུས་ཕོ་བྲང་རྫོང་ཁག་དབང་ཁྲོམ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་1141000867། སྐྱེས་ལོ་51། ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་དབང་འདུས་ཚེ་རིང་འདི་ཁྱིམ་མེདཔ་ཐལ་ཏེ་ཡོདཔ་ལས་ཁྱིམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་ཁྱིམ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཞལ་འདེབས་གནང་འདོད་ཡོད་མི་ཚུ་གིས་17600་2632་དང་17618807་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་པར་སྐྲུན་སྤྲོད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་31་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2323600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོག་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བཏབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་མོ་ཏེ། ཤིང་ཡང་མགུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་བས། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། འབྲུག་གངས་ཅན་གྱི་རྒྱལ་ཁབ་འདི་བྱང་ཕྱོགས་ལུ་རྒྱ་ནག་དང་ལྷོ་ཕྱོགས་ལུ་རྒྱ་གར་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། སྤྱི་ལོ་1960་ལས་ཚུར་ལོ་ལྔའི་གོང་འཕེལ་འཆར་གཞི་འགོ་དང་པ་འགོ་བཙུགས་ཞིནམ་ལས་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་གྱི་གོང་འཕེལ་ཚུ་རྒྱ་ཆེ་དྲགས་སྦེ་འགྱོ་སྟེ་མི་ལོ་60་དེ་ཅིག་འགྱོ་དོ་ཡོདཔ་ཨིན། གློག་མེའི་ལས་འགུལ་དང་ལྟ་བཤལ། བཟོ་གྲྭ་དང་བཟོ་སྐྲུན། དེ་ལས་ཞབས་ཏོག་དང་བཟོ་གྲྭ་ཆུང་བའི་གོང་འཕེལ་ཚུ་གལ་ཆེ་དོ་བཟུམ་སྦེ་ར་རྒྱལ་ཁབ་ནང་ལུ་འཚོ་བ་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྒྲུབ་ཐབས་ལུ་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་གཙོ་རིམ་སྒྲིག་དགོཔ་འདི་ཡང་གལ་གནད་ཆེ་ཤོས་ཅིག་ཨིན། འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་ལས་འགུལ་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་དང་ཕན་ནུས་ཅན་ཅིག་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་ལས་འགུལ་འདི་ཨིན། གཞི་ཚོགས་འདི་གི་ནང་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བང་ལ་དེཤ། Bhutan, Cambodia, Laos, Indonesia, Kyrgyzstan, Mongolia, Myanmar, Nepal, Philippines, Sri Lanka, Thailand, Uzbekistan, Vietnam དང་ཀོ་རི་ཡ་ཚུ་ཚུད་དེ་ཡོདཔ་ཨིན། གཞི་ཚོགས་འདི་སྤྱི་ལོ་2009 ལུ་ཀོ་རི་ཡ་གཞུང་གིས་འགོ་བཙུགས་ཞིནམ་ལས་ཚུར་ལུང་ཕྱོགས་ནང་ལུ་ཡུན་བརྟན་ཅན་གྱི་སོ་ནམ་དང་དཔལ་འབྱོར་གོང་འཕེལ་ཡར་རྒྱས་གཏང་ཐབས་ལུ་འཐུས་མི་རྒྱལ་ཁབ་ཚུ་གི་བར་ན་ལུ་གྲོས་བསྟུན་དང་འབྲེལ་གཏོགས་འབད་སའི་ས་གོ་མེད་ཐབས་མེདཔ་ཅིག་ལུ་གྱུར་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་འཐུས་མི་རྒྱལ་ཁབ་སྦེ་སྤྱི་ལོ་2016 དབྱིན་ཟླ་ལྔ་པའི་ནང་འཛུལ་ཞུགས་འབད་དེ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འགོ་འདྲེན་ཐོག་ལུ་ད་ལྟོ་ཚུན་ཚོད་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་ལས་འགུལ་ཁག་བཞི་དེ་ཅིག་གཞི་བཙུགས་འབད་བའི་བསྒང་ཡོད་པའི་ཁར་ལས་འགུལ་ཁག་11 དེ་ཅིག་མཇུག་བསྡུ་སྟེ་ཡོདཔ་ཨིན། ལས་འགུལ་འདི་ཚུ་ཡང་ག་ར་གཞི་ཚོགས་འདི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་དེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་ལས་འགུལ་འདི་གིས་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་དགོས་མཁོ་ཅན་གྱི་ལས་སྣ་ཚུ་ག་ར་ཆ་ཚང་སྦེ་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་ས་གཞི་འཛིན་སྐྱོང་དང་སོན་རིགས་སྤུས་ཚད་དེ་ལས་སོ་ནམ་ཐོན་སྐྱེད་ཡར་རྒྱས་གཏང་ནིའི་ཐབས་ཤེས་དང་བཟའ་འཐུང་ཟས་བཅུད་ཀྱི་ཞིབ་འཚོལ་ཚུ་འབད་དེ་ཡོདཔ་ཨིན། སོ་ནམ་གོང་འཕེལ་དང་འབྲེལ་བའི་ལཱ་དང་བྱ་བ་ག་ཅི་ར་འབད་རུང་དེ་གི་མ་ས་གཞི་འདི་ཨིན། སྤུས་ཚད་དང་ནུས་ཤུགས་ཅན་གྱི་ས་གཞི་འདི་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་དགོས་མཁོ་ཆེ་ཤོས་ཅིག་ཨིན། དེ་འབདཝ་ལས་ས་གཞི་གི་སྤུས་ཚད་དང་བདེ་ཁམས་འདི་སོ་ནམ་གོང་འཕེལ་གྱི་དོན་ལུ་གལ་གནད་ཆེ་བའི་གཞི་རྩ་ཚུ་གི་གྲས་ལས་རྩ་ཅན་ཅིག་འབདཝ་ལས་ས་གཞིའི་སྤུས་ཚད་ཡར་རྒྱས་གཏང་ནིའི་ཐབས་ཤེས་དང་ཞིབ་འཚོལ་མ་འདྲཝ་འགོ་འདྲེན་འཐབ་ནིའི་དོན་ལུ་ལས་འགུལ་འདི་གིས་རྒྱབ་སྐྱོར་འབད་དེ་ཡོདཔ་ཨིན། ཨ་ཕ་སི་ང་བཅས་ཀྱི་ལས་འགུལ་འདི་གིས་སྦེ་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལུང་ཕྱོགས་དང་དེ་ལས་རྒྱལ་ཁབ་ཀྱི་གནས་ཚད་ཁར་ལུ་ཏེ་ས་གི་སྤུས་ཚད་འདི་ཚུ་ལེན། དེ་ལས་དབྱེ་ཞིབ་དང་ཞིབ་འཚོལ་འབད། དེ་ལས་ང་བཅས་ཀྱིས་ས་ཁྲ་བཟོ་སྟེ་སྦེ་ད་ལྟོ་འབྲུག་རྒྱལ་ཁབ་ཀྱི་ས་ཁྲ་འདི་ཕར་འཛམ་གླིང་སྤྱི་ཚོགས་ཀྱི་ཏེ་སའི་ས་ཁྲ་ནང་ཡང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་རྒྱབ་སྐྱོར་ལས་བརྟེན་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་དང་དེ་གི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་ས་གཞིའི་སྤུས་ཚད་དང་བདེ་ཁམས་སའི་བཅུད་དང་དབྱེ་བ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་ཨིནམ་ལས་དེ་གིས་སྦེ་མི་སེར་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་པའི་ཁར་འཆར་གཞི་དང་སྲིད་བྱུས་བརྩམ་མི་ཚུ་གི་དོན་ལུ་ཡང་ཕན་ནུས་ཆེ་ནི་ཨིན་མས། སོ་ནམ་ཐོན་སྐྱེད་ཡར་རྒྱས་གཏང་ཐབས་ལུ་དེ་གི་གཞི་རྩ་འདི་ས་གཞི་ཁག་ཆེཝ་ཨིན་རུང་ས་ཁར་བཏབ་པའི་སོན་ཡང་སྤུས་ཚད་ཅན་དང་ནུས་ཤུགས་ཡོདཔ་བཟོ་དགོཔ་འདི་གལ་ཆེ། དེ་འབདཝ་ལས་སོ་ནམ་གྱི་ཐོན་སྐྱེད་དང་གྲུབ་འབྲས་འབོར་ཆེ་ཏོག་ཏོ་དང་འོང་འབབ་ཅན་བཟོ་ཐབས་ལུ་སོན་རིགས་ཡར་རྒྱས་གཏང་དགོཔ་ཁག་ཆེཝ་ལས་ལས་འགུལ་འདི་གི་ནང་གསེས་དགོས་མཁོ་དང་རིན་ཐང་ཅན་དེ་ལས་ནུས་ཤུགས་ཅན་གྱི་སོན་རིགས་བཀྲམ་སྤེལ་འབད་དེ་ཡོད་པའི་ཁར་དེང་སང་སོ་ནམ་གྱི་འཕྲུལ་ཆས་མ་འདྲཝ་ཚུ་རྒྱལ་ཁབ་ནང་ལུ་ངོ་སྤྲོད་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་སེར་སོ་ནམ་པ་ཚུ་གི་དོན་ལུ་ནུས་ཤུགས་ཅན་གྱི་ལོ་ཐོག་གི་སོན་རིགས་བཀྲམ་སྤེལ་འབད་ཐོག་ལས་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་དྲག་གཏང་ནི་ལུ་ཁེ་ཕན་ཆེ་སྟེ་ཡོདཔ་ཨིན། ལྷག་པར་དུ་ལས་འགུལ་འདི་གིས་གེ་ཛ་དང་ཀར་གྱི་རིགས་གསརཔ་ཚུ་ངོ་སྤྲོད་འབད་ཐོག་ལས་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་ཚུགས་ནི་ཨིན་མས། འདི་གི་འཕྲོ་མཐུད་དེ་ལས་འགུལ་འདི་གིས་སོ་ནམ་གྱི་སོན་རིགས་ཡར་དྲག་གཏང་ཐབས་ཀྱི་ཆ་ཤས་གཅིག་འདི་ནད་འབུབ་མེད་པའི་ཀེ་བ་གི་སོན་རིགས་འགོ་བཙུགས་མི་འདི་ཨིན། འདི་ཡང་ཆུ་བཏོན་འཕྲུལ་རིག་ལས་བཟོ་ཡོད་པའི་ཀེ་བ་གི་སོན་འདི་ཚུ་ནད་འབུབ་མེདཔ་བཟོ་སྟེ་གི་སྦེ་ཀེ་བ་གི་ལཱ་ཚུ་ཡུན་བརྟན་དང་ཐོན་སྐྱེད་སྦོམ་ཤོས་ཅན་བཟོ་སྟེ་མི་སེར་སོ་ནམ་པ་གི་འོང་འབབ་འདི་ཡར་སེང་གཏང་ནི་ལུ་ཕན་ཐོགས་བྱུང་སྟེ་འདུག། ཏེ་ད་ང་བཅས་ཨ་ནཱ་ལུ་ཡོདཔ་ཅིག་རྫས་སྦྱོར་ཧམ་པ་14་དེམ་ཅིག་བླུག་དགོ་ལགས་ཨ་ནཱ་ལུ། ཏེ་ཨ་ནི་རྫས་སྦྱོར་ཧམ་པ་14་འདི་ཚུ་ང་བཅས་ཕྱི་རྒྱལ་ཁབ་ནང་ལས་མཁོ་མངགས་འབད་དགོ་ལགས། ཕར་ལས་ཉོ་དགོ། ཏེ་ཕར་ལས་ཉོ་དགོཔ་ད་ལུ་ཏེ་ང་བཅས་མ་དངུལ་གྱི་དཀའ་ངལ་ཡོད། ཏེ་ཨིན་རུང་ཏེ་ད་ཨ་ཕ་སི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ལུ་མ་དངུལ་འདི་ཚུ་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་སྦེ་ཏེ་ང་བཅས་ཀྱི་རྫས་སྦྱོར་འདི་ཚུ་ཡང་དུས་ཚོད་ཁར་ཐོབ་སྦེ་སྦེ་ཏེ་ང་བཅས་ཀྱིས་ཨ་ནི་ཨེ་རོ་པོ་ནིཀ་འགོ་བཙུགས་ནི་ནང་ལུ་ལེགས་ཤོམ་སྦེ་ཕན་ཐོགས་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ས་གཞི་རིན་ཐང་ཅན་གུ་སྤུས་ཚད་ཅན་གྱི་སོན་ཅིག་བཏབ། འདི་གི་རེ་བ་འདི་ས་གཞི་འདི་ལས་སྐྱེ་བའི་ལོ་ཐོག་འདི་ལེགས་ཤོམ་དང་སྒྲིང་སྒྲིང་ཅིག་སྦེ་སྐྱེ་ཚུགས་པའི་རེ་བ་ཨིན། དེ་འབདཝ་ལས་ལས་འགུལ་འདི་གིས་མར་ས་གཞི་ལས་འགོ་བཙུགས་སོན་རིགས་དང་དེ་ལས་གྲུབ་པའི་སྔོ་ཤིང་ནུས་ཤུགས་ཅན་བཟོ་ནི་གི་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་རྒྱས་གཏང་ནིའི་དོན་ལུ་སྤུས་ཚད་ཅན་གྱི་ལོ་ཐོག་སྔོ་ཤིང་གི་རིགས་འདི་ཁག་ཆེ་ཤོས་ཅིག་ཨིན། ཨར་ཨེན་ཨར་དང་ཨ་ཕ་སི་གི་གྲོགས་རམ་གྱི་ཐོག་ལས་སྦེ་ད་ཨ་ནི་ད་ལྕངམ་ལེགས་ཤོམ་མིན་འདུག་ཟེར་སླབ་སྦེ་སྦེ་ལྕངམ་གྱི་གྲོགས་རམ་ཚུན་ཚོད་ར་གནང་ཡི་ལགས། དེ་ལས་སྤྱི་ལོ་2021ལྷོད་པའི་སྒང་ལས་ང་ལུ་འདི་ད་ཨ་ནི་ཨ་ཕ་སི་གི་ཧོངས་ལས་ཊེཀ་ནི་ཀལ་སཔོརཊ་ལགས། ད་གིརིན་ཧའུསི་གནང་ཡི། དེ་ལས་ང་ལུ་སིཌ་ལིངསི་གནང་ཡི། དེ་ལས་ཨ་ནི་ཌིཔ་ཝ་ཊར་ཨི་རི་གེ་ཤཱན་གྱི་ཐོན་ཁུངས་འདི་ཚུ་ནཱ་ག་ར་གནང་སྦེ་སྦེ་ད་འདི་ང་གིས་ཊོ་མེ་ཊོ་གི་ཕར་མིང་འབད་བ་ཅིན་ཡོདཔ་ཅིག་ལཱརཇ་སི་ཀེལ་ནང་ལུ་འབད་ཚུགས་པའི་གི་ཨ་ནི་ད་ལྷོད་ཅི་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ལས་འགུལ་འདི་གི་རྒྱབ་སྐྱོར་ཐོག་ལས་བླམ་བེན་ད་གི་རིགས་མ་འདྲཝ་ཚུ་གཞི་བཙུགས་འབད་དེ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་ཡོདཔ་ཨིན། སོན་མ་འདྲཝ་མ་འདྲཝ་དེ་ལས་བླམ་བེན་ད་ལེགས་ཤོམ་འདི་ག་ཡོདཔ་ཨིན་ན་ཨ་ནི་འདི་ཚུ་རྒྱབ་སྐྱོར་འབད་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་པྲོ་ཇེཀཊ་གི་ཨ་ཕ་སི་གི་མེན་ཨ་ནི་ཨོབ་ཇེཀ་ཊིབ་འདི་ལགས། ང་བཅས་ཀྱིས་ཨ་ནི་ཕར་གཡུས་ཁ་གི་མི་འདི་ཚུ་ཡང་འབོ་སྦེ་ཧ་ལམ་ཅིག་འབོ་སྦེ་དེ་ལས་ཁོང་འདི་ཚུ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཨ་ནི་Participatory Variety Evaluation or Selection ཟེར་སླབ་འོང་ལགས། ཨ་ནི་སེ་ལེག་ཤཱན་ནང་ཧམ་པ་30ནང་ལས་ང་བཅས་ཀྱིས་ཞིབ་དཔྱད་འབདཝ་ད་ག་དེ་ལེགས་སྦེ་ཨ་ནི་སེ་ལེཀཊ་འབད་འབདཝ་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་ཧམ་པ་གསུམ་དེ་ཅིག་འདི་ད་ལྟོ་སེ་ལེཀཊ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སེ་ལེཀཊ་འབད་མི་འདི་ད་ལྟོ་ང་བཅས་ཀྱིས་ཀོ་མར་ཤཱལ་པྲོ་ཌག་ཤཱན་ནང་ཕར་མརསི་ལུ་བྱིན་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ཀྱི་ཚོད་བསྲེ་རིགས་སྣ་ཡར་རྒྱས་གཏང་ནིའི་འཕྲུལ་རིག་ཡང་གཞི་བཙུགས་འབད་དེ་ཡོདཔ་ཨིན། འདི་གིས་སྦེ་ཚོད་བསྲེ་གི་སྔོ་ཤིང་ཚུ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་སོ་ནམ་པ་ཚུ་གི་ཐོན་སྐྱེད་དང་འོང་འབབ་ཡར་སེང་གཏང་ཚུགས་ནི་ཨིན་པས། ས་གཞི་དང་སོན་དེ་ལས་སྔོ་ཤིང་ཚུ་ཁག་ཆེ་དོ་བཟུམ་སྦེ་ར་བཟའ་འཐུང་ཉེན་སྲུང་གི་དོན་ལུ་སྔོ་ཤིང་གི་རིགས་ཚན་ཚུ་ཡུན་བརྟན་གྱི་ཐོག་ལུ་ལག་ལེན་འཐབ་དགོཔ་འདི་ཡང་གལ་ཆེ། ལས་འགུལ་འདི་གིས་སྔོ་ཤིང་གི་རིགས་ཚན་སྣ་ཚོགས་ཚུ་ཡུན་བརྟན་ཅན་སྦེ་ལག་ལེན་འཐབ་ནི་གི་ལམ་ལུགས་ཅིག་ཡང་འགོ་བཙུགས་ཏེ་ཡོདཔ་ཨིན། འདི་གིས་སྦེ་ནད་གཞི་དང་ནད་འབུབ་དེ་ལས་གནམ་གཤིས་འགྱུར་བ་ཚུ་གི་གནོད་པ་བཀག་ཚུགས་པའི་ལོ་ཐོག་གི་རིགས་མ་འདྲཝ་ཚུ་གོང་འཕེལ་གཏང་ནི་ལུ་ཕན་ཐོགས་འབྱུང་ནི་ཨིན་པས། ང་བཅས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྦེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་སྐྱེ་ལྡན་རིགས་སྣ་ཡང་ན་ལོ་ཐོག་གི་རིགས་རྣམ་པ་སྣ་ཚོགས་ད་གཡུས་ཁ་ལས་ཕར་འགྱོ་སྦེ་ང་བཅས་བརྟག་དཔྱད་འབད་དེ་གིས་སྦེ་དེ་ལས་ང་བཅས་ཀྱིས་སོན་གྱི་སྤུས་ཚད་འདི་ཚུ་བསྡུ་ལེན་འབད་དེ་གིས་སྦེ་ང་བཅས་ཀྱིས་ནཱ་སོན་ཁང་ནང་ལུ་ཇིན་བེངཀ་ནང་ལུ་ད་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་ཀོན་ཛར་བེ་ཤཱན་སྲུང་སྐྱོབ་འབད་ནི་ཡོད་ལགས། ཨ་ཕ་སི་གི་རྒྱབ་སྐྱོར་གྱི་ཐོག་ལས་through the project called Integrated Management for PGR ཟེར་མི་ཏེ་ཨ་ནི་པྲོ་ཇེཀཊ་ཀྱི་ཐོག་ལས་ང་བཅས་ལུ་རྒྱབ་སྐྱོར་ལེ་ཤ་གནང་ཡི་ཟེར་ཞུ་ནི་ལགས། སོན་གྱི་རིགས་རྣམ་པ་སྣ་ཚོགས་འདི་ད་ང་བཅས་ཀྱིས་ནཱ་ཇིན་བེངཀ་ནང་འཕྲུལ་ཆས་ནང་བཞག་པའི་སྒང་ལས་ལོ་གཅིག་གི་རྒྱབ་ལས་སོན་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་ལྔ་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་100གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། དེ་གིས་ཡང་མ་ཚད་ལས་འགུལ་འདི་གིས་མཐུན་འབྲེལ་གཞི་ཚོགས་ཀྱི་མངའ་འོག་ལུ་ཡོད་པའི་འཐུས་མི་རྒྱལ་ཁབ་ཚུ་ནང་འཇོན་ཐང་ཅན་གྱི་སྔོ་ཤིང་གི་རིགས་ཚན་ཚུ་འཛིན་སྐྱོང་འཐབ་ནི་ལུ་ཡང་ལྷན་ཐབས་འབད་ནི་ཨིན་པའི་ཁར་ཐབས་རིག་མ་འདྲཝ་གི་སྒོ་ལས་སྔོ་ཤིང་གི་རིགས་ཚན་ཚུ་ཡུན་བརྟན་ཅན་ཅིག་སྦེ་ལག་ལེན་འཐབ་ནི་དང་ཉེན་སྲུང་འབད་ནི་ལུ་ཡང་ཕན་རླབས་ཆེ་ནི་ཨིན་པས། ཨ་ནི་མེ་ཤིན་འདི་ང་བཅས་ཀྱིས་ལགས་ཨ་ཕ་སི་གི་བ་ཇེཊ་གིས་སྦེ་ཉོ་ཉོཝ་ཨིན་ལགས། ང་བཅས་སོན་སྐམ་ས་ལུ་ཨ་ནི་བཟུམ་མེ་ཤིན་དགོ་པས་ཟེར་སླབ་སྦེ་ཨ་ཕ་སི་གིས་ཁོང་གིས་ཏི་རུ་བྱིན་མ་དངུལ་ཁོང་གིས་བྱིན་བྱིནམ་ལས་ཁོང་གིས་རོགས་རམ་གནང་། དེ་ལས་ང་བཅས་ཀྱིས་མཁོ་སྤྲོད་འབད་སྦེ་ནཱ་ད་ལྟོ་ལག་ལེན་འཐབ་དོ་ལགས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་ལུ་དཀའ་ངལ་དང་གདོང་ལེན་སྦོམ་ཤོས་ཅིག་འདི་ལོ་ཐོག་ཚུ་ལུ་གནོད་སྐྱོན་རྐྱབ་མི་ནད་གཞི་དང་ནད་འབུཔ་མ་འདྲཝ་ཚུ་ཨིན། ས་གཞི་བཅུད་ཅན་གུ་ལུ་སོན་རིགས་སྤུས་ཚད་ཅན་ཅིག་བཙུགས། དེ་ལས་བརྟེན་པའི་ལོ་ཐོག་གི་སྔོ་ཤིང་ནུས་ཤུགས་ཅན་ཅིག་ལུ་འགྱུར་སོང་རུང་འབྲས་བུ་ཚོགས་ནི་རེམ་ད་ནད་དང་འབུཔ་གིས་ཐལ་བར་བརླག་བཏང་པ་ཅིན་ཁུངས་མེདཔ་འགྱོ་ནི་ཨིན་པའི་ཚ་གྱང་ལུ་ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་ལོ་ཐོག་ལུ་གནོད་པའི་ནད་དང་འབུཔ་ཚུ་དོན་སྨིན་ཅན་ཅིག་སྦེ་འཛིན་སྐྱོང་འཐབ་ནི་གི་དོན་ལུ་མཉམ་འབྲེལ་གྱི་འབྲེལ་མཐུད་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ཏེ་ང་བཅས་ད་ལྟོ་ཨ་ནི་ཨ་ཕ་སི་གི་པྲོ་ཇེཀཊ་གི་དམིགས་ཡུལ་གསུམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ད་རྒྱ་ནང་ཧོ་པར་སླབ་མི་ཅིག་ཡོདཔ་ལགས། འབུཔ་འདི་ཨ་ནི་ཧོ་པར་འདི་རིགས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་ལྟ་དོ་ཞུ་ནི་ལགས། དབྱིན་ལོ་འབད་བ་ཅིན་2018ནང་ཨ་ནི་ཕོལ་ཨརམ་ཝརམ་སླབ་མི་མེད་ས་ཐོན་ཟེར་ཞུ་ནི་ལགས། ཨ་ཕ་སི་པྲོ་ཇེཀཊ་གིས་སྦེ་ད་ཨ་ནི་འབུཔ་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་ཨ་ནི་ལཱ་ཅིག་འབད་དོ་ཟེར་ཞུ་ནི་ཨིན་ལགས། ད་ཨརམ་ཝརམ་གྱི་ཕོ་འདི་ནམ་ཐོན་དོ་ག་ཨ་ནི་ཅིག་ལྟ་དོ་ཟེར་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་ལྟ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཕེ་རོ་མོན་ཊེབ་སླབ་མི་འདི་ང་བཅས་ཡུསི་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ཕེ་རོ་མོན་ཊེབ་འདི་ང་བཅས་མར་ཨིན་ཌི་ཡ་ལས་འབག་སྟེ་གིས་སྦེ་ང་བཅས་ནཱ་ལོ་གཉིས་ཡར་སོ་ཡི་ལགས། ཨ་ནི་སྦེ་སྦེ་ཨ་ནི་ནམ་ཐོན་དོ་ག་ཏེ་ནམ་སྨན་གཏོར་བ་ཅིན་དྲག་ནི་ག་ཨ་ནི་གིས་སྦེ་འབད་དོ་ཟེར་ཞུ་ནི་ལགས། མཉམ་འབྲེལ་མཐུད་འབྲེལ་འདི་གིས་ལོ་ཐོག་གི་ནད་གཞི་དང་ནད་འབུཔ་གི་སྐོར་ལས་རྒྱལ་ཁབ་གཅིག་གིས་གཅིག་ལུ་གནས་ཚུལ་དང་གོ་བརྡ་དུས་ཚོད་ཁར་སྤེལ་ཚུགས་ཏེ་འདི་དང་འབྲེལ་བའི་གདོང་ལེན་དང་གྲ་སྒྲིག་འབད་ནི་ལུ་ཕན་ཐོགས་འབྱུངམ་ལས་ལོ་ཐོག་ཚུ་ནད་དང་འབུཔ་ཚུ་ལས་ཉེན་སྲུང་འབད་ནི་དང་ཡུན་བརྟན་བཟོ་ནི་ལུ་ཁེ་ཕན་འབྱུང་སྟེ་ཡོདཔ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། དེ་བཟུམ་མའི་མཐུན་རྐྱེན་མེད་པ་ཅིན་ལོ་ཐོག་གི་ཐོན་སྐྱེད་ཚུ་ག་དེ་ཅིག་འབོར་ཆེ་ཏོག་ཏོ་སྦེ་ཡོད་རུང་སུལ་དང་ཚདཔ་འབུཔ་དང་སེམས་ཅན་ཚུ་གིས་གནོདཔ་བཀལ་ཏེ་འོང་འབབ་དང་ཐོན་ཁུངས་མེདཔ་བཟོ་དོ་ཡོདཔ་ལས་ལས་འགུལ་འདི་གིས་ས་གཞི་གི་སྤུས་ཚད་ཡར་རྒྱས་གཏང་ནི་ལས་འགོ་བཙུགས་ཏེ་མཇུག་ལོ་ཐོག་བསྡུ་ཚར་བའི་ཤུལ་ལུ་གནོད་སྐྱོན་མེད་པར་ས་བཞག་ནི་གི་འཕྲུལ་རིག་དང་ཡུན་བརྟན་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། ཨེཕ་ཨར་སི་འདི་ཏེ་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2019ལུ་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཏེ་ནི་ག་ཅི་སྐོར་ལས་ཅིག་ཨིན་སླབ་པ་ཅིན་ཁོ་ར་གིས་ཧིང་སངས་ས་ག་དེ་སྦེ་བཟོ་དགོཔ་ཨིན་ན་ལགས། ཨ་ནི་ཅིག་བཟོ་ཡི་ཟེར་ཞུ་ནི། གཉིས་པ་ལུ་འདི་ཊེ་ནིང་ནང་ལུ་ག་ཅི་འབད་ཡི་སླབ་པ་ཅིན་འདི་ཅ་ཆས་ཅིག་ཚུ་ག་དེ་སྦེ་བཏོན་ནི་ཨིན་ན་ཨ་ནི་སྐོར་ལས་ང་བཅས་ཀྱིས་ཨ་ནི་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ཏེ་གསུམ་པ་ནང་ལུ་འདི་ང་བཅས་མར་ཀེ་ཊིང་ག་དེ་སྦེ་འབད་དགོཔ་ཨིན་ན། ཕར་ལུ་ཚོང་འབྲེལ་འཐབ་ད་ག་དེ་སྦེ་འཐབ་དགོཔ་ཨིན་ན། དེ་ལས་འོང་འབབ་ག་དེ་ཆེཝ་ཨིན་ན་ཁོང་ཚུ་ག་ཅི་འབད་དགོཔ་ཨིན་ན་ང་བཅས་ཀྱིས་པྲོ་ཌག་ཤཱན་འདི་བསྟན་ལགས། ཨ་ནི་པི་ཀལ་འདི་བསྟན། ཏེ་ཊེ་ནིང་ཡང་ལེགས་ཤོམ་ཚར་གཉིས་བྱིན་ཡི་ཟེར་ཞུ་ནི་ལགས། ལས་འགུལ་འདི་གི་ཐབས་ཤེས་ཚུ་ལས་བརྟེན་ལོ་ཐོག་གི་འོང་འབབ་ཡར་སེང་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་བསགས་བཞག་ཐངས་དང་བཟོ་སྦྱོར་འབད་ཐངས་དེ་ལས་ཚོང་འབྲེལ་གྱི་གོ་སྐབས་ཡར་འཕར་གཏང་ནི་ལུ་ཡང་ཕན་རླབས་བྱུང་སྟེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་ཡོད་པའི་ལས་འགུལ་ཚུ་གི་གྲས་ལས་མཇུག་དང་ཁག་ཆེ་ཤོས་ཅིག་ཨེ་ཤི་ཡ་ལུང་ཕྱོགས་ཀྱི་བཟའ་འཐུང་གི་གནས་སྡུད་གཞི་མཛོད་ཅིག་འགོ་བཙུགས་ཏེ་ཡོད་མི་དེ་ཨིན། ལས་འགུལ་འདི་སྤྱི་ལོ་2021ལུ་འགོ་བཙུགས་ཏེ་སྤྱི་ལོ་2023གྱི་ལོ་མཇུག་བསྡུ་ཁམས་ལུ་གཞི་བཙུགས་འབད་ཚར་ནི་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་གྱི་ཐོན་སྐྱེད་དེ་ལས་སྒོ་ནོར་གྱི་ཐོན་སྐྱེད་སྨོ་ལགས། ད་སོ་ནམ་འབད་བ་ཅིན་འབྲུ་སྣ་དགུ་གི་རིགས་ཨིན་མས་ལགས། དེ་ནང་དུ་ལས་ད་རུང་ཚོད་བསྲེ་དེ་ལས་ཤིང་འབྲས་ལགས། དེ་ལས་སྒོ་ནོར་གྱི་ནང་འབད་བ་ཅིན་ཤ་མར་དེ་ལས་སྒོང་རྡོག་གི་ཨ་ནི་ཚུ་ནང་ཡོད་པའི་གི་ཟས་ཀྱི་བཅུད་སྨོ་ལགས། ད་འདྲཝ་མ་འདྲཝ་པྲོ་ཊིན་ཀར་བོ་ཧའི་ཌེ་རེཊ་ཕའི་བར་དེ་ལས་བི་ཊ་མིནསི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་འདི་ང་བཅས་ཀྱིས་ཞིབ་འཚོལ་འབད་འབད་དེ་ལས་ང་བཅས་མཇུག་ལུ་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་ཁབ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཕུཌ་ཀམ་པོ་ཟི་ཤཱན་ཌེ་ཊ་བེསི་ཅིག་བཟོ་ནི་གི་དམིགས་ཡུལ་ཨ་ནི་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་བཅུད་ཅན་དང་རང་བཞིན་གྱི་བཟའ་འཐུང་ཁྱབ་ཆེཝ་སྦེ་ཡོད་རུང་ཟས་བཅུད་དང་འབྲེལ་བའི་གཟུགས་ཁམས་ཀྱི་དཀའ་ངལ་ཐོན་དོ་ཡོདཔ་ལས་གནས་སྡུད་གཞི་མཛོད་འདི་ལས་རྒྱལ་ཁབ་ནང་འཁོད་ཀྱི་ལོ་ཐོག་མ་འདྲཝ་དང་བཟའ་འཐུང་གི་ཟས་བཅུད་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་སྟེ་འདི་དང་འབྲེལ་བའི་གོང་འཕེལ་གྱི་འཆར་གཞི་དང་ལས་སྣ་བརྩམ་ནི་ལུ་ཕན་ཐོགས་འབྱུང་ནི་ཨིན་པས། ལས་འགུལ་སོ་སོ་དང་མ་འདྲཝ་སྦེ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་རྒྱལ་ཁབ་15གི་ཏེ་མཁས་མཆོག་འདི་ཚུ་གི་བར་ན་ལུ་ཏེ་ཁྲེ་ཁྲེ་ར་ཞལ་འཛོམས་འདི་ཚུ་གནང་། དེ་ལས་ཞིབ་དཔྱད་འདི་ཚུ་ལྟ་རྟོག་འདི་ཚུ་འབད་མི་གི་གྲུབ་འབྲས་འདི་ཚུ་བར་ན་བཙུགས་ཏེ་གི་སྦེ་ལོ་རྒྱུས་སླབ་འབད་བའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ལུ་ཏེ་ཁེ་ཕན་ག་ཅི་ཡོད་མི་འདི་ལཱ་འབད་ནི་དང་དེ་ལས་ཏེ་འཕྲུལ་ཆས་ཀྱི་རིགས་ལས་འབད་རུང་འདྲ་ག་ཅི་ར་འབད་དེ་ར་འབད་རུང་འདྲ་ཏེ་གཅིག་གིས་གཅིག་ལུ་ཏེ་གོ་བ་བརྡ་སྤྲོད་དང་ཁོང་གིས་ཞིབ་དཔྱད་འབད་མི་འདི་ཚུ་ཏེ་གཅིག་གིས་གཅིག་ལུ་སླབ་པའི་སྒང་ལས་ང་བཅས་ལུ་འདི་ཕན་པ་ཡོདཔ་སྦེ་ར་མཇལ་ཡི། ཨ་ནི་ལས་འགུལ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ཏེ་ཞིབ་དཔྱད་རྐྱབ་ཞིནམ་ལས་ལྟ་རྟོག་འབདཝ་གི་གྲུབ་འབྲས་འདི་ཚུ་ཏེ་ལོག་སྟེ་ཏེ་ཁེ་ཕན་ལེགས་ཤོམ་སྦེ་ཡོདཔ་འབད་བ་ཅིན་རྫོང་ཁག་ག་ར་ནང་ལས་ཕར་དེ་བཟུམ་ལོག་སྟེ་ར་ཏེ་དེ་བཟུམ་གྱི་ཏེ་ཞིབ་དཔྱད་འབད་མི་གི་གྲུབ་འབྲས་འདི་ཚུ་ཐོན་མི་འདི་ཚུ་གི་ཏེ་ལས་འགུལ་བཟུམ་ཅིག་སྦེ་འབད་བཏུབ་ནི་གི་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་ཡར་རྒྱས་གོང་འཕེལ་ག་ཅི་ར་འབད་རུང་མ་ས་གཞི་དང་དེ་ཁར་བཙུགས་པའི་སོན་དེ་ལས་སྐྱེ་བའི་སྔོ་ཤིང་དང་འབྲས་བུ་དེ་ལས་ལོ་ཐོག་བསྡུ་ནི་དང་བཙོང་ནི་ཚུན་ཚོད་ཀྱི་རིམ་འཁོར་འདི་ཡར་དྲག་གཏང་ནིའི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་མི་འདི་ལུ་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་ས་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤི་ཐིབས་ཡོན་ཏན་སྒྲོལམ་དང་ཨམ་ཅ་ཀ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མེས་ངོ་ར་སྨོ་ཤིག་ལགས། ཨ་པ་བུ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུག་འགྱོ། ཀ་ལི་ཕུག་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་ཏེ་15རེ་ཨིན་མས་ལགས། ཨ་ནི་སྦེ་བྱ་གོ་སྦེ་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་ར་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་བྱ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོད་དེ་དེ་འདི་བྱ་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས་ནི། ཤིང་ཐོམ་ཤིང་གུ་ཨིན་ལགས་སྐྱེ་ས་ར། ཏེ་ཐོམ་ཤིང་ཤིང་སྦོམ་མི་གུ་སྐྱེཝ་ལགས་ནི། ཏེ་ཨ་ནི་རྐངམ་ལགས་རྐང་ཚི་ལགས་ཚི་རྡོ་མ་ཅན་ཏེ་འཚོལ་བར་འགྱོཝ་ལགས། བྱ་སྦེ་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་ རྟ་ཧོར་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་གཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱིས་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིཔ་མེནཊསི་སླབ་མས་སྨོ་ལགས། དེ་ཚུ་ནང་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིན་ན་མཉེ་ཤིང་གཏུབ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐེད་པར་བཀལ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། ཇ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ཅ་ཀ་འདི་ཨིན་པས། ཨམ་ཅ་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། ཇ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། ཇ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། ཇ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་ཇ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིམ་དེ་སྟེ་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་སྐྱེལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱི་ནཱ་ལུ་མར་ཀེ་ཊིང་ཟེར་ཞུ་མི་ནང་ཨིང་ལིཤ་ནང་འབད་བ་ཅིན་སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པྲོ་སེ་སིང་འབདཝ་སྦེ་དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད་དེ་ལས་ལེ་བེ་ལིང་ཚུ་འབད་དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུ་མི་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་གཞུང་ཕྱོགས་ཀྱི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས། ང་བཅས་ཏེ་ཨོ་གོབ་ཀྱིས་འབད་རུང་ང་བཅས་ར་གི་ནཱ་ང་བཅས་ར་འབྲུག་པའི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་7་དེ་ཅིག་ཡར་སོ་ཡི་ལགས། ལོ་7་འགྱོཝ་ད་དེ་ལས་DAMC སྨོ་ལགས། མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་གཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་ཚོར་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྐུ་གཟུགས་བཟང་པོ། ང་རའི་མིང་འདི་འབད་བ་ཅིན་དབང་ཕྱུག་རིན་ཆེན་སླབ་ཨིན། ང་རའི་གཡུས་འདི་འབད་བ་ཅིན་ཆེམ་ལུ་ལས་ཨིན། ཏེ་དྲོ་པ་ཨ་ཙི་ར་ཨོམ་བཀྱེ་བར་འགྱོ་དོ། ངེའི་མིང་མིག་མོག་མོ་ཨིན། ང་ཡུལ་སྟང་ཅི་ལས་ཨིན། ད་ལྟོ་འབད་བ་ཅིན་ང་ཨོམ་སྐྱེལ་བར་འགྱོ་བའི་སྒང་ཨིན། ངེའི་མིང་འདི་འབད་བ་ཅིན་ཚེ་རིང་རྡོ་རྗེ་ཨིན་ལགས། ཡུལ་འབད་བ་ཅིན་སྟང་ཅི་ལས་ཨིན་ལགས། ང་དྲོ་པ་ཨ་རྟག་ར་ནཱ་ཨོམ་སྐྱེལ་བར་འོངམ་ཨིན་ལགས། ངེའི་མིང་འདི་འབད་བ་ཅིན་ཚེ་རིང་ཆོས་སྒྲོན་ཨིན་ལགས། ངེའི་ཡུལ་འདི་འབད་བ་ཅིན་སྟང་ཅི་ལས་ཨིན་ལགས། ང་ཨོམ་སྐྱེལ་བར་འགྱོ་ནི་སྦེ་ཨིན་ལགས། དྲོ་པ་ཨ་རྟག་ར་རྟ་ལམ་སྟང་ཅ་ཉིན་ཕེ་དང་ཁེམ་གྲུབ་ཀྱི་གཡུས་ཁ་ཁྱིམ་གོང་གྲངས་47ལས་རང་རང་སོ་སོ་གི་སྦ་ལས་ཐོན་པའི་གི་ཨོམ་སྐྱེལ་བར་འགྱོ་དོ་ཡོདཔ་ཨིན་པས། ཨོམ་འདི་ཚུ་ཨོམ་བཟོ་གྲྭ་འཕྲུལ་ཁང་འདི་ནང་བསྐྱལ། དེ་ལས་ཨོམ་ལི་ཊར་ག་དེ་ཅིག་བསྐྱལ་ཡི་ག་ཐོ་བཀོད་འབད་ཞིནམ་ལས་རོགས་རང་རང་སོ་སོ་གི་ཁྱིམ་ནང་འགྱོཝ་ཨིན་པས། ང་བཟུམ་ཅིག་འབད་བ་ཅིན་ད་ད་ལྟོ་ཁེམ་གྲུབ་ལས་ཨིན། ཨོམ་ཁེམ་གྲུབ་ཀྱི་ཨོམ་གྱི་འཕྲུལ་ཁང་གི་ནང་ལུ་ཨིན། ཏེ་དྲོ་པ་ཨ་རྟག་ར་ཨོམ་འདི་བསྐྱལ་སྦེ་ཏེ་ཨ་ནི་སྦེ་ར་ལོག་འགྱོ་དོ་ཟེར་ཞུ་དོ་ལགས། ད་རེས་བཟུམ་ཅིག་འབད་བ་ཅིན་ཁེམ་གྲུབ་ཀུན་ཕན་ཨོམ་སྡེ་ཚན་གྱིས་ཨོམ་ལས་ཐོན་པའི་གི་ཐོན་སྐྱེད་མར་དང་དར་ཚིལ་ཚུ་བཟོ་ནི་ལུ་གཙོ་བོ་བཏོན་ཏེ་ཡོདཔ་ཨིན། མར་དང་དར་ཚིལ་བཟོ་ཐངས་འདི་ཡང་གཞན་མི་ཨོམ་འཕྲུལ་ཁང་ནང་བཟོ་དོ་བཟུམ་སྦེ་དང་པ་ར་ཨོམ་འདི་ཚུ་འཕྲུལ་ཆས་འདི་ནང་བླུགས། དེ་ལས་ཟླཝ་དང་མར་སོ་སོ་སྦེ་བཏོན་བཞགཔ་ཨིན་པས། ནུབ་གཅིག་བཞག་པའི་གི་ཤུལ་ལས་དང་པ་ར་མར་བཟོ། དེ་གི་ཤུལ་ལས་དར་ཚིལ་བཟོ་ནི་འགོ་བཙུགསཔ་ཨིན་པས། ང་བཅས་ནཱ་ཨོམ་བསྡུ་འཇོག་ཁང་ནང་ལུ་ང་བཅས་ལཱ་འབད་མི་བཞི་ཡོད་ཟེར་ཞུ་ནི་ལགས། ཏེ་ངེ་གི་འགན་ཁུར་འདི་འབད་བ་ཅིན་ཏེ་མང་ཤོས་ར་མར་ཀེཊ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་ཁོང་གསུམ་འབད་བ་ཅིན་ཏེ་ནཱ་ལུ་པོརོ་སེསི་འབད་ནི་དེ་ལས་ཏེ་ཨོ་ཕིསི་གི་ལཱ་ཕའི་ནེན་ཤཱལ་འདི་ཚུ་བལྟ་ནི་གི་ཁོང་གསུམ་གྱིས་འབད་དོ་ཟེར་ཞུ་ནི་ལགས། ཨོམ་གྱི་རིན་གོང་འདི་ཡང་ཁོང་ར་འཐུ་མི་ཚུ་ལུ་ལི་ཊར་སྦེ་རྩིས་རྐྱབ་དོ་ཡོདཔ་ད་དེ་ཡང་ཟླ་རིམ་གྱི་དངུལ་ཕོགས་སྦེ་རྩིས་རྐྱབ་དོ་ཡོདཔ་ཨིན་པས། ཁེམ་གྲུབ་ཀུན་ཕན་ཨོམ་སྡེ་ཚན་གྱིས་མར་དང་དར་ཚིལ་ཚུ་གཙོ་བོ་ར་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ཚད་འཛིན་BLDC་ཨའུཊ་ལེཊ་ནང་བཙོང་དོ་ཡོདཔ་ཨིན་པས། མར་དང་དར་ཚིལ་བཙོང་མི་གི་ཏེ་ཏི་རུ་ཁེབ་ས་འདི་ཏེ་40%དེ་ཅིག་ཏེ་གུ་རུབ་ཀྱི་ཨེ་ཀའུནཊ་ནང་ལུ་དེ་སྦེ་བཙུགས་དོ་ཟེར་ཞུ་ནི་ལགས། ཡར་ལི། ཏེ་གཞན་མི་འདི་ང་བཅས་ར་གི་ཏེ་ལཱ་འབད་མི་གི་ཏོ་ལོབ་རྐྱབ་ནི་དེ་ལས་ག་རི་གི་མེན་ཊེ་ནེནསི་མར་ཁུ་བླུག་ནི་ཏེ་དེ་བཟུམ་སྦེ་བི་ཇི་ལི་གི་ཁྲལ་འདི་ཚུ་ཏེ་བཏབ་ནི་ནང་ལུ་འགྱོ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཨོམ་གྱི་འཕྲུལ་ཁང་འདི་ནང་མར་དང་དར་ཚིལ་གྱིས་མ་དོ་བར་གཞན་མི་མཐུན་རྐྱེན་ཨའིསི་ཀྲིམ་ཡོ་གརཊ་དང་ཞོ་ཚུ་བཟོ་ནི་གི་འཆར་གཞི་ཚུ་ཡང་ག་ར་བརྩམས་ཏེ་གི་སྦེ་འདུག། དབང་འདུས་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་ལྔ་པ་འདི་རང་ཟླ་9པའི་ཚེས་17ལས་21་སྤྱི་ཟླ་10པའི་ཚེས་30ལས་33ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གིས་དབུ་བཞུགས་མཛད་དེ་གྲྭ་ཚང་དང་དགོན་སྡེ་ཁག་གི་བླ་སློབ་ཞལ་གྲངས་300ལྷག་ཙམ་གྱིས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176827དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་2ཚུན་བཀའ་དྲིན་གཙུག་ལག་སློབ་སྡེ་སྒོ་འབྱེད་འབད་བའི་ཉིནམ་འདི་ཁར་ལུ་བྱོན་གནང་ཟེར་ཨིན་མས། དེ་གི་སྐབས་ལུ་བཀའ་དྲིན་གཙུག་ལག་སློབ་སྡེ་སྡེ་ཚན་གྱིས་དྲི་བ་དྲིས་ལན་དང་དོགས་སེལ་ཚུ་ཕུལ་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་མས། ཁ་གསལ་གྱི་དོན་ལུ་77172757་དང་77172729་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནི་ཨིན་ཏེ་ལགས། ནཱ་བུ་གིས་ནཱ་ཁོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྐྱབ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྐྱབ་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བ། ཁྱེད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འབྲུག་ལུ་ཇ་པཱན་གྱི་ཕྱི་འབྲེལ་མཉམ་འབྲེལ་རྒྱ་ལམ་འགོ་བཙུགས་ཏེ་མི་ལོ་35འཁོར་བའི་དུས་སྟོན་བརྩི་སྲུང་ནང་དབུ་བཞུགས་མཛད་གནང་ཡི། གསོ་བའི་བློན་པོ་དང་འཁྲིལཝ་ད་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་སོང་པ་ཅིན་གཞུང་གིས་གསོ་བའི་ལཱ་འབད་མི་ཚུ་ཕྱི་རྒྱལ་ལས་འཁྱིད་འོང་ནི་གི་ཐབས་ཤེས་ཚུ་བལྟ་དོ་ཟེར་ཨིན་མས། རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆུ་ནད་ཚད་འཛིན་བཀག་ཐབས་ཀྱི་ལས་རིམ་གྱི་འོག་ལུ་རྒྱལ་ཁབ་ནང་གི་སྤྱང་ཁྱི་ཆ་མཉམ་ར་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་འབྲུག་ལུ་ཇ་པཱན་གྱི་ཕྱི་རྒྱལ་མཉམ་འབྲེལ་རྒྱ་ལམ་འགོ་བཙུགས་ཏེ་མི་ལོ་35འཁོར་བའི་དུས་སྟོན་བརྩི་སྲུང་ནང་དབུ་བཞུགས་མཛད་གནང་ཡི། འབྲུག་ལུ་ཇའི་ཀ་གི་ཁས་བླངས་ལས་རིམ་འདི་གཞུང་འབྲེལ་དུ་སྤྱི་ལོ་1987ལུ་ཇ་པཱན་དང་འབྲུག་གཞུང་གི་བར་ན་མཉམ་འབྲེལ་ཁས་བླངས་ཀྱི་གན་རྒྱ་གུ་ལུ་མཚན་རྟགས་བཀོད་དེ་སྦེ་འགོ་བཙུགས་ཡོདཔ་ཨིན། དེ་ལས་ཁས་བླངས་པ་ཤོག་ཐེངས་དང་པ་འདི་སྤྱི་ལོ་1988ལུ་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་ནང་བཏང་ནུག། ཨིན་རུང་ཇ་པཱན་དང་འབྲུག་གི་བར་ན་མཐུན་ལམ་འདི་སྤྱི་ལོ་1964ལུ་ཇ་པཱན་ལས་དྲག་ཤོས་KG་20ཁ་འབྲུག་ལུ་བྱོན་མི་ལས་ཚུར་འགོ་བཙུགས་ཡོདཔ་ཨིན་མས། ཏེ་ཁོ་གིས་འབྲུག་ལུ་ཕྱག་ཞུ་བའི་ངོས་འཛིན་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཤོས་KG་20ཁ་ལུ་དཔོན་གཉིས་ཀེམ་གྱི་བདག་སྐྱེས་བུ་རས་དམརཔོ་འདི་སྤྱི་ལོ་1980ལུ་གནང་ནུག། ཇ་པཱན་དང་འབྲུག་གི་བར་ན་མཐུན་ལམ་དམ་ཟབ་ཡོད་མི་འདི་JOCVགི་ལས་རིམ་བརྒྱུད་དེ་ཇ་པཱན་ལས་ཁས་བླངས་པ་640ལྷགཔ་ཅིག་གིས་རྒྱལ་ཁབ་ནང་འཁོད་ལུ་ལཱ་ཚུ་འབད་མི་འདི་གིས་ཧེང་སྐལ་ར་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ཏེ་ཁས་བླངས་པ་ཚུ་གིས་གསོ་བ་དང་ཤེས་རིག་ད་དུང་འཕྲུལ་རིག་དང་གཞི་རྟེན་མཁོ་ཆས་དེ་ལས་རྩེད་རིགས་ཚུ་བརྩིས་ཏེ་ལས་དོན་ཁག་མ་འདྲཝ་ཚུ་ནང་ལུ་ལཱ་འབད་དེ་རྒྱལ་ཁབ་གོང་འཕེལ་ལུ་ཕན་ཐོགས་སྦོམ་བྱུང་ནུག། དུས་སྟོན་བརྩི་སྲུང་ནང་ལུ་བློན་ཆེན་དང་འབྲུག་ལུ་ཇ་པཱན་གྱི་གཞུང་ཚབ་དེ་ལས་གཞན་མི་དཔོན་ཁག་དང་འགོ་དཔོན་ཚུ་གིས་གྲལ་ཁར་གཏོགས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བློན་པོ་བཙན་སྐབས་རྡོ་རྗེ་གཤགས་མི་གི་པུར་སྦྱང་འདི་ད་རེས་ཐིམ་ཕུག་ཧེ་ཇོ་ལུ་སྦེ་ཕུལ་གནང་ཡི། ཏེ་སྐུ་སྒེར་ཚོགས་སྡེའི་ཁྲི་འཛིན་བློན་པོ་བཙན་སྐབས་འདི་སྤྱི་ཟླ་འདི་གི་སྤྱི་ཚེས་9ལུ་གཤགས་ཡོདཔ་ཨིན། བློན་པོ་གི་པུར་སྦྱང་གནང་ས་ལུ་རྒྱལ་གཞུང་བསྟན་སྲུང་དམག་སྡེ་གིས་མྱ་ངན་གྱི་བསྟོད་ཚོགས་ཞུ་ཡོདཔ་ད་པུར་སྦྱང་གི་གསུང་ཆོས་ཚུ་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ཡི། ཏེ་བློན་པོ་བཙན་སྐབས་ཀྱིས་ཚེ་ཐེངས་གཅིག་རྒྱལ་ཁབ་ལུ་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་དང་གུས་བཏུད་ལུ་པུར་སྦྱང་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ཨིན། ད་རུང་པུར་སྦྱང་གནང་ས་ལུ་བློན་ཆེན་དང་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་དེ་ལས་དྲག་ཁག་གསུམ་གྱི་དམག་སྡེའི་འགོ་འཛིན་ཚུ་གིས་ཡང་གྲལ་བཞུགས་གནང་ནུག། ཚེ་འདས་བློན་པོ་གིས་སྤྱི་ལོ་1961ལུ་ཞི་གཡོག་ནང་འཛུལ་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་གནང་ནུག། ཏེ་བློན་པོ་གིས་སྤྱི་ལོ་1975ལུ་དཔོན་གཉིས་ཀེམ་གྱི་གོ་གནས་དང་སྤྱི་ལོ་1991ལུ་བློན་པོའི་བདག་འགན་ཞུ་ནུག། ད་རུང་སྤྱི་ལོ་2017ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་འབྲུག་ཐུགས་སྲས་ཀྱི་རྟགས་མ་ཡང་ཞུ་ཡོདཔ་ཨིན། ཏེ་ཚེ་འདས་བློན་པོ་འདི་སྤྱི་ལོ་2008ལུ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་མོང་སྒར་ལུ་ཀུ་རི་གོང་རི་གི་ཟམ་འདི་ཟླཝ་གཉིས་ཀྱི་ནང་འཁོད་ལོག་རྐྱབ་འོང་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་བརྡ་བརྒྱུད་ཚུ་དང་ཕྱད་པའི་སྐབས་ལུ་གསུངས་གནང་ཡོདཔ་ད་ཏེ་བློན་པོ་གིས་འབད་བ་ཅིན་གནས་སྐབས་ཀྱི་དོན་ལས་ལྗིད་ཚད་མེ་ཊིག་ཊོན་50འབག་ཐེག་པའི་ཟམ་ཅིག་རྐྱབ་འོང་ཟེར་ཨིན་མས། ཏེ་ཨིན་རུང་གཞུང་གི་གཏན་འཇགས་ཀྱི་དོན་ལས་ས་གོ་སོ་སོ་ཅིག་ནང་རྩི་ས་གི་ཟམ་ཅིག་རྐྱབ་ནི་གི་འཆར་གཞི་ཡོདཔ་ད་ཏེ་ཟམ་འདི་རྐྱབ་ཚར་ས་ལུ་དུས་ཚོད་ཧ་ལམ་འགོར་ནི་ཨིན་མས། ཏེ་མོང་སྒར་རྒྱལཔོ་ཤིང་དང་པདྨ་དགའ་ཚལ་ངང་ལམ་གཉིས་མཐུད་དོ་ཡོད་མི་ཀུ་རི་གོང་རི་གི་ཟམ་འདི་དུས་ཅི་སྤྱི་ཟླ་ལྔ་པ་དང་དྲུག་པའི་ནང་ཚར་ནི་རམ་ཡར་སོཔ་ཨིན་མས། ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ ཨ་ནི་འབད་ནི་འདི་ང་ར་ར་བཅའ་ཡི་ལགས། ཏེ་ཨ་ནི་འབད་ནི་འདི་ཨ་ནི་ལུ་ད་ང་བློ་བདེ་ཏོག་ཏོ་ཅིག་འོང་མས་ཟེར་དེ་སྦེ་གསུངས་ནུག་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཨ་ནཱ་ལུ་ཟམ་རྐྱབ་ནི་སྦེ་ཨིན། དེ་འབདཝ་ད་ཨ་ནི་ཟམ་འདི་གིས་ལོ་གཉིས་དེ་ཅིག་འགོར་ནི་མས། ཨ་ནི་ཟམ་འདི་ང་བཅས་ཀྱིས་སི་མེནཊ་གིས་སྦེ་ར་རྐྱབ་ནི་གི་སྦེ་འཆར་གཞི་བརྩམས་ད་ཡི། དེ་འབདཝ་ད་ལུ་ད་རིས་མགྱོགས་པ་མགྱོགས་པ་རྐྱབ་དགོ་ནི་འདི་གིས་ད་ཟླཝ་གཉིས་དང་གསུམ་ནང་ལུ་འབད་བ་ཅིན་ཨ་ནི་ཟམ་འདི་རྐྱབ་མི་བཏུབ་ཞུ་ནི་ལགས། ཏེ་ཨ་ནི་ད་རིས་ང་བཅས་ཀྱིས་ཧེ་མ་ཟམ་ཧྲམ་འགྱོ་བའི་གི་ས་གོ་འདི་ནང་ལུ་ར་ཏེ་ལྕགས་གཞན་དང་མ་འདྲ་བའི་གི་མོ་ཌུ་ལར་བྲིཇ་ཏེ་སོ་སོ་ང་བཅས་ཀྱིས་ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། གསོ་བའི་བློན་པོ་གིས་གསུངས་མི་ནང་ག་དེ་ཅིག་སྦེ་གསོ་བའི་ལྷན་ཁག་ནང་ལས་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་སོང་པ་ཅིན་ཏེ་གཞུང་གི་གསོ་བའི་ལཱ་འབད་མི་ཚུ་ཕྱི་རྒྱལ་ལུ་བཙུགས་ནི་གི་ཐབས་ཤེས་ཚུ་བལྟ་དོ་ཟེར་ཨིན་མས། ཏེ་ད་རིས་ལྷན་ཁག་ནང་ལས་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་7དང་ཏེ་8ཀྱི་བར་ན་ཡོདཔ་ཨིན་མས། ཏེ་ཁ་ཙ་ཟླ་དགུ་པའི་ཚེས་དང་ཕྱེད་ནི་ཟེར་བའི་ལས་རིམ་གྱི་སྐབས་བློན་པོ་གིས་གསུངས་མི་ནང་དགོངསམ་ཞུ་མི་གི་ཚད་གཞི་འདི་མཐོ་དྲགས་སྦེ་ཐོན་པ་ཅིན་དེ་གིས་རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་བྱིན་ནི་ནང་ལུ་བར་ཆད་འབྱུང་ཟེར་ཨིན་མས། ཏེ་བློན་པོ་གིས་དཀའ་ངལ་འདི་སེལ་ནི་གི་དོན་ལུ་ལྷན་ཁག་གིས་ཐབས་ལམ་དག་པ་ཅིག་སྟོན་དོ་ཟེར་གསུངས་ཡི། ད་རིས་སྨན་ཁང་ཚུ་གི་གྲས་ལས་དགོངསམ་ཞུ་མི་གི་ཚད་གཞི་མཐོ་ཤོས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་བརྒྱ་ཆ་12མ་ལངམ་ཅིག་ཐོན་ཡོད་མི་འདི་ཨིན་མས། བློན་པོ་གིས་འབད་བ་ཅིན་གསོ་བའི་ལཱ་འབད་མི་མ་ལངམ་པའི་དཀའ་ངལ་སེལ་ཐབས་ལུ་ཁག་འབག་གི་ལཱ་འབད་མི་ཚུ་བཙུགས་ཏེ་ཡོད་ཟེར་ཨིན་མས། We have a strategy in place ལགས, where we are saying ག་དེམ་ཅིག་སྦེ་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་བ་ཅིན་ང་བཅས་ཀྱིས་ཕྱི་རྒྱལ་ལས་གསོ་བའི་ལཱ་འབད་མི་ཚུ་བཙུགས་ནི་རྩིས་རྐྱབ་དོ། དེ་གི་ཐད་ལུ་ད་རིས་རྒྱལ་ཡོངས་གསོ་བའི་ཞབས་ཏོག་གི་འོས་འབབ་ཚུ་བལྟ་དོ། ཨིན་རུང་ཚད་གཞི་འདི་བརྒྱ་ཆ་10ལས་ཉུངམ་སྦེ་ཐོན་པ་ཅིན་ད་རིས་འབད་དོ་བཟུམ་སྦེ་ར་སྡོད་ཐབས་བྲི་ནི་ཨིན། Internationally, they say you should be fairly able to handle through task shifting. And this is what we are doing. ཁ་ཙ་ཁ་ཉིནམ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་ནང་གསོ་བའི་ལཱ་འབད་མི་ཚུ་དགོངསམ་ཞུ་ནི་ཨིན་པ་ཅིན་ཟླཝ་དྲུག་གི་ཧེ་མ་ལས་དགོངས་ཞུའི་བརྡ་ལན་འབད་དགོཔ་སྦེ་ཨིན་མས། བློན་པོ་གིས་དེ་སྦེ་བཟོ་མི་དེ་ཡང་གསོ་བའི་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནི་ནང་ལྷན་ཁག་ལུ་ཚབ་མ་བཙུགས་ནིའི་ལཱ་འགོ་འདྲེན་ནི་གི་དུས་ཚོད་བྱིན་ཐབས་ལུ་ཨིནམ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་དགོངསམ་ཞུ་མི་གི་ཚད་གཞི་ཡར་སེང་འགྱོ་མི་གི་དཀའ་ངལ་སེལ་ནིའི་ཐབས་ཤེས་ཅིག་འདི་ཁ་ཙ་ཁ་ཉིནམ་རྒྱལ་ཁབ་ནང་འཁོད་ལུ་དྲུང་འཚོ་གི་སྦྱོང་བརྡར་སྒོ་འབྱེད་འབད་དེ་ཡོད་མི་འདི་ཨིན་ཟེར་གསུངས་ཡི། We have increased, དུས་ཅི་ང་བཅས་ཀྱི་སྨན་གཡོགཔ་གི་སྦྱོང་བརྡར་ནང་ལུ་སྦྱོང་བརྡར་འབད་མི་གི་གྱངས་ཁ་འདི་བརྒྱ་ཆ་170གི་ཐེབས་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་ནང་འཁོད་ལུ་དྲུང་འཚོ་གི་སྦྱོང་བརྡར་ཡང་འགོ་བཙུགས་ཅི། དེ་ཚུ་གིས་མཇུག་ལས་མཇུག་སུ་དགོངསམ་ཞུ་མི་གི་དཀའ་ངལ་འདི་སེལ་ཚུགས། In the long term ལགས། བློན་པོ་གིས་གསུངས་མི་ནང་ད་ལྟོ་ཚུན་ཚོད་གསོ་བའི་ལྷན་ཁག་ནང་དགོངསམ་ཞུ་མི་གི་ཚད་གཞི་ཡར་སེང་འགྱོ་མི་འདི་གིས་གསོ་བའི་ཞབས་ཏོག་ལུ་ཐོ་མ་ཕོག་པར་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྒོ་ནོར་ལས་ཁུངས་དང་འཁྲིལ་བ་ཅིན་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆུ་གནས་བཀག་ཐབས་ཀྱི་ལས་རིམ་གྱི་འོག་ལུ་རྒྱལ་ཁབ་ནང་གི་སྤྱང་ཁྱི་ཆ་མཉམ་ར་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ལས་རིམ་འདི་མཇུག་བསྡུ་མི་དང་བསྟུན་བློན་ཆེན་བློ་གྲོས་ཚེ་རིང་གིས་ནུབ་ཕྱོགས་རྫོང་ཁག་དྲུག་དང་ཐིམ་ཕུག་ཁྲོམ་སྡེ་དེ་ལས་ལས་འགུལ་གཞི་བཙུགས་འབད་མི་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་གནང་ཡི། ཏེ་དེ་བཟུམ་སྦེ་རྫོང་ཁག་དང་ཁྲོམ་སྡེ་གཞན་མི་ཚུ་ལུ་ལག་ཁྱེར་འདི་གཟའ་མིག་དམར་གྱི་ཚེ་གནང་ནི་ཨིན་མས། ལས་རིམ་མཇུག་བསྡུ་བའི་དུས་སྟོན་ཁར་བློན་ཆེན་གྱིས་ཧཱ་དང་སྤུ་ན་ཁ་དབང་འདུས་ཕོ་བྲང་དང་མགར་ས་དེ་ལས་སྤ་རོ་རྫོང་ཁག་ཚུ་དང་ཐིམ་ཕུག་ཁྲོམ་སྡེ་དེ་ལས་ལས་འགུལ་གཞི་བཙུགས་འབད་མི་མཉམ་རོགས་ཚུ་ལུ་ལས་རིམ་འདི་མཐའ་འཁྱོལ་ཅན་ཅིག་སྦེ་མཇུག་བསྡུ་ཡོད་མི་ལུ་ལག་ཁྱེར་ཚུ་གནང་ཡི། དེ་བཟུམ་སྦེ་སྒོ་ནོར་ལས་ཁུངས་དང་ཧཱ་དང་སྤུ་ན་ཁ་དབང་འདུས་ཕོ་བྲང་དང་མགར་ས་དེ་ལས་སྤ་རོ་རྫོང་ཁག་ཚུ་དང་ཐིམ་ཕུག་ཁྲོམ་སྡེ་གི་བར་ན་ད་ལས་ཕར་རྫོང་ཁག་དང་ཁྲོམ་སྡེ་ཚུ་ལས་རིམ་འདི་ཡུན་བརྟན་སྦེ་བཞག་ནིའི་དོན་ལས་གན་རྒྱ་གུ་ལུ་མཚན་རྟགས་ཡང་བཀོད་དེ་ཡོདཔ་ཨིན། དུས་སྟོན་འདི་ཁར་བློན་ཆེན་གྱིས་སྤྱང་ཁྱི་ཚུ་གཤག་བཅོས་འབད་མི་གི་ཕན་ཐོགས་ཚུ་གསུང་གནང་བའི་ཁར་ལུ་ལས་རིམ་གཞི་བཙུགས་འབད་མི་མཉམ་རོགས་ཚུ་གི་འགན་ཁུར་འབག་སྟེ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་སྒྲུབ་ཚུགས་མི་ལུ་དགའ་ཚོར་ཡོད་ལུགས་སུ་གསུངས་ཡི། བློན་ཆེན་གྱིས་ལས་རིམ་འདི་ལས་བརྟེན་ཏེ་རྒྱལ་ཁབ་ནང་རོ་ཁྱིའི་སྨན་ཁབ་ཀྱི་དོན་ལུ་ཟད་འགྲོ་མར་ཕབ་འབད་ནི་དང་རོ་ཁྱི་དང་འབྲེལ་བའི་སྟབས་མ་བདེཝ་ཚུ་མར་ཕབ་འབད་ཚུགས་ཟེར་གསུངས་ཡི། All the stray dogs in the country are being རྒྱལ་ཁབ་ནང་གི་རོ་ཁྱི་ག་ར་གཤག་བཅོས་དང་སྨན་ཁབ་ཚུ་བཙུགས་ཚར་ཏེ་ཡོདཔ་ལས་ང་བཅས་ཀྱིས་གསར་སྤང་ལས་ཆད་ནད་ཐོན་མི་འདི་བཀག་ཐབས་དང་ཚོད་འཛིན་འབད་ཚུགས་ཅི། དེ་བཟུམ་སྦེ་བསམ་རྩེ་དང་ཧཱ་ལས་ཡང་ཆད་ནད་ཐོན་མི་འདི་བཀག་ཚུགས་ཅི། དེ་དང་གཅིག་ཁར་རོ་ཁྱི་མང་ཤོས་ཅིག་ར་སྨན་ཁབ་རྐྱབ་སྟེ་ཡོདཔ་ལས་ཕར་ཚུར་ཆད་འགྱོ་མ་ཚུགས། ཏེ་ལས་རིམ་འདི་གིས་སྦེ་ང་བཅས་ཀྱིས་གྲུབ་འབྲས་སྦོམ་བཏོན་ཚུགས་ཅི། As we are going on with the program. ད་རུང་བློན་ཆེན་གྱིས་དེ་བཟུམ་གྱི་ལས་རིམ་འདི་མ་འོངས་པའི་ནང་ལུ་ཡང་ཡུན་བརྟན་སྦེ་བཞག་དགོཔ་འདུག་ཟེར་ཨིན་མས། ཏེ་སྒོ་ནོར་ལས་ཁུངས་ཀྱིས་ལས་རིམ་འདི་གི་དོན་ལུ་མ་དངུལ་ས་ཡ་295བགོ་བཀྲམ་འབད་ས་ལས་དངུལ་ཀྲམ་ས་ཡ་250ལྷགཔ་ཅིག་འགྲོ་སོང་བཏང་ནུག། ད་རུང་ལས་རིམ་གྱི་སྐབས་ལུ་རོ་ཁྱི་61600་གཤག་བཅོས་འབད་ཡོདཔ་མ་ཚད་རོ་ཁྱི་61300་ལུ་ཕྱུགས་ནད་བཀག་ཐབས་ཀྱི་སྨན་བཅོས་ཡང་འབད་ནུག། ཡོངས་བསྡོམས་ང་བཅས་ཀྱི་ལས་རིམ་ནང་36544་མས་ལགས། ཨ་ནི་ཅིག་ཏེ་ཡོངས་བསྡོམས་ཐོ་བཀོད་རྐྱབ་ནུག་ཟེར་ཞུ་ནི་ལགས། ད་ཨ་ནཱ་ལས་ང་བཅས་ཀྱིས་གཤག་བཅོས་འབད་ཡི་ག་མ་འབད་ག་བལྟཝ་ད་ལུ་ཏེ་བརྒྱ་ཆ་30་ཟེར་མི་ནི་ཏེ་གཤག་བཅོས་མ་འབད་ཟེར་ཞུ་ནི་ལགས། ཨ་ནི་ལས་འབད་ད་རུང་མར་ང་བཅས་ཀྱི་ཕྱི་ཁ་ལས་མར་ཁོང་གི་ཕྱུ་གུ་ཚར་གཅིག་ཕྱུ་གུ་བདའ་མི་སྦེ་བཞག་པ་ཅིན་ཨ་ནི་གིས་སྦེ་ད་རུང་ནདཔ་མ་ཐོབ་མི་ཏེ་ང་བཅས་ལུ་ཨ་ཙི་ཅིག་ཉེན་ཁ་འདི་ཨ་ནི་འདུག་ཟེར་ཞུ་ནི་ལགས། ལས་རིམ་དང་འཁྲིལཝ་ད་རྒྱལ་ཁབ་ནང་རོ་ཁྱི་100634་ཡོད་ས་ལས་69852་འདི་སྤྱང་ཁྱི་ཚུ་ཨིན་མས། ཏེ་སྒོ་ནོར་ལས་ཁུངས་ཀྱིས་བདེ་སྲུང་དང་ཆ་མཉམ་འབྲེལ་འབད་དེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཕྱུགས་ནད་ཚད་འཛིན་གྱི་ལས་རིམ་འདི་གཞེས་ཧིང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ནུག། ལོ་གཉིས་ཀྱི་ལས་རིམ་འདི་ཡང་རོ་ཁྱི་གི་སོ་བཏབ་ནིའི་ཉེན་ཁ་མར་ཕབ་འབད་ནི་དང་སྤྱི་ལོ་2030་གི་ནང་འཁོད་ཕྱུགས་ནད་ལུ་བརྟེན་མི་ལུ་ཤི་རྐྱེན་འབྱུང་མི་འདི་རྩ་མེད་བཏང་ནིའི་དོན་ལུ་འགོ་བཙུགས་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཁ་ཙ་ཐིམ་ཕུག་ལུ་ཨི་མེ་ཇིང་བོདྷ་ག་ཡ་ཟེར་མི་པར་གྱི་ཀི་དེབ་ཅིག་གསར་བཏོན་འབད་ནུག། ཏེ་ཀི་དེབ་འདི་ཡང་ཁན་ཅན་པུ་རོ་ཧིད་ཀྱིས་རྩོམ་སྒྲིག་འབད་ཡོདཔ་ད་ཏེ་དེ་ནང་ལོ་ཕྱེད་དང་གཉིས་ཀྱི་རིང་བཏབ་ཡོད་པའི་རྡོ་རྗེ་གདན་གྱི་རི་མོའི་བྱུང་རབས་དེ་ལས་ལམ་སྲོལ་དང་ནང་པའི་ཆོས་ལུགས་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ཀི་དེབ་འདི་ཡང་ནང་པའི་ཆོས་ལུགས་བརྒྱུད་དེ་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་གྱི་བརྡ་མཚོན་ཅིག་ཨིན་ཟེར་བཤད་ཅི། ཏེ་པར་ལ་ལུ་ཅིག་ཀི་དེབ་གསར་བཏོན་འབད་བའི་སྐབས་ལུ་འགྲེམས་སྟོན་འབད་དེ་ཡོདཔ་ད་དེ་ཡང་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་མ་འདྲཝ་ཚུ་ནང་གི་མི་དང་ལྷ་ཁང་དགོན་སྡེ་ཚུ་ཨིན་མས། ཏེ་ལས་རིམ་འདི་ཡང་རྒྱ་འབྲུག་གཞི་ཚོགས་དང་ནེ་རུ་དབང་ཕྱུག་ལམ་སྲོལ་ལྟེ་བ་དང་མཉམ་འབྲེལ་འབད་དེ་བདེ་སྐལ་ཚོགས་སྡེ་གིས་འགོ་འདྲེན་འཐབ་ནུག། ཐིམ་ཕུག་གི་རི་དྭགས་སྲོག་སྐྱབས་འགོ་དཔོན་དང་རང་བཞིན་ཉམས་སྲུང་སྡེ་ཚན་གྱིས་ད་ས་དྲོ་པ་སྟག་པ་གི་ས་གོ་ནང་ལས་དོམ་གྱི་ཕྲུ་གུ་ཅིག་སྲོག་སྐྱབས་འབད་ནུག། ཏེ་སྟག་པ་གིས་ལམ་ཁར་དོམ་གྱི་ཕྲུ་གུ་མགུ་ཏོ་ལྕགས་ཀྲིན་ནང་ལུ་ཚུད་དེ་ཡོད་མི་འདི་མི་སྡེ་བདག་སྐྱོང་ཚུ་ནང་ལས་ཕར་བརྡ་ཁྱབ་འགྱོ་བའི་ཤུལ་ལུ་ཡོངས་འབྲེལ་ལག་ལེན་འཐབ་མི་ཚུ་གིས་དྲནམ་སྟོན་དགོ་པའི་སླབ་སྟེ་ཡོདཔ་ཨིན། རང་བཞིན་ཉམས་སྲུང་སྡེ་ཚན་གྱིས་ཁོང་རའི་མི་སྡེ་བདག་སྐྱོང་ཕེསི་བུཀ་ནང་ལུ་ཏེ་དོམ་གྱི་ཕྲུ་གུ་འདི་ནགས་ཚལ་ནང་བཏང་ཡོད་པའི་བཀོད་ནུག། ཏེ་འགོ་དཔོན་ཚུ་གིས་མི་ཚུ་ལུ་གཞིས་སྒོ་གི་ལྷག་ལུས་ཚུ་ཏེ་ཁྱིམ་གྱི་མཐའ་འཁོར་ལས་ཕར་བཀོ་ནི་ལས་འཛེམ་གནང་ཟེར་ཨིནམ་ད་དེ་གིས་མི་དང་དོམ་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་འབྲུག་ལུ་ཇ་པཱན་གྱི་ཕྱི་རྒྱལ་མཉམ་འབྲེལ་ཁས་བླངས་འགོ་བཙུགས་ཏེ་མི་ལོ་35འཁོར་བའི་དུས་སྟོན་བརྩི་སྲུང་ནང་དབུ་བཞུགས་མཛད་གནང་ཡི། གསོ་བའི་བློན་པོ་དང་འཁྲིལཝ་ད་དགོངས་ཞུ་འབད་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་སོང་པ་ཅིན་ཏེ་གཞུང་གིས་གསོ་བའི་ལཱ་འབད་མི་ཚུ་ཕྱི་རྒྱལ་ལས་འཁྱིད་འོང་ནི་གི་ཐབས་ཤེས་ཚུ་བལྟ་དོ་ཟེར་ཨིན་མས། རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཕྱུགས་ནད་བཀག་ཐབས་ཀྱི་ལས་རིམ་གྱི་ཧོངས་ལུ་ཏེ་རྒྱལ་ཁབ་ནང་གི་སྤྱང་ཁྱི་ཆ་མཉམ་ར་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དབང་འདུས་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་ལྔ་པ་འདི་རང་ཟླ་9པའི་ཚེས་17ལས་21། སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གིས་དབུ་བཞུགས་མཛད་དེ་གྲྭ་ཚང་དང་དགོན་སྡེ་ཁག་གི་བླ་སློབ་ཞལ་གྲངས་300ལྷག་ཙམ་གྱིས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723 དང་17235346 དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་2ཚུན་བཀའ་དྲིན་གཙུག་ལག་སློབ་སྡེ་སྒོ་འབྱེད་འབད་བའི་ཉིནམ་འདི་ཁར་ལུ་བྱོན་གནང་ཟེར་མས། དེ་གི་སྐབས་ལུ་བཀའ་དྲིན་གཙུག་ལག་སློབ་སྡེ་སྡེ་ཚན་གྱིས་དྲི་བ་དྲིས་ལན་དང་དོགས་སེལ་ཚུ་ཕུལ་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་མས། ཁ་གསལ་གྱི་དོན་ལུ་77172757 དང་77111029ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་མཇུག་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་བསྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁོ་པ་ནད་འདི་ཨ་ནེ་སྦེ་གྱིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་ད་ཅི་ད་ནཱ་ཕྱག་ད་མེ་ཐག་འདི་གིས་སྦོ་ལོགས་རྐྱབ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་ཡར་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་བཙོག་ཕོ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གིས་ད་ཅི་ཚུ་ཡང་མེ་ཐག་གིས་སྦོ་ལོགས་རྐྱབ་སྟེ་ར་ཕྱག་སྟེ་མས། ཏེ་ད་ཅི་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་ཕྱག་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ད་རིས་དབང་འདུས་རྫོང་ཁག་འོག་གི་ཏེ་བ་འཇོ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ནཱ་ཏེ་མཐོང་སྣང་ནང་ལུ་ཏེ་ཞུ་དོ་ཅིག་འབད་བ་ཅིན་ཏེ་ད་རིས་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ལུ་ཞུ་བ་ཅིན་ང་བཅས་ར་ནར་སི་རི་ཟེར་སླབ་ཨིན་མས་ལགས། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ཁོང་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ང་བཅས་ར་གི་ཏེ་ལེ་ཤ་ཅིག་ར་ཁོང་གིས་ཏེ་ཞིབ་འཚོལ་མཛད་དེ་གི་སྦེ་ཏེ་ལེ་ཤ་ཅིག་ར་འབདཝ་ཨིན་མས། དེ་ནང་དུ་ནི་ལས་ང་བཅས་ཀྱི་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་བའི་རིགས་ལྔ་ཟེར་ཏེ་ང་བཅས་ར་ཌེ་གཱོན་ཕུ་རུཊ་ཟེར་སླབ་ཨིན་མས་ལགས། ད་ཅིག་དེ་ལས་ང་བཅས་ར་གི་ཨ་བ་ཀ་ཌོ་ད་ཀུ་ལི་ཟེར་སླབ་ཨིན་མས། ད་ཨ་ནི་གཉིས་གུ་ང་བཅས་ཀྱིས་ད་རིས་ཁོང་གིས་ད་ང་བཅས་ར་ལྕངམ་གསོ་སྐྱོང་ཁང་ལས་འགོ་བཙུགས་ཏེ་གི་སྦེ་ག་དེ་སྦེ་ང་བཅས་ར་ས་ཁ་ལུ་བཙུགས་ཏེ་རྡོག་མ་སྐྱེ་སྐྱེ་གི་བར་ན་ལུ་ཏེ་ག་དེ་སྦེ་གསོ་སྐྱོང་འབད་དགོ་ག་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གི་སྦེ་ནཱ་ལས་མར་ཏེ་འགྲེམས་སྟོན་འདི་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་དྲི་བ་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་དང་པ་ར་རྒྱལ་བའི་རིགས་ལྔ་དང་ཌེ་གཱོན་ཕུ་རུཊ་ཀྱི་སྐོར་ལས་ཅིག་ཞུ་དགོ་པས། ཏེ་ད་རིས་ནཱ་ལྕངམ་གསོ་སྐྱོང་ཁང་ནང་ལུ་ལྕངམ་འདི་ཚུ་གསོ་སྐྱོང་འབད་བའི་གི་ནམ་འདི་ལུ་ག་དེ་སྦེ་བཟོ་དོ་ག་འདི་ཚུ་ག་དེ་སྦེ་འབད་དོ་ག་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། མ་པ་ཧེ་མ་འབད་བ་ཅིན་ང་བཅས་ཀྱི་ད་ཤིང་གི་ཨ་ནི་འདི་རྒྱལ་བའི་རིགས་ལྔ་གི་འབད་བ་ཅིན་ཀ་ཊིང་གི་ལགས་མ་དར་པ་ལེནཊ་ནང་ལས་སྦེ་ལགས། ཨ་ནི་འབད་དེ་ཡོད་པ་ལགས། ལྟོ་སྦེ་སྦེ་དེ་ལས་ཀ་ཊིང་ཨ་ནི་བཅུག་སྦེ་ཨ་ནི་བཅུག་ཡི་ལགས། ད་འདི་ཅིག་འབད་བ་ཅིན་ང་བཅས་ཕརསཊ་ཊའིམ་འགོ་དང་པ་ད་སོན་ནང་ལས་ཡང་ཨ་ནི་ལྕངམ་འགྱོ་ནི་གི་འཆར་གཞི་བརྩམ་དོ་ཟེར་ཞུ་ནི་ཨིན་ལགས། མོ་བཏབ་སྦེ་ད་རིས་མོ་བཏབ་སྦེ་ཨིན་ལགས། འདི་ཚུ་ག་དེ་སྦེ་བཟོ་བཟོཝ་སྨོ་ལགས། ད་ད་ལྟོ་ནཱ་ཨ་ནི་འདི་ད་རྒྱལ་བའི་རིགས་ལྔ་གི་ཏེ་ལྕངམ་གསོ་སྐྱོང་ཁོང་གིས་ད་རིས་འགོ་དང་པ་སྦེ་མོ་བཏབ་ཀྱི་དོན་ལས་སྦེ་དེ་སྦེ་བཟོ་དོ་ཨིན་མས། ད་ཨ་ནི་སྦེ་འདི་ཚུ་ག་དེ་སྦེ་བཟོ་ཡི་ལགས་ནཱ་བུ་གིས། ང་བཅས་ཀྱི་ནཱ་འབད་བ་ཅིན་ལགས་ཨ་ནི་འགྱོ་ཐངས་འདི་ལགས་ཨ་ནི་ཅིག་འབད་བ་ཅིན་ས་གི་ཨ་ནི་འབད་བ་ཅིན་ལགས་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ང་བཅས་ཨ་ནི་ཨིང་སྐད་ནང་འབད་བ་ཅིན་ལགས། ད་པོ་ཊིང་མི་ཌི་ཡ་འདི་བྱེམ་འདི་ང་བཅས་ཕྱེད་ཀ་སྦེ་ལགས་50%། དེ་ལས་བ་ཡོ་ཅར་ལགས་ཨ་ནི་སྲུ་མ་གི་མས་པ་ལགས། བ་ཡོ་ཅར་འདི་ང་བཅས་ཀྱི་50%ལགས། བརྒྱ་ཆ་ལས་50་འདྲན་འདྲ་སྦེ་འབད་ལགས། དེ་ལས་སྤར་གང་ཅིག་ཏེ་སུ་ཕ་ལ་བླུག་སྦེ་སྦེ་ད་ལྟོ་ཨ་ནི་འདི་ཁོ་གི་ཨ་ནི་ལུད་ཨིན་མས་པ་ལགས། ཨ་ནི་གི་ཁོ་ར་ཨ་ནི་ཕོ་རྒྱག་ནི་གི་དོན་ལུ་ཨ་ནི་ཅིག་བཙུགས་ཏེ་ཡོད་ལགས། ཏེ་ཆུ་བླུག་ནི་དང་འདི་ཚུ་དེ་ལས་ཨ་ནི་ང་བཅས་ར་གི་བསིལ་དྲོད་དང་ལྡན་པའི་འདི་ཚུ་ཏེ་བཞག་དགོ་པས་ལགས། འདི་ཚུ་ག་ར་ཏེ་ག་དེ་སྦེ་འབད་དགོཔ་སྨོ་ལགས། འདི་ཚུ་བདག་འཛིན་འབད་བའི་གི་སྐབས་ལུ་གནམ་མེད་ས་མེད་ད་ཨ་ལུ་བཟུམ་སྦེ་ར་བདག་འཛིན་འབད་དེ་གི་སྦེ་འབད་དགོ་པས་ལགས། ཨ་ནི་ཚུ་ད་འགོ་དང་པ་དེ་སྦེ་བཙུགས་པའི་གི་སྒང་ལུ་འདི་ཚུ་ག་དེ་སྦེ་ག་དེ་སྦེ་ར་འབད་དོ་ལགས། མ་པ་ཁོ་ཨ་ནི་ཌེ་གཱོན་ཕུ་རུཊ་འདི་ལགས་རྒྱལ་བའི་རིགས་ལྔ་འདི་ཨ་ནི་མས་པ་ལགས། ཁོང་འབྲས་ས་གི་འབད་ནི་འདི་གིས་ལགས་ཅིག། ཏེ་ཁོང་འབྲས་ས་གི་འབད་ནི་འདི་གིས་ལྕངམ་གི་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོཔ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཅིག་འདི་ང་བཅས་ཨ་ནི་གི་རིན་ཧའུསི་གི་ནང་ན་སྦེ་ཏེ་དྲོད་ཅིག་ལེགས་ཤོམ་སྦེ་ཐོབ་པས་པ་ལགས། ལོ་ཊེམ་པ་རེ་ཅར་ཧའི་ཊེམ་པ་རེ་ཅར་ཊེམ་པ་རེ་ཅར་ཨ་ནི་མངམ་དགོ་པས་པ་ལགས། ཅིག་འདི་ཨ་ནི་ལགས། ཅིག་འདི་ང་བཅས་ནཱ་བྱེམ་འབད་ནི་འདི་གིས་ལགས། ཨ་ནི་འབད་ནི་འདི་གིས་དྲོ་པ་ཚར་གཅིག་དེ་ལས་ཕྱི་རུ་ཚར་གཅིག་ཆུ་བླུག་དོ་ཟེར་ཞུ་ནི་ཨིན་ལགས། སྐམ་མ་བཅུག་ནི་གི་དོན་ལུ་ལགས། ཨ་ནི་ལགས། ད་ཁྱད་པར་ཅིག་ག་ཅི་ཡོད་ལགས། གཞན་དེ་ཅིག་གིས་འབད་བ་ཅིན་ད་རྒྱལ་བའི་རིགས་ལྔ་རྡོག་མ་འདི་སྨོ་ལགས། ད་ཌེ་གཱོན་ཕུ་རུཊ་འདི་ཏེ་ནཱ་བུ་གིས་སྔོན་མ་འབད་བ་ཅིན་ཏེ་ཕར་ཤིང་ངོ་མ་ལས་བཏོག་སྟེ་གི་སྦེ་དེ་སྦེ་ལས་བཙུགསཔ་ཨིན་མས། ད་རིས་ནཱ་ལྕངམ་སྦེ་ར་བཙུགས་ཏེ་གི་སྦེ་ཏེ་ཆུང་ཀུ་ཆུང་ཀུ་སྒང་ལས་ར་འདི་ཚུ་གསོ་སྐྱོང་འབད་དེ་གི་སྦེ་འབདཝ་ད་ལུ་ ཁྱད་པར་ཅིག་ག་ཅི་ཡོད་ལགས་ཁོང་གཉིས་ཀྱི་བར་ན། མར་ལས་ཨ་ནི་ཕྲང་འདི་ང་བཅས་ཀྱི་ད་མ་དར་བི་ལོག་ལས་སྨོ་ལགས། ཕར་ལས་སིང་གི་ནང་ལས་བཏོག་སྦེ་སྦེ་བཙུགསཔ་ད་འདི་ལོ་གཉིས་དེ་ཅིག་གི་ནང་འཁོད་ནང་ར་ང་བཅས་རྡོག་མ་བཏགས་ཚུགས་པས་པ་ལགས། ཨ་ནི་ཐོབ་ཚུགས་པས་པ་ལགས། ད་ཨ་ནི་ད་སོན་ནང་ལས་འབད་བ་ཅིན་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་མས་ལགས། ཁོང་ཆུང་ཀུ་འབད་ནི་འདི་གིས་ལགས། ཏེ་ཕར་གྱི་འབད་བ་ཅིན་ཨ་རྟག་ཧེ་མ་ལས་ར་རྡོག་མ་བཏགས་མི་འབད་ནི་འདི་གིས་གནམ་མེད་ས་མེད་ཨ་ནི་ལོ་གཉིས་དེ་ཅིག་ནང་ང་བཅས་རྡོག་མ་ཐོབ་ཚུགས་པས་ལགས། ད་ངོ་མ་མ་པ་སོན་འབད་བ་ཅིན་ག་ཏེ་ལས་འབག་འོངམ་སྨོ་ལགས་དེ་ཚུ། དེ་ཅིག་འདི་མ་པ་ང་བཅས་ནཱ་ཡང་ཡོད་པ་ལགས། ལྕངམ་འདི་ལྕངམ་ང་བཅས་ནཱ་ཡང་ཡོད་པ་ལགས་ཡོད་ནི་འདི། དེ་འབདཝ་ད་ཨ་ནི་ད་ཅིག་གསརཔ་སྦེ་སྦེ་ལགས། དམརཔོ་འབད་ནི་འདི་གིས་ལགས། ཧེ་མ་གི་འདི་ང་བཅས་ཨ་ནི་དཀརཔོ་སྦེ་སྦེ་ཨིན་མས་པ་ལགས། ཧེ་མ་གི་འདི་ལགས། ད་ལྟོ་གི་འདི་དམརཔོ་སྦེ་ང་བཅས་ད་མོ་བཏབ་བཟུམ་སྦེ་ཅིག་ཨ་ནི་འབད་ནི་སྦེ་ཨ་ནི་སྦེ་སྦེ་ལགས། ད་ག་དེ་སྦེ་བཙུགསཔ་སྨོ་ལགས། ད་ཕར་ནཱ་ལས་ཨ་ནི་ལྕངམ་ཨ་ཙི་ཅིག་སྦོམ་འགྱོ་ཅི། དེ་ལས་ཕར་ཨ་ནི་ནཱ་ཏེ་བཙུགས། དེ་ལས་སྦོམ་འགྱོ་བཅུགཔ་ཨིན་ན་ལགས། ག་དེ་སྦེ་འབད་དགོཔ་སྨོ་ལགས། ཨ་ནི་ད་སོན་འདི་ཚུ་ནཱ་ལས་བཏོན་ནི་གི་དོན་ལས། མ་པ་སོན་བཙུགསཔ་ད་འདི་ཁོ་ར་འབད་བ་ཅིན་བདུན་ཕྲག་གཅིག་གི་ནང་འཁོད་ནང་ར་སྐྱེཝ་མས་པ་ལགས། དེ་འབདཝ་ད་སྦོམ་འགྱོ་ཨ་ནི་ཧ་ལམ་ཟླཝ་ཕྱེད་དང་གཉིས་དེ་ཅིག་གི་ནང་འཁོད་ང་བཅས་ནཱ་ལྕངམ་འདི་དོ་རུང་པོ་ཊིང་ནང་པོཊ་ཟེར་སླབ་མས་པ་ལགས། ཨ་ནི་ཤོག་གུ་ནང་ཨ་ནི་ནམ་ཨ་ནི་བཟུམ་ནང་བཙུགས་དགོ་པ་ལགས། ད་ལྟོ་མ་པ་དུས་ཚོད་འདི་མ་པ་རན་ནི་འདི་མ་རན་མས་པ་ལགས། དོ་རུང་ཞག་15་དེ་ཅིག་གི་15་ཌེསི་དེ་ཅིག་གི་དུས་ཚོད་དོ་རུང་ཡོད་ལགས། ང་བཅས་ད་ལྟོ་འདི་ག་དེ་འབད་རུང་ཚར་གཅིག་མོ་བཏབ་འབད་ནི་འདི་གིས་ད་རེས་ཚར་གཅིག་ཨ་ཙི་བཙུགས་བལྟ་ནི་སྦེ་ཟེར་མནོ་བསམ་བཏང་སྟེ་ལགས། ཨ་ནཱ་ལུ་ང་བཅས་ད་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ད་ཨ་ནཱ་ལུ་ང་བཅས་ཀྱིས་ད་ཀེ་ཇི་སྦེ་མེན་པར་ཞིན་ན་not by weight ལགས། ཝེཊ་གིས་མེན་པར་ཞིན་ན་ད་དཔེ་འབད་བ་ཅིན་ད་ས་གི་བ་ཀེཊ་གཅིག་གི་ས་གི་ཨ་ནི་ལྗིད་དང་དེ་ལས་ཨ་ནི་སོག་མ་གི་ཨ་ནི་གི་བའི་ཡོ་ཅར་གྱི་ཨ་ནི་ཀེ་ཇི་འདི་མི་འདྲ་བས་ལགས། ཨ་ནི་འདི་ཀེ་ཇི་ནང་འབད་བ་ཅིན་བོ་ལིམ་མི་འདྲ་བས་ལགས། ཨ་ནི་འབད་ནི་ང་བཅས་ཀྱིས་བོ་ལིམ་ནང་ལགས། དཔེ་འབད་བ་ཅིན་ད་བ་ཀེཊ་ནང་འབད་བ་ཅིན་བ་ཀེཊ་བཞི་འབད་བ་ས་འདི་བ་ཀེཊ་བཞི་འབད་ལགས། དེ་ལས་ཨ་ནི་བའི་ཡོ་ཅར་འདི་ལགས། བ་ཀེཊ་གསུམ་ལགས། དེ་ལས་ཨ་ནཱ་ལས་དེ་ལས་ནོར་གྱི་ལུད་ལགས་ཀོམ་པོསཊ་ཟེར་ལེགས་ཤོམ་སྦེ་ཨ་ནི་འཇོག་དགོ་པས་ལགས། ཏེ་ཀོམ་པོསཊ་འདི་བ་ཀེཊ་གཉིས་འབད་ལགས། དེ་ལས་ཨ་ནཱ་ལུ་བྱེམ་འདི་བ་ཀེཊ་གཅིག་འབད་ལགས། དེ་ལས་ཨ་ནཱ་ལུ་ང་བཅས་ཀྱིས་ཨ་ནི་དོ་རུང་སུ་ཕ་ལ་བླུག་དོ་ལགས། སུ་ཕ་ལ་ཀེ་ཇི་200་གརམ་གརམ་200་དེ་ཅིག། དེ་ལས་སྤ་ར་སྒང་འདི་ང་བཅས་ཀྱིས་བོ་ཀ་ཤི་ཟེར་བླུག་སྟེ་ཡོད་ལགས། ཨ་ནི་ཨིན་ལགས། ང་བཅས་ཨ་ནི་པོ་ཊིང་མི་ཌི་ཡ་གི་ད་ཨ་ནི་སྦེ་ཨིན་མས་ལགས། སོ་ཨ་ནཱ་འདི་མ་པ་རོགས་མང་ཤོས་ཀྱིས་སླབ་མི་འདུག་པ་ལགས། ང་བཅས་ཀྱིས་ལྕངམ་འདི་ཚུ་ནཱ་ལས་བཙུགསཔ་ད་ཌའི་རེཀཊ་ཨ་ནི་ཕྲང་འདི་ར་ཞིང་ནང་བཙུགས་པ་ཅིན་ཤི་ནི་ཡོད་པ་ཏེ་ལགས། དེ་འབདཝ་ད་ང་བཅས་ཀྱིས་འདི་པོ་ཊིང་ཟེར་འབད་ནི་འདི་ཨ་ནི་ཨ་ནཱ་བཙུགས་ཞིནམ་ལས་འདི་ཉིནམ་འབད་རུང་འབད་བར་ཆུ་ཚོད་12་འབད་རུང་འདྲ་ཆུ་ཚོད་1་འབད་རུང་འདྲ་ང་བཅས་མ་པ་ལས་མི་ཤི་ལགས་ཨ་ནི་ལགས། ཏེ་ག་ཅི་ཟེར་འོང་ལོ། ཨ་ནཱ་ས་ཡོད་པ་ལགས། ཁོ་ཨ་ནི་ར་ལུ་ས་ཡོད་ནི་ལགས། ཨ་ནི་མི་ཤི་ལགས་ཨ་ནི། སོ་ཨ་ནི་ད་བཙུགས་ཐངས་འདི་ལགས། ད་མ་པ་ད་ལྟོ་ཨ་ཙི་ཅིག་རན་ནི་འདི་སྨ་རེ་མས་ལགས། ག་དེ་འབད་རུང་ཁོ་ལྕངམ་གི་འདི་ཨ་ནི་མས་པ་ལགས། གཅིག་འདི་ཨ་ནི་ལགས། ཁོ་གི་ཨ་ནི་ཌེ་གཱོན་ཕུ་རུཊ་གི་འདི་དགེ་སློང་རིགས་ལྔ་གི་འདི་ཨ་ནི་བར་ན་ཨ་ནི་དཀརཔོ་ཅིག་འོང་མས་ལགས། ཨ་ནི་སྦོམ་ཨ་ཙི་ཅིག་སྦོམ་འགྱོ་བཅུག་དགོ་ལགས། ཨ་ནི་ཨ་ཙི་ཅིག་ཡར་ར་འོང་དགོ་པ་ལགས། ད་དེ་འབདཝ་ད་ད་དེ་ནང་ཨ་ནི་ཅིག་དཔེ་ཅིག་ཨ་ནི་ཡོད་པ་ཅིན། གཅིག་འདི་ཨ་ནི་མས་པ་ལགས། ལ་ལུ་ཅིག་གིས་རོགས་ལྕངམ་འདི་ཚུ་བཙུགསཔ་ད་གནམ་མེད་ས་མེད་ཨེབ་ནི་ཡོད་པ་ལགས། ཨེབ་ནི་ཡོད་པ་ལགས། ཨ་ནི་ཨེབ་མི་དགོ་ལགས། ཆུ་བླུགསཔ་ད་ཁོ་ར་གོ་ལེ་རང་བཞིན་སྦེ་ར་ཁོ་ར་ཨ་ནི་འགྱོ་འོང་ལགས། ཨ་ནི་འདི་ལགས། གནམ་མེད་ས་མེད་ཨེབ་ནི་མི་འོང་ལགས། སོ་ང་བཅས་ཀྱིས་འབད་བ་ཅིན་ང་བཅས་འདི་མ་པ་ལས་ཨེབ་ནི་མེད་ལགས། ཨ་ནི་ཆུ་ཨ་ནི་སྦེ་ར་བཞག་པས་ལགས། ཆུ་ཅིག་བླུགསཔ་ད་ཁོ་ར་ཨ་ནི་འགྱོཝ་མས་པ་ལགས། ཏེ་ཨ་ནི་ཌེ་གཱོན་ཕུ་རུཊ་ཀྱི་ཨ་ནི་ལྕངམ་བཟོ་ནི་གི་དོན་ལུ་ཧམ་པ་གཉིས་སྦེ་ཡོད་པ་ལགས། གཅིག་འདི་ སོན་གྱིས་སྦེ་ཁྲམ་ཁྲམ་ས་ར་སོན་གྱིས་སྦེ་བཟོ་ནི་ཅིག། ཏེ་གཅིག་འདི་ང་བཅས་ཨ་ནི་ཡན་ལག་ཏོ་སྦེ་ཏེ་ཨ་ནི་ལྕུག་དུམ་གྱིས་སྦེ་རོགས་བཟོ་སྦེ་ཨ་ནི་འབད་ནི་གི་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཏེ་ཨ་ནི་ད་མེན་ན་ཌེ་གཱོན་ཕུ་རུཊ་འབད་བ་ཨ་ནི་ཤིང་ནང་ལུ་རོགས་ཡན་ལག་ལེ་ཤ་འདུག་པ་ལགས། ཨ་ནཱ་ལས་ཨ་ཙི་ཁུག་ཁུགཔ་ཅིག་དགོ་ཟེར་ཞུ་ནི་ལགས། ད་ལྟོ་ཨ་ནི་ཚུ་འདི་གསརཔ་ཨིན་མས་པ་ལགས། སྒམ་ཅིག་མ་འགྱོ། ཨ་ནི་ཚུ་ཨ་ཙི་རེ་ཨ་ནི་ལེགས་ཤོམ་མི་འོང་མས་པ་ལགས། ཏེ་ཨ་ཙི་ཁུག་ཁུགཔ་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ཟེར་ཞུ་ནི་ལགས། ཏེ་ཨ་ནི་ཌེ་གཱོན་ཕུ་རུཊ་གི་རོགས་ཚར་གཅིག་ཙམ་ཅིག་བཙུགས་སྦེ་དེ་ལས་འདི་རང་ཨ་ནི་ལྕམ་བཟོ་ནི་འདི་འཇམ་ར་འཇམ་མས་པ་ལགས། ཏེ་མེན་ཤིང་གཅིག་གིས་ཨ་ནི་གནམ་མེད་ས་མེད་ཨ་ནི་ཡན་ལག་བྱིན། དེ་ལས་ཨ་ནི་ལས་རོགས་ཨ་ནི་ཚལ་འདུག་པ་ལགས། མ་པ་ལས་རོགས་ཨ་ནི་སྦུག་ན་སྦུག་ན་ཚལ་བྱིན་ཀྲིག་ཀྲི་སྦེ་ཡོད་པ་ལགས། ཨ་ནཱ་ལས་ཕར་ཨ་ནི་ག་ཨ་ནཱ་ལས་བཏོག་ཚུགས་པ་ཤུལ་ལས་འདི་ག་ར་རེ་རེ་རེ་སྦེ་ལགས། ཏེ་ནཱ་བཏོག་ལྕམ་བཟོཝ་ད་འདི་མ་པ་ཨ་ནི་ཨིན་ཆི་སྦེ་ཨིན་ཆི་ཟེར་སླབ་མས་པ་ལགས། ཨིན་ཆི་གཅིག་དེ་ཅིག་དགོ་པ་ལགས། ཨ་ནེམ་ཅིག་བཏོག་སྦེ་ཡར་ལས་བཏོག་ལགས། ས་ཁར་བཙུགས་ནི་གི་དེ་ལོ། མ་པ་ཁྲམ་ཁྲམ་ས་འདི་བཙུགས་ནི་འདི་བཙུགས་བཏུབ་པ། དེ་འབདཝ་ད་ལེགས་ཤོམ་མི་འོང་མས་ལགས། ཨ་ནི་ཁོང་ར་གི་ཨ་ནི་ནང་ན་ཆུ་ཨིན་འདི་གིས་མོའིས་ཅར་ཟེར་སླབ་མས་པ་ལགས། མོའིས་ཅར་ཨིན་འདི་གིས་དེ་ལས་མར་ས་ཁར་བཙུགསཔ་ད་ག་ར་རི་འགྱོ། དེ་ལས་མར་སྐྱེ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་ཏེག་གོ། ཏེ་ཨ་ནི་སྦེ་ཏེ་ཨ་ནི་ཁྲམ་ཁྲམ་ས་བཙུགས་ནི་མེན་མས་ལགས། ད་རུང་ཨ་ནི་ཉིནམ་གཉིས་གསུམ་དེ་ཅིག་ཨ་ནི་བཞག་དགོ་ལགས། སྐམ་སྦེ། ཏེ་ག་ལུ་ག་རུང་ཨ་ནི་ཁོ་ར་གི་ཨ་ནི་མར་བཟུམ་འདུག་པ་ལགས། ཨ་ནི་ད་འདི་ཨ་ནི་ལྟོ་ཞིམ་ལས་མར་འཐེན་འཐེན་བཟུམ་འདུག་ཨིན་པ་ལགས། ཨ་ནི་སྐམ་བཅུག་དགོ་ལགས། སྐམ་སྦེ་ག་ར་ཁོ་ར་ཨ་ནི་སངས་བཅུག་སྦེ་དེ་ལས་ཙམ་ཅིག་ཉིནམ་གསུམ་དེ་ཅིག་འགྱོ་ཞིནམ་ལས་སྐམ་ཞིནམ་ལས་དེ་ལས་འདི་ཨ་ནི་དེ་ལས་ཙམ་ཅིག་ས་ཁར་བཙུགས་སྦེ་ཏེ་ཆུ་བླུག་ནི་ཨེམ་ཅིག་ར་ཨིན་ལགས། དེ་ལས་ཨ་ནི་སྐམ་ཞིནམ་ལས་འདི་རོགས་ཨ་ནི་རྩ་མགྱོགས་པ་མགྱོགས་པ་བཏང་འོང་པ་ལགས། ཨེམ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ལྟོ་ནཱ་ད་ཌེ་གཱོན་ཕུ་རུཊ་ཟེར་ད་རྒྱལ་བའི་རིགས་ལྔ་གི་ཏེ་ལྡུམ་ར་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ཁོང་གིས་ཏེ་ནཱ་བཙུགས་ཏེ་གི་སྦེ་ད་ལྟོ་ཞིབ་འཚོལ་འདི་ཚུ་མཛད་དེ་གི་སྦེ་ཏེ་ལཱ་འདི་ཚུ་འབད་བའི་ནམ་དུས་ལུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས། ད་རིས་ནཱ་གི་ད་ང་བཅས་ར་རྒྱལ་བའི་རིགས་ལྔ་གི་ད་ལྡུམ་ར་འདི་ནམ་ལས་བཟོ་ཡི་ག། ད་ལྟོ་ཁོང་ཨ་ནི་འདི་ཚུ་ལོ་ངོ་འབད་བ་ཅིན་ག་དེམ་ཅིག་ད་ཅི་ཡར་སོ་ཡི་ག། ཁོ་གི་སོན་འདི་ཚུ་འབད་བ་ཅིན་ག་ཏེ་ལས་འབག་འོང་སྦེ་བཙུགས་ཡི་ག། ཨ་ནི་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ནཱ་ནི་མ་པ་ཡོངས་ཁྱབ་ཏུ་ཡོངས་གྲགས་ལུ་ཨ་ནི་ཌེ་གཱོན་ཕུ་རུཊ་ཟེར་སླབ་མས་པ། ཏེ་རྒྱལ་བ་རིགས་ལྔ། ཏེ་ང་བཅས་ནཱ་བ་འཇོ་གི་ཨ་ནི་ཌེ་གཱོན་ཕུ་རུཊ་ལུ་ཡང་ཨ་ནི་རིགས་སོ་སོ་སོ་འདུག་པ། ཏེ་ནཱ་གི་འབད་བ་ཅིན་ཧའི་ལོ་སི་རཱས་ཨུ་དན་ཊ་ཟེར་སླབ་མས་པ་རོགས་སའིན་ཊི་ཕིག་མིང་འབད་བ་ཅིན། ཏེ་ཨ་ནི་ཟེར་ནི་ཏེ་ནཱ་གི་འདི་རོགས་ཨ་ནི་ཨེ་ཌེབ་ཊི་བི་ལི་ཊི་ཊ་རའི་ཡལ་ཟེར་མས་པ། ནཱ་བ་འཇོ་ལུ་བཏུབ་པས་མི་བཏུབ་པས་ག་ཟེར་ཨ་ནི་བལྟ་ནི་གི་དོན་ལུ་ང་བཙུགས་བཙུགསཔ་མས་པ། མ་པ་ཨ་ནི་ཌེ་གཱོན་ཕུ་རུཊ་གི་དོན་ལུ་འདི་རོགས་ཨ་ནི་ཨལ་ཊི་ཊིའུཌ་འབད་བ་ཅིན་300 ལས་1700 ཚུན་ཚོད་བཏུབ་ཟེར་མས་པ། དེ་འབདཝ་ད་ནཱ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200 སྨོ་ལགས། ཏེ་ཨ་ནི་ནང་ཡང་བཏུབ་པས་མི་བཏུབ་པས་ག་དེ་སྦེ་འདུག་ལགས། འོང་ད་བཙུགས་པའི་ལོ་ངོ་ག་དེམ་ཅིག་ཡར་སོ་ནུག་ག། དེ་ལས་ག་དེ་སྦེ་ད་ལྟོ་ག་དེ་སྦེ་བལྟ་སྦེ་ག་ལེགས་ཤོམ་རྡོག་མ་འདི་ཚུ་འོང་ལགས། ཏེ་ནཱ་བ་འཇོ་ལུ་འབད་བ་ཅིན་གནམ་ལོ་2017ལུ་བཙུགས་སྦེ་ད་ལྟོ་འབད་བ་ཅིན་ལོ་དྲུག་འགྱོ་ནི་འབད་མས་པ་ལགས། ཨ་ནི་འབདཝ་ད་བཏུབ་ནི་འདི་ནཱ་ལེགས་ཤོམ་སྦེ་བཏུབ་པས་ལགས། དེ་འབདཝ་ད་ལུ་ནམ་དགུན་ལུ་ཨ་ནི་བ་མོ་གི་ཨ་ནི་དཀའ་ངལ་ཅིག་འདུག་པ་ལགས། ཕོ་རོསི་ཊི། ཨ་ནི་གིས་སྦེ་ག་ར་ཨ་ནི་ནམ་དགུན་ལུ་གནམ་མེད་ས་མེད་ཨ་ནི་བ་མོ་གིས་ཚིག་བཏང་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ནཱ་བཀག་ཐབས་ཀྱི་དོན་ལུ་ང་བཅས་ཨ་ནི་གི་རིན་ཧའུསི་ཁྱིམ་བཟོ་སྟེ་ཡོད་པ་ལགས། དེ་འབདཝ་ད་དང་ཞག་གི་ཨ་ནི་ཁཝ་འདི་གིས་ག་ར་ཚར་གཅིག་ཨ་ནི་ག་ར་རམ་བཏང་ཡི། ད་རུང་ཨ་ནི་བཟོ་དགོ་པས་ལགས། ཏེ་ནམ་དགུན་ལུ་འདི་ཨིན་ཅི་མིན་ཅི་ཨ་ནི་ པུ་ར་སྤུབ་དགོ་མས་ལགས། བ་མོ་གིས་དེ་མེན་ག་ར་ཤུགས་བཏང་སྦེ་ཤི་དོ་ཨིན་མས་སྨོ་ལགས། ཡ་ས་ཁར་མཐོ་ས་མཐོ་ས་འགྱོཝ་ད་ཨ་ནི་ཨ་ཙི་བཏུབ་ནི་འདི་བཏུབ་པས་པ། དེ་འབདཝ་ད་ཨ་ནི་བ་མོ་གི་དཀའ་ངལ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་མར་ས་ཁར་དམའ་ས་འབད་བ་ཅིན་འདི་དཀའ་ངལ་མིན་འདུག་པ། ཏེ་གནམ་མེད་ས་མེད་ཅིག་ང་བཅས་ཀྱིས་ད་རིས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་མ་མཐོང་པ་ལགས། ད་ཨ་ནི་ང་བཅས་ར་གི་ད་རྒྱལ་བའི་རིགས་ལྔ་ཟེར་མི་གི་ད་རྡོག་མ་འདི་ཨ་ནི་སྦེ་བཏགས་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁོ་ག་དེ་སྦེ་བྲོཝ་འབད་བ་ཅིན་ག་དེ་སྦེ་ག་བཅུད་འབད་བ་ཅིན་ག་དེ་སྦེ་ག་འདི་ཚུ་ཏེ་ཡོངས་གྲགས་ལུ་མ་པ་ད་རིས་ང་བཅས་ར་རྒྱལ་ཁབ་ནང་ལུ་ང་བཅས་ཀྱིས་མ་མཐོང་དོ་འོང་ལགས། ཕྱི་ཁ་ལུ་འགྱོ་བ་ཅིན་ཕྱི་རྒྱལ་ཁབ་ནང་ལས་ཕར་མང་ཤོས་ཅིག་ར་ཨ་ནི་ཚུ་ཡང་ཏེ་བཟའ་སྡོད་མི་གི་ཨ་ནི་ཚུ་ར་ཨིན་མས། ད་ཨ་ནི་འབདཝ་ད་ལུ་ག་དེ་སྦེ་གནས་སྟངས་ཅིག་གསུང་གནང་མས་ལགས། ལགས་སོ་ལགས། ཨ་ནི་ཌེ་གཱོན་ཕུ་རུཊ་འདི་མ་པ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ཏེ་ཧེ་མ་ཨ་ནེམ་ཅིག་ཡོངས་གྲགས་མ་འགྱོ་བས་ལགས། ཡོངས་གྲགས་འགྱོ་བའི་ག་དེམ་ཅིག་མ་འགྱོ། ད་ལྟོ་ལོ་གསུམ་བཞི་དེ་ཅིག་ལས་མ་འགྱོ་བས་ལགས། མི་སེར་འདི་ཚུ་གིས་ཨ་ནི་བཟའ་ནི་གི་བྲོ་ཚོར་བའི་འདི་ད་ལྟོ་ལོ་གཅིག་གཉིས་ཅིག་ལས་མ་འགྱོ་འོང་ལགས། ད་ལྟོ་དེ་མ་རོགས་ཇ་པཱན་ལས་འབད་དེ་ཐའི་ལེནཌ་ལས་འབད་གནམ་མེད་ས་མེད་ཡོངས་གྲགས་འདུག་པ་ལགས། དེ་བཟུམ་གྱི་ཨ་ནི་ཌེ་གཱོན་ཕུ་རུཊ་འདི། ཏེ་ཨ་ནི་ཁོ་ར་གི་ཨ་ནི་ད་ལྟོ་ཡོངས་གྲགས་འགྱོ་དགོ་མི་གནད་དོན་འདི་གཙོ་བོ་ར་ཁོ་ར་བཅུད་འདི་ཨ་ནི་ནིའུ་ཊི་རི་ཡེནཊསི་ཧའི་འདུག་པ་ལགས། ཀེ་ལོ་རིསི། ཨའི་རོན། ཀེལ་ཤི་ཡམ། བའི་ཊ་མིན་སི། ཏེ་ཨ་ནི་ལེགས་ཤོམ་འདུག་པ། ཨ་ནི་ནང་དེ་ལས་ར་ཨ་ནི་ཨའི་རོན་འདི་ང་བཅས་གཟུགས་ཁར་གནམ་མེད་ས་མེད་ཁག་ཆེ་བས་པ་ལགས། ཨའི་རོན་ཀོན་ཊེནཊ་ལེགས་ཤོམ་འདུག། ཨ་ནི་ང་བཅས་ཨ་ནི་ཨོག་སི་ཇེན་དེ་སྨོ་ནང་ན་རླུང་ནང་ན་གཟིགས་དགོ་པ་ཅིན་ཨ་ནི་ཨོག་སི་ཇེན་གྱི་དོན་ལུ་ བྲིད་འབདཝ་ད་ཨ་ནི་ཨའི་རོན་འདི་དགོ་པས་པ། ང་བཅས་གཟུགས་ཁ་ལུ་ཨ་ནི་ཨེ་ནར་ཇི་བུསཊ་འབད་ནི་གི་དོན་ལུ། ཨ་ནི་གི་དོན་ལུ་འདི་ཨའི་རོན་མངམ་ཡོད་ནི་འདི་གིས་ཅིག་ཨ་ནི་ཨིན་མས་ལགས། ཌེ་གཱོན་ཕུ་རུཊ་མངམ་ཡོངས་གྲགས་འགྱོ་མི་འདི། ཏེ་ནང་ན་ཨ་ནི་འདྲོག་འབད་བ་ཅིན་འདི་ང་བཅས་ཨ་ནི་TSS ཟེར་འབད་ནི་ཡོད་པ། ང་བཅས་ཨ་ནི་ནང་ན་གི་རོགས་ཨ་ནི་ཤུ་གར་ཀོན་ཊེནཊ་འདི། ཨ་ནི་འབདཝ་ད་ནཱ་གི་ང་བཅས་ནཱ་བ་འཇོ་གི་འབད་བ་ཅིན་19.2 དེ་ཅིག་འདུག་པ་ལགས། པར་སེནཊ་ཨ་ནི་བྲིགསི་ཨིན་ཌེགསི་འདི། ཨ་ནི་འབདཝ་ད་གནམ་མེད་ས་མེད་འདྲོག་ལེགས་ཤོམ་འདུག་ཟེར་ཞུ་ནི་ལགས། ད་རྡོག་མ་འབད་བ་ཅིན་ག་དེ་སྦེ་ད་ཁོ་གིས་ལོ་རེ་ནང་ལུ་ག་དེ་སྦེ་བཏབ་སྨོ་ལགས། ཤིང་རེ་རེ་གིས་འབད་བ་ཅིན་ག་དེམ་ཅིག་གི་ཚད་དེ་ཅིག་བཏབ་ཨིན་ན་འདི་ཚུ་ག་དེ་སྦེ། ཏེ་ཨ་ནི་མ་པ་ཨ་ནི་ཌེ་གཱོན་ཕུ་རུཊ་བཙུགསཔ་ད་ལུ་ད་ལྟོ་འབད་བ་ཅིན་ང་བཅས་ཤིང་རེ་རེ་རྐྱངམ་བཙུགས་ཡོད་པ་ལགས། ཏེ་ཨ་ནི་འབདཝ་ད་ཤིང་རེ་རེ་གིས་རྡོག་མ་འབད་བ་ཅིན་ང་བཅས་ཨ་ནི་རྡོག་མ་བཏགས་ནི་གི་དུས་ཚོད་འདི་དབྱིན་ཟླ་མེ་ཏོག་ཤར་ནི་གི་དུས་ཚོད་འདི་དབྱིན་ཟླ་6པ་ལས་འགོ་བཙུགས་སྨོ་ལགས། ཏེ་ཨ་ནི་ཟླཝ་ཉིནམ་35དང་40དེ་ཅིག་ཁ་ལས་ང་བཅས་རྡོག་མ་ཨ་ནི་ཚོགས་སྦེ་བསྡུ་ནི་གི་འགོ་བཙུགས་སྨོ་ལགས། དབྱིན་ཟླ་7པ་ལས། དབྱིན་ཟླ་7པ་ལས་དབྱིན་ཟླ་11ཚུན་ཚོད་རྡོག་མ་བཏགས་ཏེ་སྡོདཔ་མས་པ། ཨ་ནི་གི་དུས་ཚོད་ཟླཝ་བཞི་ལྔ་དེ་ཅིག་གི་ནང་འཁོད་ལུ་ཤིང་རེ་རེ་གིས་ཀེ་ཇི་འབད་བ་ཅིན་20དེ་ཅིག། ང་བཅས་ཨ་ནི་ང་བཅས་ནཱ་ཞིབ་འཚོལ་ནང་འབད་བ་ཅིན་ཨེ་ཝ་རེཇ་སྟོནམ་མས་པ། ཨ་རྟག་ར་ལ་ལུ་ཤིང་གིས་མངམ་ཐོནམ་མས། ལ་ལུ་ཉུངམ་ཐོནམ་མས། དེ་འབདཝ་ད་ཨེ་ཝ་རེཇ་སྟོན་དགོ་པས་པ་ལགས། ཨ་ནི་འབདཝ་ད་ཀེ་ཇི་20། ཏེ་རྡོག་མ་གི་ཨ་ནི་རྡོག་མ་རེ་རེ་གི་ང་བཅས་ཨ་ནི་ཁོ་གི་ཨ་ནི་རྡོག་མ་རེ་རེ་གི་ལྗིད་བལྟ་བ་ཅིན་གྲམ་500། ལ་ལུ་གིས་700ཐོནམ་མས་པ་ལགས། ཨ་ནི་འབདཝ་ད་ཏེ་ཤིང་རེ་རེ་གིས་ཀེ་ཇི་20། དེ་ལས་རྡོག་མ་གི་གྱངས་ཁ་འབད་བ་ཅིན་40དེ་ཅིག་ཨེམ་ཅིག་བྱིན་མས་ཟེར་ཞུ་ནི་ལགས་ནཱ་གིས། ད་ད་རིས་ནཱ་གིས་འབད་བ་ཅིན་ག་དེ་སྦེ་སྨོ་ལགས། འདི་ཚུ་ད་ང་བཅས་ར་གི་ཆུ་འདི་ཚུ་བླུག་ནི་འཛིན་སྐྱོང་འདི་ཚུ་དེ་ལས་བཙུགས་པའི་གི་བཙུགས་ཐངས་འདི་ཚུ་ཡང་ད་ང་བཅས་ར་གིས་ད་འདི་ཚུ་འདྲོག་ཡོདཔ་ཤེས། ད་འདི་ཚུ་ཅིག་ལེགས་ཤོམ་ཡོདཔ་ཤེས་ཞིནམ་ལས་ད་ཅིག་ངོ་མ་འདི་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ད་འདི་ནང་ལུ་ད་འཛུགས་སྐྱོང་འབད་དེ་གིས་སྦེ་ད་ནཱ་ལས་ཕར་དེ་སྦེ་མཛད་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཙུགས་དགོཔ་སྨོ་ལགས། འདི་ཚུ་བཙུགས་པ་ཅིན་དེ་ལས་སོན་འདི་ཚུ་ག་དེ་སྦེ་ཐོབ་ག་ཨ་ནི་ཚུ་ཅིག་ལགས། ལགས་སོ་ལགས། ང་བཅས་ནི་བཙུགསཔ་ད་ལུ་འདི་རྒན་པ་ར་ནི་རོགས་ཐམ་ཐམ་ས་བཙུགས་ནི་འདི་མི་བཏུབ་པས་པ་ལགས། བཙུགསཔ་ད་ཏེ་ང་བཅས་ནར་ས་རི་སྦེ་ཨ་ནི་དཔྱེ་འབད་བ་ཅིན་ཨ་ནི་ཡན་ལག་འདུག་པ་ལགས། ཨ་ཕ་ཏེ་ཨ་ནི་ཀ་ཊིང་འབད་སྦེ་རོགས་ཨ་ནི་པོཊ་ནང་བཙུགས་སྨོ་ལགས། ཏེ་ཨ་ནི་བཙུགས་སྦེ་ཏེ་ལོ་གཅིག་གཉིས་ཨ་ནི་རྩ་ལེགས་ཤོམ་སྦེ་བཏགས་ཞིནམ་ལས་དེ་ལས་ཨ་ནི་བཙུགས་ནི་བཙུགས་དགོ་པ་ལགས། ལོ་གཅིག་འགྱོ་ཞིནམ་ལས་ཨ་ནི་འབདཝ་ད་བཙུགསཔ་ད་ལུ་ང་བཅས་དབྱིན་ཟླ་3པ་ལས་དབྱིན་ཟླ་5པ་ཚུན་ཚོད་ང་བཅས་ཨ་ནི་བཙུགས་དགོ་ལགས། ཏེ་བཙུགསཔ་ད་ཡང་ཏེ་ལགས་ཨ་ནི་ང་བཅས་ཞིབ་འཚོལ་གྱི་ཨ་ནི་ནང་འབད་བ་ཅིན་མི་ཊར་1 དོང་ཡང་མི་ཊར་1 ཨ་ནི་བརྐོ་སྦེ་ཏེ་སོན་ཨ་ནི་ལུད་དང་ཨ་ནི་འདི་ཚུ་བླུགས། ཏེ་ང་ཐོབ་ཚུགས་པ་ཅིན་ང་བཅས་ནཱ་ཞིབ་འཚོལ་བ་འཇོ་ནང་འབད་བ་ཅིན་ཨ་ནི་བ་ཡོ་ཅར་ཟེར་ཡོད་པ་ལགས། ཨ་ནི་བ་ཡོ་ཅར་ཏེ་བོ་ཀ་ཤི་ཨ་ནི་ཚུ་བླུགས་པས་ལགས། ཏེ་བ་ཡོ་ཅར་ངོ་མ་སྦེ་མར་བླུགས་དགོ་མི་འདི་ཨ་ནི་ཀར་བོན་གནམ་མེད་ས་མེད་ཧའི་འདུག་པ་ལགས། ཨ་ནི་བ་ཡོ་ཅར་ནང་། ཏེ་ཨ་ནི་ཀར་བོན་ཨ་ནི་འདི་གིས་ས་ལེགས་ཤོམ་བཟོ། ཏེ་ཨ་ནི་ས་ནང་གི་ཨ་ནི་པོ་ལུ་ཨ་ནི་རག་རོག་ཨ་ནི་ལེགས་ཤོམ་མེད་མི་འདི་ཚུ་ཨ་ནི་ཀར་བོན་འདི་གིས་སྦེ་ཨ་ནི་བ་ཡོ་ཅར་གྱིས་ལེགས་ཤོམ་བཟོཝ་མས་པ། ཏེ་ཨ་ནི་ང་བཅས་ནཱ་འབད་བ་ཅིན་ཨ་ནི་བླུགས་ཏེ་ཡོད་ལགས། ཏེ་གཡུས་ཁ་ལས་འབད་བ་ཅིན་རོགས་ལ་ལུ་མི་ཐོབ་དོ་ཨིན། དེ་འབད་རུང་ནོར་གྱི་ལུད་སྨོ་ལགས། ཏེ་འཇམ་གྱི་ལུད་ལེ་ཤ་འདུག། ཕར་ལས་ཕར་ཏེ་ཚལ་མ་ནང་ལས་ཨ་ནི་ཊོབ་སོའིལ་ཟེར་སྨོ་ཨ་ནི་འདུག། ཨ་ནི་ཚུ་ག་ར་བསྡུ་སྦེ་ཏེ་མར་བླུགས། འབད་བ་ཅིན་ཏེ་ཨ་ནི་ཤིང་གི་ཨ་ནི་ཨེ་རེ་ཤན་སླབ་མས་པ་རོགས། ཨ་ནི་ལྕགས་ར་ཏོ་འདི་ལུ་ཡང་ཨ་ནི་རྩ་བཏང་ནི་གི་མགྱོགས་པ་མགྱོགས་པ་བཏང་སྨོ་ལགས། ཨ་ནི་འབད་སོ། ཏེ་ཨ་ནི་ས་ཁར་བཙུགས་སྦེ་ལོ་གསུམ་དེ་ཅིག་ཁར་འདི་ང་བཅས་ཨ་ནི་རྡོག་མ་བཏགས་ནི་འགོ་བཙུགས་ལགས། ཁོ་ལོ་གསུམ། འདི་ཚུ་བཟོ་ཐངས་ཡང་མ་པ་མ་འདྲཝ་སྦེ་བཟོ། འདི་ཚུ་ཁོ་འཛུགས་སྐྱོང་འབད་ཐངས་སོ་སོ་ཅིག་ར་ཨིན་མས། ག་ཅི་ག་ཅི་ལས་བརྟེན་ཏེ་འབད་འོང་ལགས་ཨ་ནི་ཚུ། མ་པ་ཨ་ནི་རོགས་ཨ་ནི་བཙུགས་ཐངས་ལེ་ཤ་འདུག་རོགས། སོ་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 རོགས་ཕར་ས་ཆ་སོ་སོ་ནང་སོ་སོ་འདུག་པ། ཏེ་ང་བཅས་ནཱ་འབད་བ་ཅིན་ཨ་ནི་ཀོན་ཀི་རིཊ་པི་ལར་བཙུགས་མི་འདི་ཏེ་ཡུན་རིངམོ་གི་མེད་པ། ལ་ལུ་གིས་ཏེ་ཨ་ནི་ཤིང་བཙུགས་མས་པ། མ་པ་ཤིང་གི་རོགས་ཨ་ནི་སྡོད་ནི་སྡོདཔ་མས། དེ་འབདཝ་ད་འདི་ས་ཁ་དམའ་ས་ལུ་བཏུབ་པའི་གི་ཨ་ནི་ཤིང་འདི་རིགས་ཨིན་མས་པ། ཏེ་ས་ཁ་དམའ་ས་འབདཝ་ད་འདི་ཨ་ནི་སྨོ་ང་བཅས་དྲོད་ས་འབདཝ་ད་མོའིས་ཅར་སྨོ་ལགས། ཨ་ནི་གནམ་མེད་ས་མེད་ཡང་མངམ་ཡོདཔ་ད་ཏེ་ཤིང་གི་ཨ་ནི་ར་ཏོ་འདི་ཚུ་རུལ་འགྱོ། ཏེ་ལོ་གཉིས་གསུམ་དེ་ཅིག་མེདཔ་འགྱོཝ་མས་པ། ཏེ་ད་རུང་ཨ་ནི་ཤིང་འདི་ཚུ་མ་པ་ལས་རྡོག་མ་བཏགས་རནམ་ད་ར་ཤིང་རམ་འགྱོ་བའི་སྒང་ལས་ཏེ་ད་རུང་ལཱ་ར་ཏོ་རྩ་བ་ལས་ར་འབད་དགོ་པས་པ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ཀོན་ཀི་རིཊ་བཙུགས་མི་འདི་ཨ་ནི་ཨ་ཙི་ཧེ་མ་ཨ་ཙི་འགྱོ་མི་འདི་འབདཝ་ད་ཤུལ་ལས་འདི་མོ་ཡུན་རིངམོ་སྦེ་སྡོད་ནི་འདི་གནམ་མེད་ས་མེད་ཁེ་སང་སྦོམ་འདུག་པ་ལགས། དེ་ལས་ལྕགས་བཙུགས་ཏེ་ཡར་ལས་ལྷོདཔ་ད་འདི་ང་བཅས་ཨ་ནི་ཌེ་གོན་ཕུ་རུཊ་གི་འདི་ང་བཅས་ཨམ་རེ་ལ་ཤེབ་ཟེར་སླབ་མས་པ། ཉིན་གདུགས་ཨིན་མེན་ན། ཉིན་གདུགས་ཀྱི་བཟུམ་སྦེ་ཨ་ནི་བཟོ་དགོ་པ་ལགས། ག་ར་ཨ་ནི་དེ་ལས་ལྕངམ་ ཏེ་ཨ་ནི་རྡོག་མ་འདི་ཚུ་ཏེ་ཨ་ནི་ད་ལྟོ་ཨ་ནི་མར་ད་ལྕང་མི་གི་ཨ་ནི་ལྕངམ་ཅིག་བཏང་འོང་པ་ལགས། ཨ་ནི་འབད་ནི་འདི་ཨ་ཙི་འཐུ་ད་ཡང་རྡོག་མ་འཐུ་ད་ཡང་འཇམ་ཏོག་ཏོ་སྦེ་ཏེ་བཏགས་ད་ཡང་ཟད་ཏོག་ཏོ་མས་པ་ལགས། ཏེ་ཨ་ནི་བཞག་པ་ཏེ་མི་མ་བྱ་ཁ་ཁ་ཐོབ་མས་པ་ལགས། དེ་དེ་ལུ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་ཨ་ནི་གོ་སྦེ་ཏེ་ད་རིས་ང་བཅས་ར་རྒྱལ་བའི་རིགས་ལྔ་གི་རྡོག་མ་འདི་ད་ཨ་ནི་བཟུམ་ཅིག་བཏགས་དོ་ཨིན་མས་ལགས། གཞན་དེ་ཅིག་གིས་འབད་བ་ཅིན་མ་པ་འཚོ་བའི་སྐབས་ལུ་ཁོང་ད་ང་བཅས་ར་གི་འཚོ་གཞི་ཡང་ཏེ་དམའ་སྦེ་ར་འགྱོ་སྟེ་གིས་སྦེ་ཏེ་ཨིན་མས། ད་རིས་ཁོང་གིས་ཚར་གཅིག་ག་ར་ཏེ་བསྡུ་ཚར་ནུག་ལགས། ཏེ་དོ་རུང་ར་ཚར་ལོག་ད་ཨ་ནི་སྦེ་ལོག་སྐྱེ་བའི་སྒང་ལས་ད་ལྟོ་ཨ་ཙི་ཅིག་མ་ཚོར་བས། ཨིན་རུང་ནང་ན་ལུ་ག་དེ་སྦེ་འདུག་ག་ང་བཅས་ཅིག་ཚར་གཅིག་བལྟ་སྦེ་ད་ཚར་གཅིག་བལྟ་གེ་ལགས། ལགས་སོ་ལགས། ལགས་སོ་ལགས། མ་པ་ད་ལྟོ་འབད་བ་ཅིན་ཨ་ནི་ཚར་གསུམ་དེ་ཅིག་ང་བཅས་ཨ་ནི་རྡོག་མ་འདི་བསྡུ་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཨ་ཙི་མ་ཚོར་བས་ལགས། མ་པ་ཚོརཝ་ད་འདི་གནམ་མེད་ས་མེད་ཨ་ནི་ཀ་ལར་ཚོས་གཞི་འབད་བ་ཅིན་ཨ་ནི་ཨིང་སྐད་འབད་བ་ཅིན་པིངཀ་ཟེར་སླབ་མས་པ། ཨ་ནི་འགྱོ་འོང་ལགས། མ་པ་ཚོས་གཞི་ལས་ནང་ན་གི་འདི་སོན་དང་ཏེ་ནང་ན་གི་ཨ་ནི་ཝའིཊ་ཕེ་ལེཤ་ཟེར་སླབ་མས་པ་ལགས། ཨ་ནི་འདི་ཅོག་ར་འཐད་ལགས་ནང་ན་གི། དེ་འབདཝ་ད་ཕྱི་ཁ་གི་འདི་ཨ་ནི་ཚོས་གཞི་འདི་ཨ་ཙི་དམར་སྦེ་འགྱོ་འོང་ལགས། ཨ་ནི་ཁྱད་པར་ཨ་ནི་ཅིག་ར་ཨིན། ཏེ་ནངས་པ་གནངས་ཚེ་ཨ་ནི་ཚོརཝ་ད་འདི་རུང་ཨ་ནི་ཚོར་བའི་སྐབས་ལུ་ཨ་ནི་བུད་འགྱོ་འོང་པ་ལགས། སྐམ་སྦེ་ཨ་ནི་སྐམ་བུད་འགྱོ་འོང་། དེ་ལས་ཨ་ནི་ང་བཅས་ཨ་ནི་བལྟ་དགོ་པ་ལགས། ཨ་ཙི་ཆུ་ཆུ་འགྱོ་བ་ཅིན་ནི་ཁོ་ཨ་ནི་ཚོ་ཚོ་བའི་རྟགས་ཨིན་ལགས། དེ་དེ་གིས་ཨ་ནི་ནང་ན་གི་རོགས་གནམ་མེད་ས་མེད་ཨའི་རོན་ད་ཅི་ཞུ་དོ་མེན་ན། ཨའི་རོན་ཀ་དེ་ཨ་ནི་བཟའ་བཏུབ། ཏེ་ཕྱི་ཁ་གི་པགས་ཀོ་ཚོས་གཞི་དམར་སྦེ་གནམ་མེད་ས་མེད་མཛེས་ཏོག་ཏོ་ཐོནམ་མས་པ་ལགས། ཨ་ནི་གིས་རོགས་ལ་ལུ་འབད་བ་ཅིན་རོགས་སྐམ་སྦེ་ཨ་ནི་བེ་ཀ་རི་དང་ཀེག་བཟོ་མི་དང་བིས་ཀུཊ་བཟོ་མི་འདི་ཚུ་གིས་སྐམ་སྦེ་ཏེ་ཨ་ནི་པའུ་ཌར་བཟོ། དེ་ལས་ཨ་ནི་ཚོས་གཞི་མ་སོ་སོ་སོ་བཟོ་བཏུབ་ཟེར་ཨིན་མས་པ། ཨ་ནི་ཕན་ཐོགས། ཨ་ནི་པགས་ཀོ་གིས་ཡང་རོགས་ལཱ་འབད་བཏུབ་པས་ཟེར་ཞུ་ནི་ལགས། ཨ་ནི་ད་མཇུག་ཅིག་ནང་གི་ཁ་ཐུག་ལས་ད་རིས་ཏེ་ང་བཅས་ར་རྒྱལ་བའི་རིགས་ལྔ་གི་ད་རྡོག་མ་འདི་ད་རིས་ནཱ་བལྟ་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་མེད་མས་པ་ལགས། ལེགས་ཤོམ་སྦེ་ར་ད་སྐྱེས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་སྤྱིར་བཏང་འདི་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་མི་སེར་སོ་ནམ་པ་འདི་ཚུ་གིས་བཙུགས་ནི་གི་སྤྲོ་བ་རེ་ཡོད་པ་ཅིན་ཁོང་གི་ཁ་ཐུག་ལས་བཙུགས། དེ་ལས་ནཱ་ལས་སོན་འདི་ཚུ་ཡང་མ་པ་ག་དེ་སྦེ་ཐོབ་ཚུགས་མ་ཚུགས་ག་དེ་སྦེ་ཨིན་ན། དེ་བཙུགས་པ་ཅིན་སྤྱིར་བཏང་ཁེ་ཕན་ཡང་ག་དེ་སྦེ་འབྱུང་ནི་ཨིན་ན་མི་སེར་འདི་ཚུ་ལུ་ཨ་ནི་ཅིག་གསུང་གནང་ལགས་མཇུག་ཅིག། ལགས་སོ་ལགས། མ་པ་ད་ལྟོ་ཨ་ནི་གཡུས་ཁ་ལས་ཕར་རོགས་མ་བཙུགས་ཟེར་མི་མ་བཙུགས་པས་ཟེར་མེན་པས་པ། རོགས་བཙུགས་ནི་བཙུགས་ནུག་ལགས། རོགས་མ་ས་ཁ་མ་ས་ལས་ཕར་དཔེ་འབད་བ་ཅིན་ཨ་ནི་གསར་སྤང་ལོ་བསམ་རྩེ་དེ་ལས་ཕར་བསམ་གྲུབ་ལྗོངས་མཁར་ཨ་ནཱ་ལས་ཕར་རོགས་ས་ཁ་མ་ས་ལས་ཕར་ཏེ་རོགས་བཙུགས་ཏེ་འདུག་ལགས། རོགས་གཡུས་ཁ་ལས་ཕར། དེ་འདི་གི་ཕན་ཡོན་ག་ཅི་འདུག། ཏེ་བཙུགསཔ་ད་འདི་རོགས་ཨ་ནི་རེ་རེ་གཉིས་གཉིས་མེན་པར་ཏེ་རང་གི་ཨ་ནི་སོ་སོ་ཤིང་འབྲས་ཀྱི་རིགས་བཙུགས་དོ་བཟུམ་སྦེ་ར་ཨ་ཙི་མངམ་སྦེ་བཙུགས་པ་ཅིན་ཏེ་རོགས་ཚོང་འབྲེལ་ལུ་ཡང་ཕན་ཐོགས་པས་པ་ལགས། རེ་རེ་གཉིས་བཙུགས་པ་ཅིན་ཚོང་འབྲེལ་ལུ་ཡང་ཨ་ཙི་དཀའ་ངལ་འདུག། ཏེ་མངམ་སྦེ་བཙུགས། ཏེ་རོགས་བཟའ་ནི་འདི་ད་རོགས་མི་སེར་ག་ར་གིས་ཤེས་པས་པ། ཁོ་གི་ཨ་ནི་ཕན་པ་ག་ཅི་ཡོདཔ་ཨིན་ན་འགྲོ་ཚོ་ཚོ་ཡོད་པ་ལགས། ད་དེ་འདི་ད་ཚོང་འབྲེལ་ལུ་འདི་ཨ་ནི་དཀའ་ངལ་མི་འབྱུང་འོང་ཟེར་མནོཝ་མས། ཏེ་རོགས་ཚར་གཅིག་ཙམ་ཅིག་ཨ་ནི་ལྕངམ་ཨ་ནི་ལེན་དགོ་ལགས། དེ་ལས་འདི་ཤུལ་ལས་འདི་རང་གིས་ར་ལྕངམ་བཟོ་བཏུབ་པ་ལགས། ཁོ་གི་ཨ་ནི་ལྕུག་དུམ་ཟེར་སླབ་མས་པ། ཨ་ནི་བྲཱན་ཆི་འདི་གནམ་མེད་ས་མེད་ཐོན་འོང་པ་ལགས། དེ་ལས་འདི་ཨ་ནི་ལས་བཏོག་སྦེ་རང་གིས་ཨ་ནི་ལྕངམ་བཙུགས་བཙུགས་ར་ཏེ་འདི་གི་ལྕངམ་གིས་ད་རུང་རོགས་སོ་སོ་མི་སེར་འདི་ཚུ་དགོ་ཡོད་པ་ཅིན་འདི་གིས་རང་གི་ནར་ས་རི་བཟོ་ཚོང་འབྲེལ་འབད་བཏུབ་པའི་གི་གོ་སྐབས་ལེ་ཤ་འདུག་ཟེར་ཞུ་ནི་ལགས་ནི། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་རིས་ང་བཅས་ར་ནཱ་ཏེ་བ་འཇོ་ཏེ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཁ་ཐུག་ལས་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མ་ཧེ་ཟེབ་ཅིག་མཛད་དེ་གིས་སྦེ་ཏེ་ལེ་ཤ་ཅིག་ར་ཕྱག་ལཱ་མཛད་དེ་གིས་སྦེ་འདུག། ད་རིས་ཀྱི་ལས་རིམ་ནང་ལུ་ང་བཅས་ག་ཅི་སྐོར་ལས་ཕུལ་ཡི་ཟེར་བ་ཅིན་ད་ང་བཅས་ར་རྒྱལ་བའི་རིགས་ལྔ་གི་ཏེ་རྡོག་མ་དང་དེ་ལས་ང་བཅས་ར་ཏེ་ཤིང་འདི་ཚུ་ག་དེ་སྦེ་ཏེ་ང་བཅས་ར་ལྕངམ་གསོ་སྐྱོང་འབད་ཐངས་ལས་འགོ་བཙུགས་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་འོང་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མ་དེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁ་གི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་འདྲོག་མར་འདྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་དེ་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བལྟ་ཞིནམ་ལས་དེ་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བདེན་དང་ཐ་དད་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་ཉིད་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་མའི་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། དཔའ་བོ་བལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་དམ་བཏགས་ར་བཏགས་ནི་མེད་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲིང་བཙུགས་ནི་ལུ་ཕྱག་ཞུ་གེ། དབང་འདུས་ཕོ་བྲང་རྫོང་ཁག་དབང་ཁྲོམ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་114008088651 ཁྲག་དེ་བི་པོ་སི་ཊིབ་འབད་མི་ངོ་མིང་དབང་འདུས་ཚེ་རིང་འདི་ཁྱིམ་མེདཔ་ཐལ་ཏེ་ཡོདཔ་ལས་ཁྱིམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་སི་ཊིབ་འབད་མི་ཚུ་གིས་ཁྱིམ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཞལ་འདེབས་གནང་འདོད་ཡོད་མི་ཚུ་གིས་176-2632དང་17618807ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའེ་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་སྤྲོས་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཝའེ། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནག་ཚེ་མི་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོག་ནང་ལུ་མི་རྩ་གལ་ཆེ་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གིས་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་མོ་ཏེ། ཤིང་ཡར་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་མི་དེ་ཝའེ། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་ནུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་མཛད་ལགས། བཏུབ་བཏུབ། ཨ་ནི་འབད་མི་སྨ་རེ། ལགས་སོ། ནཱ་ཏེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ། ལེགས་སྦེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ། དབང་འདུས་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་ལྔ་པ་འདི་རང་ཟླ་9པའི་ཚེས་17ལས་21་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གིས་དབུ་བཞུགས་མཛད་དེ་གྲྭ་ཚང་དང་དགོན་སྡེ་ཁག་གི་བླ་སློབ་ཞལ་གྲངས་300ལྷག་ཙམ་གྱིས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་2ཚུན་བཀའ་དྲིན་གཙུག་ལག་སློབ་སྡེ་སྒོ་འབྱེད་འབད་བའི་ཉིནམ་འདི་ཁར་ལུ་བྱོན་གནང་ཟེར་མས། དེ་གི་སྐབས་ལུ་བཀའ་དྲིན་གཙུག་ལག་སློབ་སྡེ་སྡེ་ཚན་གྱིས་དྲི་བ་དྲིས་ལན་དང་དོགས་སེལ་ཚུ་ཕུལ་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་མས། ཁ་གསལ་གྱི་དོན་ལུ་77172757དང་77111029ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་གཉིས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་ཕ་ད་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་ཕ་འབད་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་མཇུག་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཡོད་ཟེར་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་ཅི་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁུ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེ་སྦེ་བལྟ་དགོ་ཟེར་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཅིག་ད་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེ་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཅིག་ཚུ་ཡང་མེ་ཐག་གིས་སྦོ་ལོགས་འཇའ་སྟེ་ར་འཕྱར་ཏེ་མས། ཏེ་དར་ཅིག་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ཨ་ང་འདི་ཚུ་མི་ཟ་བ། ཁྱེད་ཀྱིས་ར་ཧ་གོ་ཆེ་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་ མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འབྲུག་ལུ་ཇ་པཱན་གྱི་ཕྱི་རྒྱལ་མཉམ་འབྲེལ་ཁས་བླངས་འགོ་བཙུགས་ཏེ་མི་ལོ་35འཁོར་བའི་དུས་སྟོན་བརྩི་སྲུང་ནང་དབུ་བཞུགས་མཛད་གནང་ཡི། གསོ་བའི་བློན་པོ་དང་འཁྲིལཝ་ད་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་སོང་པ་ཅིན་གཞུང་གིས་གསོ་བའི་ལཱ་འབད་མི་ཚུ་ཕྱི་རྒྱལ་ལས་འཁྱིད་འོང་ནི་གི་ཐབས་ཤེས་ཚུ་བལྟ་དོ་ཟེར་ཨིན་མས། རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆུ་ནད་བཀག་ཐབས་ཀྱི་ལས་རིམ་གྱི་འོག་ལུ་རྒྱལ་ཁབ་ནང་གི་སྤྱང་ཁྱི་ཆ་མཉམ་ར་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་འབྲུག་ལུ་ཇ་པཱན་གྱི་ཕྱི་རྒྱལ་མཉམ་འབྲེལ་ཁས་བླངས་འགོ་བཙུགས་ཏེ་མི་ལོ་35འཁོར་བའི་དུས་སྟོན་བརྩི་སྲུང་ནང་དབུ་བཞུགས་མཛད་གནང་ཡི། འབྲུག་ལུ་ཇའི་ཀ་གི་ཁས་བླངས་ལས་རིམ་འདི་གཞུང་འབྲེལ་དུ་སྤྱི་ལོ་1987ལུ་ཇ་པཱན་དང་འབྲུག་གཞུང་གི་བར་ན་མཉམ་འབྲེལ་ཁས་བླངས་ཀྱི་གན་རྒྱ་གུ་ལུ་མཚན་རྟགས་བཀོད་དེ་སྦེ་འགོ་བཙུགས་ཡོདཔ་ཨིན། དེ་ལས་ཁས་བླངས་པ་ཤོག་ཐེངས་དང་པ་འདི་སྤྱི་ལོ་1988ལུ་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་ནང་བཏང་ནུག། ཨིན་རུང་ཇ་པཱན་དང་འབྲུག་གི་བར་ན་མཐུན་ལམ་འདི་སྤྱི་ལོ་1964ལུ་ཇ་པཱན་ལས་དྲག་ཤོས་ཀེ་ཇི་26འབྲུག་ལུ་བྱོན་མི་ལས་ཚུར་འགོ་བཙུགས་ཡོདཔ་ཨིན་མས། ཏེ་ཁོ་གིས་འབྲུག་ལུ་ཕྱག་ཞུ་བའི་ངོས་འཛིན་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཤོས་ཀེ་ཇི་26ལུ་དཔོན་གཉིས་ཀེམ་གྱི་བདག་སྐྱེས་བུ་རས་དམརཔོ་འདི་སྤྱི་ལོ་1980ལུ་གནང་ནུག། ཇ་པཱན་དང་འབྲུག་གི་བར་ན་མཐུན་ལམ་དམ་ཟབ་ཡོད་མི་འདི་JOCVགི་ལས་རིམ་བརྒྱུད་དེ་ཇ་པཱན་ལས་ཁས་བླངས་པ་640ལྷགཔ་ཅིག་གིས་རྒྱལ་ཁབ་ནང་འཁོད་ལུ་ལཱ་ཚུ་འབད་མི་འདི་གིས་ཧེང་སྐལ་ར་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ཏེ་ཁས་བླངས་པ་ཚུ་གིས་གསོ་བ་དང་ཤེས་རིག་བརྡ་དོན་འཕྲུལ་རིག་དང་གཞི་རྟེན་མཁོ་ཆས་དེ་ལས་རྩེད་རིགས་ཚུ་བརྩིས་ཏེ་ལས་དོན་ཁག་མ་འདྲཝ་ཚུ་ནང་ལུ་ལཱ་འབད་དེ་རྒྱལ་ཁབ་གོང་འཕེལ་ལུ་ཕན་ཐོགས་སྦོམ་བྱུང་ནུག། དུས་སྟོན་བརྩི་སྲུང་ནང་ལུ་བློན་ཆེན་དང་འབྲུག་ལུ་ཇ་པཱན་གྱི་གཞུང་ཚབ་དེ་ལས་གཞན་མི་དཔོན་ཁག་དང་འགོ་དཔོན་ཚུ་གིས་གྲལ་ཁར་གཏོགས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བློན་པོ་བཙན་སྐྱབས་རྡོ་རྗེ་གཤགས་མི་གི་སྤུར་སྦྱང་འདི་ད་རིས་ཐིམ་ཕུག་ཧེ་ཇོ་ལུ་སྦེ་ཕུལ་གནང་ཡི། ཏེ་སྐུ་སྒེར་ཚོགས་སྡེའི་ཁྲི་འཛིན་བློན་པོ་བཙན་སྐྱབས་འདི་སྤྱི་ཟླ་འདི་གི་སྤྱི་ཚེས་9ལུ་གཤགས་ཡོདཔ་ཨིན། བློན་པོ་གི་སྤུར་སྦྱང་གནང་ས་ལུ་རྒྱལ་གཞུང་བསྟན་སྲུང་དམག་སྡེ་གིས་མྱ་ངན་གྱི་བསྟོད་ཚོགས་ཞུ་ཡོདཔ་ད་སྤུར་སྦྱང་གི་གསུང་ཆོས་ཚུ་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ཡི། ཏེ་བློན་པོ་བཙན་སྐྱབས་ཀྱིས་ཚེ་ཐེངས་གཅིག་རྒྱལ་ཁབ་ལུ་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་དང་གུས་འདུད་ལུ་སྤུར་སྦྱང་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ཨིན། ད་རུང་སྤུར་སྦྱང་གནང་ས་ལུ་བློན་ཆེན་དང་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་དེ་ལས་དྲག་ཁག་གསུམ་གྱི་དམག་སྡེའི་འགོ་འཛིན་ཚུ་གིས་ཡང་གྲལ་བཞུགས་གནང་ནུག། ཚེ་འདས་བློན་པོ་གིས་སྤྱི་ལོ་1961ལུ་ཞི་གཡོག་ནང་འཛུལ་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་གནང་ནུག། ཏེ་བློན་པོ་གིས་སྤྱི་ལོ་1975ལུ་དཔོན་གཉིས་ཀེམ་གྱི་གོ་གནས་དང་སྤྱི་ལོ་1991ལུ་བློན་པོའི་བདག་འགན་ཞུ་ནུག། ད་རུང་སྤྱི་ལོ་2017ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་འབྲུག་ཐུགས་སྲས་ཀྱི་རྟགས་མ་ཡང་ཞུ་ཡོདཔ་ཨིན། ཏེ་ཚེ་འདས་བློན་པོ་འདི་སྤྱི་ལོ་2008ལུ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་མོང་སྒར་ལུ་ཀུ་རེ་ཀོང་རེ་གི་ཟམ་འདི་ཟླཝ་གཉིས་ཀྱི་ནང་འཁོད་ལོག་རྐྱབ་འོང་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་བརྡ་བརྒྱུད་ཚུ་དང་ཕྱད་པའི་སྐབས་ བཙུགས་གནང་ཡོདཔ་ད་ཏེ་བློན་པོ་གིས་འབད་བ་ཅིན་གནས་སྐབས་ཅིག་གི་དོན་ལུ་ལྗིད་ཚད་མེ་ཊིག་ཊོན་50འབག་ཐེག་པའི་གི་ཟམ་ཅིག་རྐྱབ་འོང་ཟེར་ཨིན་མས། ཏེ་ཨིན་རུང་གཞུང་གིས་གཏན་འཇགས་ཀྱི་དོན་ལས་ས་གོ་སོ་སོ་ཅིག་ནང་རྩི་ས་གི་ཟམ་ཅིག་རྐྱབ་ནིའི་འཆར་གཞི་ཡོདཔ་ད་ཏེ་ཟམ་འདི་རྐྱབ་ཚར་ས་དུས་ཚོད་ཧ་ལམ་འགོར་ནི་ཨིན་མས། ཏེ་མོང་སྒར་རྒྱལཔོ་ཤིང་དང་པདྨ་དགའ་ཚལ་ངང་ལམ་གཉིས་མཐུད་དོ་ཡོད་མི་གི་ཀུ་རི་གོང་རི་གི་ཟམ་འདི་དུས་ཅི་སྤྱི་ཟླ་ལྔ་པ་དང་དྲུག་པའི་ནང་ལུ་ཚར་ནི་རམ་ཡར་སོཔ་ཨིན་མས། ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབདན་ཏེ་ང་ར་ར་བཅར་ཡི་ལགས། ཏེ་ཨ་ནི་འབདན་ཏེ་ཨ་ནི་ལུ་ད་ང་བློ་བདེ་ཏོག་ཏོ་ཅིག་འོང་མས་ཟེར་དེ་སྦེ་གསུངས་ནུག་ལགས། ཨ་ནི་འབདན་འདི་གིས་ཏེ་ང་བཅས་ཨ་ནཱ་ལུ་ཟམ་རྐྱབ་ནི་སྦེ་ཨིན། དེ་འབདཝ་ད་ཨ་ནི་ཟམ་འདི་གིས་ལོ་གཉིས་དེ་ཅིག་འགོར་ནི་མས། ཨ་ནི་ཟམ་འདི་ང་བཅས་ཀྱིས་སི་མེནཊ་གིས་སྦེ་ར་རྐྱབ་ནི་གི་སྦེ་འཆར་གཞི་བརྩམས་ད་ཡི། དེ་འབདཝ་ད་ལུ་ད་རིས་མགྱོགས་པ་མགྱོགས་པ་རྐྱབ་དགོ་ནི་འདི་གིས་ད་ཟླཝ་གཉིས་དང་གསུམ་ནང་ལུ་འབད་བ་ཅིན་ཨ་ནི་ཟམ་འདི་རྐྱབ་མི་བཏུབ་ཞུ་ནི་ལགས། ཏེ་ཨ་ནི་ད་རིས་ང་བཅས་ཀྱིས་ཧེ་མ་ཟམ་ཧྲམ་འགྱོ་བའི་གི་ས་གོ་འདི་ནང་ལུ་ར་ཏེ་ལྕགས་གཞན་དང་མ་འདྲ་བའི་གི་མོ་ཌུ་ལར་བི་རིཇ་ཏེ་སོ་སོ་ང་བཅས་ཀྱིས་ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། ད་རེས་རྒྱལ་ཁབ་ནང་འཁོད་ལུ་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་གི་དོན་ལུ་དངུལ་ཕོགས་ཡར་སེང་འདི་དགུ་ཐོམ་སི་སི་ཅིག་སྦེ་ཐོན་ཏེ་འདུག། ཏེ་ཁོང་གིས་འབད་བ་ཅིན་ཞི་གཡོགཔ་གཞན་མི་ཚུ་བཟུམ་སྦེ་ར་ཏེ་ཁོང་ལུ་ཡང་དངུལ་ཕོགས་འདི་ཡར་སེང་འབད་དེ་ཐོབ་དགོཔ་ཅིག་ཨིན་རུང་མ་ཐོབ་ཟེར་ཨིན་མས། ཏེ་ད་གི་ཚུ་དང་ཤེས་ནི་ཟེར་བའི་ལས་རིམ་གྱི་སྐབས་ལུ་བློན་ཆེན་གྱིས་གསུངས་མི་ནང་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འདི་ཅོག་འཐདཔ་སྦེ་བྱིན་ནི་ཨིན་ན་མེན་ན་གི་ཐད་ཁར་ཤུལ་མའི་བདུན་ཕྲག་ནང་ལུ་ད་རེས་གཞུང་གི་ལྷན་རྒྱས་གཞུང་ཚོགས་མཇུག་ཚོགས་པའི་སྐབས་ལུ་ཐག་བཅད་འོང་ཟེར་ཨིན་མས། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མའི་དོན་ཚན་གཅིག་ནང་ལུ་སློབ་སྦྱོང་ངལ་གསོའི་དུས་ཡུན་འདི་དགོངས་ཞུ་ཁེ་ཕན་ཚུ་ཡི་དོན་ལུ་སྒྲིག་གཡོག་ངོ་མའི་གྲངས་སུ་བརྩི་དགོ་ཟེར་བཀོད་དེ་འདུག། དེ་འབདཝ་ལས་སློབ་སྦྱོང་འབད་མི་ཚུ་གིས་སླབ་མི་ནང་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་ལུ་ཡང་ཞི་གཡོགཔ་གཞན་མི་ཚུ་བཟུམ་སྦེ་ར་དངུལ་ཕོགས་ཡར་སེང་འདི་ཐོབ་དགོཔ་འདུག་ཟེར་བཤད་ཅི། ཏེ་དངུལ་ཕོགས་ཡར་སེང་ནང་ལུ་རྒྱལ་ཁབ་ནང་འཁོད་ལུ་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་མ་ཚུད་པར་ཡོད་མི་དེ་གིས་དངུལ་ཕོགས་ནང་ལུ་ཁྱད་པར་སྦོམ་སྦེ་ཆགས་ཏེ་ཡོདཔ་ཨིན་མས། དཔེ་འབད་བ་ཅིན་ང་བཅས་སློབ་དཔོན་འདི་ཚུ་སློབ་སྟོན་གྱི་འཐུས་ཏེ་ཐོབ་ནི་ཡོད་མི་འདི་ད་ལྟོ་ང་བཅས་གཙུག་ལག་ཤེས་ཡོན་སྦྱང་མི་སྐབས་ལུ་ཐོབ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ང་བཅས་སློབ་སྟོན་འབད་ནི་མེད་པ་ལགས། ད་ཨ་ནི་ལམ་ལུགས་ནང་ལུ་གསལ་རི་རི་སྦེ་བཀོད་དེ་ཡོད་ནི་འདི་གིས་ང་བཅས་འདི་རེ་བ་མེད་ཟེར་ཞུ་ནི། དེ་འབདཝ་ད་ད་ལྟོ་ཏེ་ང་བཅས་ཀྱི་དུས་ཅི་གི་དངུལ་ཕོགས་ཡར་སེང་འདི་མི་སྡེ་བློན་ཆེན་ལས་འགོ་བཙུགས་ཏེ་གི་སྦེ་མར་དམའ་ཤོས་ཏེ་ཐབ་ཚངཔ་ཏེ་འཆམ་འཆམ་མི་ཚུན་ཚོད་ཏེ་ཞི་གཡོགཔ་སྤྱིར་བཏང་ག་ར་གིས་ཐོབ་ད་ལུ་ཏེ་ང་བཅས་གཙུག་ལག་ཤེས་ཡོན་སྦྱང་མི་ཆ་ཁྱབ་ཏེ་ག་ཅི་སྦེ་ཞི་གཡོག་གི་གྲལ་ཁར་མ་ཚུད་པས་ན་ཨ་ནི་དོགས་པ་འདི་ཏེ་གནམ་མེད་ས་མེད་ཧིང་སངས་ས་སྦེ་ཏེ་སེལ་མ་ཚུགས་ཟེར་ཞུ་ནི་ལགས། གཞན་མི་སློབ་དཔོན་འདི་ཚུ་གིས་འབད་དེ་འབད་རུང་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་ནང་འཁོད་ནང་ལུ་དེ་བཟུམ་མཱསི་ཊར་རྐྱབ་ནི་ལུ་ཏེ་སྤྲོ་བ་ཅིག་མི་ལེན་ནི་མེན་པ་ཟེར། ཏེ་མངམ་གིས་ར་རོགས་ཏེ་ཕྱི་ཁར་འགྱོ་ནི་གི་སྤྲོ་བ་ལེན་ནི་གི་ཨ་ནི་གོ་སྐབས་ཅིག་ཡང་ཐོབ་མས་ཟེར་མནོ་སྟེ་གི་ཨིན་ཟེར། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཁོང་མང་ཤོས་ཅིག་ར་སྦྱོང་བརྡར་འདི་སློབ་སྦྱོང་འབད་སའི་ས་གོ་ནང་སྡོད་དེ་འབད་དོ་ཡོདཔ་ད་ཁོང་རའི་བཟའ་ཚང་ཚུ་ཁྱིམ་ནང་འབདཝ་ད་འགྲོ་སོང་ཡང་ལོག་ཐབས་སྦེ་གནསཔ་མས་ཟེར་ཨིན་མས། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མའི་དོན་ཚན་སོ་སོ་ཅིག་ནང་སློབ་སྦྱོང་ངལ་གསོའི་གནང་བ་གྲུབ་པའི་ཞི་གཡོགཔ་ཅིག་ལུ་ཡུན་རིང་སྦྱོང་བརྡར་གང་རུང་ཅིག་གི་དོན་ལུ་འགོ་ཐོག་ཟླ་ངོ་12ཀྱི་རིང་གཞི་རྟེན་དངུལ་ཕོགས་ཀྱི་ཐོབ་ལམ་ཡོད་ཟེར་བཀོད་ནུག། དེ་ལས་དུས་ཡུན་ཟླ་ངོ་12ལས་ལྷག་པའི་སྐབས་ཁོང་ལུ་དུས་ཡུན་ལྷག་ལུས་ཀྱི་དོན་ལུ་གཞི་རྟེན་དངུལ་ཕོགས་ལས་བརྒྱ་ཆ་50གི་ཐོབ་ལམ་ཡོད་ཟེར་ཨིན་མས། ད་རུང་དོན་ཚན་གཞན་མི་ཅིག་ནང་སློབ་སྦྱོང་ངལ་གསོའི་སྐབས་ཁང་གླའི་འཐུས་མ་གཏོགས་འཐུས་གཞན་གང་རུང་སྤྲོད་ནི་ལས་མཚམས་འཇོག་འབད་བཞག་དགོ་ཟེར་བཀོད་དེ་འདུག། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དེ་ལག་ལེན་འཐབ་མི་དང་བསྟུན་དངུལ་ཕོགས་ཀྱི་སྒྲིག་བཀོད་ར་སོར་ཡར་སོངམ་ལས་ལྷན་ཚོགས་ཀྱིས་དངུལ་རྩིས་ལྷན་ཁག་དང་གཅིག་ཁར་གདན་འདྲེན་འབད་ནི་དང་དོགས་པ་སེལ་ནིའི་དོན་ལུ་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་ཅི་ཟེར་ཨིན་མས། ཏེ་བསྟུན་གྲོས་ཞིབ་དཔྱད་འབད་བའི་ཤུལ་ལྷན་ཚོགས་དང་ལྷན་ཁག་གིས་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དང་འཁྲིལ་ཡུན་རིང་གི་སྦྱོང་བརྡར་འབད་མི་ཞི་གཡོགཔ་ཚུ་ལུ་ཁོང་རའི་གཞི་རྟེན་དངུལ་ཕོགས་དང་ཁང་གླའི་འཐུས་ལས་བརྒལ་མ་ཐོབ་པའི་ཐག་བཅད་ཅི་ཟེར་ཨིན་མས། ཨིན་རུང་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་འགྱུར་ཁྱད་དངུལ་ཕོགས་དེ་འཐུས་སྦེ་བརྩི་མི་གི་ཐད་ལུ་དངུལ་རྩིས་ལྷན་ཁག་ལས་ལན་གསལ་ཅིག་ལུ་སྒུག་པའི་བསྒང་ར་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་དངུལ་རྩིས་ལྷན་ཁག་གིས་དེ་སྦེ་བཤདཔ་སྨོ་ཟེར་བ་ཅིན་བེ་སིཀ་སེ་ལ་རི་འདི་ཨིན་ཀི་རིསི་འབད་འབདཝ་མེད་ཟེར། ལོང་ཊརམ་སི་ཊ་ཌི་ལིབ་ནང་འགྱོ་མི་འདི་ཚུ་བེ་སིཀ་སེ་ལ་རི་རྐྱངམ་ཅིག་ལས་བརྒལ་མི་ཐོབ་པས་ཟེར། ད་རེས་གནང་མི་འདི་ཨེ་ལ་ཝནསི་འབད་ནི་འདི་གིས་ཏེ་འདི་ཨེ་ལ་ཝནསི་ཐོབ་ཐངས་མེད་ཟེར་ཏེ་ང་བཅས་ལུ་ཞུ་བ་དེ་སྦེ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་དངུལ་རྩིས་ལྷན་ཁག་ལུ་དྲི་བ་འདི་ག་དེ་སྦེ་བཀོད་ཅི་ཟེར་བ་ཅིན་ད་རེས་ཀྱི་དངུལ་ཕོགས་ཡར་སེང་འདི་ཨེ་ལ་ཝནསི་ཨིན་ཟེར་ག་གིས་སླབ་སྨོ་ཟེར། ཏེ་ང་གིས་འབད་བ་ཅིན་ལོང་ཊརམ་སི་ཊ་ཌི་ལིབ་ནང་ཡོད་མི་འདི་ཚུ་འདི་ཐོབ་དགོཔ་བཟུམ་ཅིག་འདུག་ཟེར་ཏེ་ང་གིས་དེ་སྦེ་བཤད་སྦེ་ཏེ་ང་ལན་མ་ལྷོད་པར་ཡོད་ཞུ་ནི་སྦེ་ཨིན་ལགས། ད་ནི་ལན་འདི་ད་རེས་ནངས་པ་ར་ཁོང་དངུལ་རྩིས་ལྷན་ཁག་གིས་འོངམ་ད་ལུ་ཏེ་གཞི་རྩའི་གི་ལྷན་རྒྱས་གཞུང་ཚོགས་ནང་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན། བློན་ཆེན་གྱིས་གསུངས་མི་ནང་གནད་དོན་དེ་གི་ཐད་ལུ་གྲོས་ཐག་འདི་གཟའ་མིག་དམར་གྱི་ཚེ་གཞུང་གི་གནས་ཡུན་མ་ཚང་པའི་ཧེ་མ་ལྷན་རྒྱས་གཞུང་ཚོགས་ཀྱི་ཞལ་འཛོམས་མཇུག་ནང་ལུ་གསུང་གྲོས་གནང་སྟེ་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསོ་བའི་བློན་པོ་གིས་གསུངས་མི་ནང་ག་དེ་ཅིག་སྦེ་གསོ་བའི་ལྷན་ཁག་ནང་ལས་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་སོང་པ་ཅིན་ཏེ་གཞུང་གི་གསོ་བའི་ལཱ་འབད་མི་ཚུ་ཕྱི་རྒྱལ་ལས་བཙུགས་ནི་གི་ཐབས་ཤེས་ཚུ་བལྟ་དོ་ཟེར་ཨིན་མས། ཏེ་ད་རེས་ལྷན་ཁག་ནང་ལས་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་7དང་8ཀྱི་བར་ན་ཡོདཔ་ཨིན་མས། ཏེ་ཁ་ཙ་ཟླ་བརྒྱད་པ་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ལུ་བློན་པོ་གིས་གསུངས་མི་ནང་དགོངསམ་ཞུ་མི་གི་ཚད་གཞི་འདི་མཐོ་དྲགས་སྦེ་ར་ཐོན་པ་ཅིན་ཏེ་དེ་གིས་རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་བྱིན་ནི་ནང་ལུ་བར་ཆད་འབྱུང་ཟེར་ཨིན་མས། ཏེ་བློན་པོ་གིས་དཀའ་ངལ་འདི་སེལ་ནི་གི་དོན་ལུ་ལྷན་ཁག་གིས་ཐབས་ལམ་དག་པ་ཅིག་སྟོན་དོ་ཟེར་གསུངས་ཡི། ད་རེས་སྨན་ཁང་ཚུ་གི་གྲས་ལས་དགོངསམ་ཞུ་མི་གི་ཚད་གཞི་མཐོ་ཤོས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་བརྒྱ་ཆ་12མ་ལངམ་ཅིག་ཐོན་ཡོད་མི་འདི་ཨིན་མས། བློན་པོ་གིས་འབད་བ་ཅིན་གསོ་བའི་ལཱ་འབད་མི་མ་ལངམ་པའི་དཀའ་ངལ་སེལ་ཐབས་ལུ་ཁག་འབག་གི་ལཱ་འབད་མི་ཚུ་བཙུགས་ཏེ་ཡོད་ཟེར་ཨིན་མས། We have a strategy in place ལགས, where we are saying ག་དེམ་ཅིག་སྦེ་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་བ་ཅིན་ང་བཅས་ཀྱིས་ཕྱི་རྒྱལ་ལས་གསོ་བའི་ལཱ་འབད་མི་ཚུ་བཙུགས་ནི་རྩིས་རྐྱབ་དོ། དེ་གི་ཐད་ལུ་ད་རེས་རྒྱལ་ཡོངས་གསོ་བའི་ཞབས་ཏོག་གི་འོས་འབབ་ཚུ་བལྟ་དོ། ཨིན་རུང་ཚད་གཞི་འདི་བརྒྱ་ཆ་10ལས་ཉུངམ་སྦེ་ཐོན་པ་ཅིན་ད་རེས་འབད་དོ་བཟུམ་སྦེ་ར་སྡོད་ཐབས་བྲི་ནི་ཨིན། Internationally, they say you should be fairly able to handle through task shifting, and this is what we are doing. ཁ་ཙ་ཁ་ཉིནམ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་ནང་གསོ་བའི་ལཱ་འབད་མི་ཚུ་དགོངསམ་ཞུ་ནི་ཨིན་པ་ཅིན་ཟླཝ་དྲུག་གི་ཧེ་མ་ལས་དགོངས་ཞུའི་བརྡ་ལན་འབད་དགོཔ་སྦེ་ཨིན་མས། བློན་པོ་གིས་དེ་སྦེ་བཟོ་མི་དེ་ཡང་གསོ་བའི་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནི་ནང་ལྷན་ཁག་ལུ་ཚབ་མ་བཙུགས་ནིའི་ལཱ་འགོ་འདྲེན་ནི་གི་དུས་ཚོད་བྱིན་ཐབས་ལུ་ཨིནམ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་དགོངསམ་ཞུ་མི་གི་ཚད་གཞི་ཡར་སེང་འགྱོ་མི་གི་དཀའ་ངལ་སེལ་ནིའི་ཐབས་ཤེས་ཅིག་འདི་ཁ་ཙ་ཁ་ཉིནམ་རྒྱལ་ཁབ་ནང་འཁོད་ལུ་དྲུང་འཚོ་གི་སྦྱོང་བརྡར་སྒོ་འབྱེད་འབད་དེ་ཡོད་མི་འདི་ཨིན་ཟེར་གསུངས་ཡི། We have increased, དུས་ཅི་ང་བཅས་ཀྱི་སྨན་གཡོགམ་གི་སྦྱོང་བརྡར་ནང་ལུ་སྦྱོང་བརྡར་འབད་མི་གི་གྱངས་ཁ་འདི་བརྒྱ་ཆ་170གི་ཐེབས་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་ནང་འཁོད་ལུ་དྲུང་འཚོ་གི་སྦྱོང་བརྡར་ཡང་འགོ་བཙུགས་ཅི། དེ་ཚུ་གིས་མཇུག་ལས་མཇུག་སུ་དགོངསམ་ཞུ་མི་གི་དཀའ་ངལ་འདི་སེལ་ཚུགས། In the long term ལགས། བློན་པོ་གིས་གསུངས་མི་ནང་ད་ལྟོ་ཚུན་ཚོད་གསོ་བའི་ལྷན་ཁག་ནང་དགོངསམ་ཞུ་མི་གི་ཚད་གཞི་ཡར་སེང་འགྱོ་མི་འདི་གིས་གསོ་བའི་ཞབས་ཏོག་ལུ་ཐོ་མ་ཕོག་པར་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གིས་འབྲུག་ལུ་ཡོད་པའི་ཞི་བའི་མི་སྡེ་ལས་ཚོགས་དང་གཅིག་ཁར་འཕྲོ་མཐུད་དེ་ར་མཉམ་འབྲེལ་འབད་དེ་ཁོང་རའི་ལས་རིམ་ཚུ་གཞུང་གི་གཙོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་སྦེ་ཁས་ལེན་འབད་དེ་འདུག། ཏེ་དེ་གི་དོན་ལུ་སྤ་རོ་ལུ་སྦེ་ABD Bhutan CSO Partnership ཟེར་མི་མཉམ་འབྲེལ་གྱི་ཞལ་འཛོམས་ཅིག་ཚོགས་ཡོདཔ་ད་ཏེ་ཉིནམ་གཉིས་ཀྱི་ཞལ་འཛོམས་དེ་ཡང་ཁ་ཙ་མཇུག་བསྡུ་ནུག། ཞལ་འཛོམས་དེ་ནང་གཞུང་གི་ལས་སྡེ་དང་ཞི་བའི་མི་སྡེ་ལས་ཚོགས་དེ་ལས་འབྲེལ་ཡོད་ལས་སྡེ་ཚུ་ནང་ལས་འགོ་དཔོན་70ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ལོ་ལྔའི་འཆར་གཞི་13པ་དེ་སང་ཕོད་ལས་འགོ་བཙུགས་ནི་ཨིནམ་ལས་ཞལ་འཛོམས་དེ་དུས་ཚོད་ཁར་ཐོན་ཏེ་ཡོད་ཟེར་བཤད་ཅི། ད་རེས་འགོ་དང་པ་ཚོགས་མི་ཞལ་འཛོམས་དེ་ནང་འབྲུག་ལུ་ཡོད་པའི་ཨེ་ཤི་ཡ་གོང་འཕེལ་དངུལ་ཁང་དང་ཞི་བའི་མི་སྡེ་ལས་ཚོགས་དེ་ལས་འབྲུག་གཞུང་གི་བར་ན་འབྲེལ་བ་དང་མཉམ་འབྲེལ་འབད་ནི་ནང་གཙོ་རིམ་བཟུང་ནུག། དེ་གིས་སྦེ་བློ་གཏད་དང་ཡིད་ཆེས་ཚུ་ཡར་དྲག་བཏང་ཚུགས་པའི་ཁར་དེ་ནང་འབྲེལ་བ་ཡོད་མི་རྩ་ཕན་ག་ར་ལུ་མི་སྟོབས་གོང་འཕེལ་གྱི་གོ་སྐབས་ཚུ་ཡང་བྱིན་ཚུགས་ནི་ཨིན་མས། དེ་མ་ཚད་འབྲེལ་བ་ཡོད་པའི་གནད་དོན་ཚུ་གུ་ལུ་གྲོས་བསྡུར་དང་ཞལ་འཛོམས་ཚུ་ཚོགས་པའི་སྐབས་འབྲེལ་ཡོད་ལས་སྡེ་ཚུ་ཡང་གྲལ་ཁར་གཏོགས་ཚུགས་པའི་རེ་བ་འདུག། While CSOs in Bhutan hold immense opportunities, མ་གཞི་རྒྱལ་ཁབ་ནང་མི་སྡེ་ལས་ཚོགས་ཚུ་གོང་འཕེལ་འགྱོ་ནི་གི་གོ་སྐབས་ཡོད་རུང་སྟབས་མ་བདེཝ་ཚུ་ཡང་ལེ་ཤ་ཅིག་ར་འདུག། དེ་ཡང་ཁོང་མང་ཤོས་ཅིག་ར་མ་དངུལ་ཚུ་མེད་མི་ལས་བརྟེན་ཡུན་བརྟན་སྦེ་གནས་ནི་ནང་ལཱ་ཁག་བཏང་སྟེ་འདུག། དེ་གིས་སྦེ་ཨེ་ཤི་ཡ་གོང་འཕེལ་དངུལ་ཁང་བཟུམ་མའི་གོང་འཕེལ་གྱི་མཉམ་འབྲེལ་པ་ཚུ་འབྲུག་ལུ་མི་སྡེ་ལས་ཚོགས་གོང་འཕེལ་བཏང་ནི་ནང་ཁག་ཆེ་ཤོས་ཅིག་ཨིན། དེ་འབདཝ་ལས་འབྲུག་གཞུང་དང་མི་སྡེ་ལས་ཚོགས་ཚུ་གཅིག་ཁར་འཛོམས་ཏེ་གོང་འཕེལ་གྱི་མཉམ་འབྲེལ་པ་ཚུ་ལས་རྒྱབ་སྐྱོར་ལེན་དགོཔ་འདུག་ཟེར་མནོཝ་མས། The interest development partners show. We actually consult the government and whatever is the development. ང་བཅས་ཀྱིས་གཞུང་དང་གཅིག་ཁར་གྲོས་བསྟུན་འབད་དེ་ལས་སྣ་ཚུ་གཞུང་དང་རྒྱལ་ཁབ་ཀྱི་གཙོ་རིམ་དང་འཁྲིལ་ཏེ་གོ་རིམ་སྒྲིག་དོ། དེ་མ་ཚད་མི་སྡེ་ལས་ཚོགས་དང་གཞུང་གི་མི་སྟོབས་ཚུ་ཡར་དྲག་བཏང་ནི་གི་དོན་ལུ་ཁྱད་རིག་གི་རྒྱབ་སྐྱོར་ཚུ་འབད་དོ། དེ་གིས་སྦེ་ཁོང་རའི་དམིགས་གཏད་དང་འཁྲིལ་ཏེ་འཚོ་བའི་གནས་སྟངས་ཀྱི་ལས་སྣ་ཚུ་འགོ་འདྲེན་འཐབ་བཅུགཔ་ཨིན། In a way where it is intended and དེ་དང་གཅིག་ཁར་ཞལ་འཛོམས་འདི་ནང་ཞི་བའི་མི་སྡེ་ལས་ཚོགས་16གིས་ཁོང་རའི་གནས་སྐབས་དང་ལས་འགུལ་དེ་ལས་ལས་སྣ་ཚུ་གསལ་སྟོན་འབད་ནུག། It's a marketplace. It's called development market. ཞལ་འཛོམས་འདི་ཞི་བའི་མི་སྡེ་ལས་ཚོགས་ཚུ་གིས་ཁོང་རའི་གནས་སྐབས་དང་ལས་འགུལ་ཚུ་གསལ་སྟོན་འབད་ནི་གི་ས་གོ་ཅིག་ཨིན། དེ་སྦེ་གཞུང་དང་རྒྱབ་སྐྱོར་འབད་མི་ཚུ་གིས་མི་སྡེ་ལས་ཚོགས་ཀྱི་གནས་སྐབས་ཚུ་འོས་འབབ་ཡོད་མེད་ཚུ་བརྟག་དཔྱད་འབད་འོང་། དེ་གིས་སྦེ་ལཱ་ཚུ་མཉམ་འབྲེལ་སྦེ་འབད་ཚུགས། We celebrate, you know, the works that they do. ད་རེས་རྒྱལ་ཁབ་ནང་མི་སྡེ་ལས་ཚོགས་དབང་འཛིན་དང་གཅིག་ཁར་ཞི་བའི་མི་སྡེ་ལས་ཚོགས་52གིས་ཐོ་བཀོད་འབད་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་ཨེ་ཤི་ཡན་གོང་འཕེལ་དངུལ་ཁང་གིས་འབྲུག་ལུ་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200གི་སྐྱིན་འགྲུལ་དང་གནང་སྦྱིན་དེ་ལས་ཁྱད་རིག་གི་རྒྱབ་སྐྱོར་ཚུ་འབད་དེ་ཡོདཔ་ཨིན་པས། འབྲུག་རྒྱལ་ཁབ་ཀྱིས་ཨེ་ཤི་ཡ་གོང་འཕེལ་དངུལ་ཁང་གི་འཐུས་མི་སྦེ་སྤྱི་ལོ་1982ལུ་འཛུལ་ཡོདཔ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྒོ་ནོར་ལས་ཁུངས་དང་འཁྲིལ་བ་ཅིན་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཏེ་ཆུ་གནས་བཀག་ཐབས་ཀྱི་ལས་རིམ་གྱི་ཧོངས་ལུ་རྒྱལ་ཁབ་ནང་གི་སྤྱང་ཁྱི་ཆ་མཉམ་ར་ཏེ་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ལས་རིམ་འདི་མཇུག་བསྡུ་མི་དང་བསྟུན་བློན་ཆེན་བློ་གྲོས་ཚེ་རིང་གིས་ནུབ་ཕྱོགས་རྫོང་ཁག་དྲུག་དང་ཐིམ་ཕུག་ཁྲོམ་སྡེ་དེ་ལས་ལས་འགུལ་གཞི་བཙུགས་འབད་མི་དེ་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་གནང་ཡི། ཏེ་དེ་བཟུམ་སྦེ་རྫོང་ཁག་དང་ཁྲོམ་སྡེ་གཞན་མི་ཚུ་ལུ་ལག་ཁྱེར་འདི་གཟའ་མིག་དམར་གྱི་ཚེ་གནང་ནི་ཨིན་མས། ལས་རིམ་མཇུག་བསྡུ་བའི་དུས་སྟོན་ཁར་བློན་ཆེན་གྱིས་ཧཱ་དང་སྤུ་ན་ཁ་དབང་འདུས་ཕོ་བྲང་དང་མགར་ས་དེ་ལས་སྤ་རོ་རྫོང་ཁག་ཚུ་དང་ཐིམ་ཕུག་ཁྲོམ་སྡེ་དེ་ལས་ལས་འགུལ་གཞི་བཙུགས་འབད་མི་མཉམ་རོགས་ཚུ་ལུ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་མཇུག་བསྡུ་ཡོད་མི་ལུ་ལག་ཁྱེར་ཚུ་གནང་ཡི། དེ་བཟུམ་སྦེ་སྒོ་ནོར་ལས་ཁུངས་དང་ཧཱ་དང་སྤུ་ན་ཁ་དབང་འདུས་ཕོ་བྲང་དང་མགར་ས་དེ་ལས་སྤ་རོ་རྫོང་ཁག་ཚུ་དང་ཐིམ་ཕུག་ཁྲོམ་སྡེ་གི་བར་ན་ད་ལས་ཕར་རྫོང་ཁག་དང་ཁྲོམ་སྡེ་ཚུ་ལས་རིམ་འདི་ཡུན་བརྟན་སྦེ་བཞག་ནིའི་དོན་ལས་གན་རྒྱ་གུ་ལུ་མཚན་རྟགས་ཡང་བཀོད་དེ་ཡོདཔ་ཨིན། དུས་སྟོན་འདི་ཁར་བློན་ཆེན་གྱིས་སྤྱང་ཁྱི་ཚུ་གཤག་བཅོས་འབད་མི་གི་ཕན་ཐོགས་ཚུ་གསུང་གནང་བའི་ཁར་ལུ་ལས་རིམ་གཞི་བཙུགས་འབད་མི་མཉམ་རོགས་ཚུ་གི་འགན་ཁུར་འབག་སྟེ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་སྒྲུབ་ཚུགས་མི་ལུ་དགའ་ཚོར་ཡོད་ལུགས་ཚུ་གསུངས་ཡི། བློན་ཆེན་གྱིས་ལས་རིམ་འདི་ལས་བརྟེན་ཏེ་རྒྱལ་ཁབ་ནང་རོ་ཁྱིའི་སྨན་ཁབ་ཀྱི་དོན་ལུ་ཟད་འགྲོ་མར་ཕབ་འབད་ནི་དང་རོ་ཁྱི་དང་འབྲེལ་བའི་སྟབས་མ་བདེཝ་ཚུ་མར་ཕབ་འབད་ཚུགས་ཟེར་གསུངས་ཡི། All the stray dogs in the country are being རྒྱལ་ཁབ་ནང་གི་རོ་ཁྱི་ག་ར་གཤག་བཅོས་དང་སྨན་ཁབ་ཚུ་བཙུགས་ཚར་ཏེ་ཡོདཔ་ལས་ང་བཅས་ཀྱིས་གསར་སྤང་ལས་ཆོད་ནད་ཐོན་མི་འདི་བཀག་ཐབས་དང་ཚོད་འཛིན་འབད་ཚུགས་ཅི། དེ་བཟུམ་སྦེ་བསམ་རྩེ་དང་ཧཱ་ལས་ཡང་ཆོད་ནད་ཐོན་མི་འདི་བཀག་ཚུགས་ཅི། དེ་དང་གཅིག་ཁར་རོ་ཁྱི་མང་ཤོས་ཅིག་ར་སྨན་ཁབ་རྐྱབ་སྟེ་ཡོདཔ་ལས་ཕར་ཚུར་ཁྱབ་འགྱོ་མ་ཚུགས། ཏེ་ལས་རིམ་འདི་གིས་སྦེ་ང་བཅས་ཀྱིས་གྲུབ་འབྲས་སྦོམ་བཏོན་ཚུགས་ཅི། As we are going on with the program. ད་རུང་བློན་ཆེན་གྱིས་དེ་བཟུམ་གྱི་ལས་རིམ་འདི་མ་འོངས་པའི་ནང་ལུ་ཡང་ཡུན་བརྟན་སྦེ་བཞག་དགོཔ་འདུག་ཟེར་ཨིན་མས། ཏེ་སྒོ་ནོར་ལས་ཁུངས་ཀྱིས་ལས་རིམ་འདི་གི་དོན་ལུ་མ་དངུལ་ས་ཡ་295བགོ་བཀྲམ་འབད་ས་ལས་དངུལ་ཀྲམ་ས་ཡ་250ལྷགཔ་ཅིག་འགྲོ་སོང་བཏང་ནུག། ད་རུང་ལས་རིམ་གྱི་སྐབས་ལུ་རོ་ཁྱི་61600གཤག་བཅོས་འབད་ཡོདཔ་མ་ཚད་རོ་ཁྱི་61300ལུ་ཆོད་ནད་བཀག་ཐབས་ཀྱི་སྨན་བཅོས་ཡང་འབད་ནུག། ཡོངས་བསྡོམས་ང་བཅས་ཀྱི་ལས་རིམ་ནང་36544མས་ལགས། ཨ་ནི་ཅིག་ཏེ་ཡོངས་བསྡོམས་ཐོ་བཀོད་རྐྱབ་ནུག་ཟེར་ཞུ་ནི་ལགས། ད་ཨ་ནཱ་ལས་ང་བཅས་ཀྱིས་གཤག་བཅོས་འབད་ཡི་ག་མ་འབད་ག་བལྟཝ་ད་ལུ་ཏེ་བརྒྱ་ཆ་30ཟེར་མི་ནི་ཏེ་གཤག་བཅོས་མ་འབད་ཟེར་ཞུ་ནི་ལགས། ཨ་ནི་ལས་འབད་ད་རུང་མར་ང་བཅས་ཀྱི་ཕྱི་ཁ་ལས་མར་ཁོང་གི་ཕྱུ་གུ་ཚར་གཅིག་ཕྱུ་གུ་བདའ་མི་སྦེ་བཞག་པ་ཅིན་ཨ་ནི་གིས་འབད་ད་རུང་ནདཔ་མ་ཐོབ་མི་ཏེ་ང་བཅས་ལུ་ཨ་ཙི་ཅིག་ཉེན་ཁ་འདི་ཨ་ནི་འདུག་ཟེར་ཞུ་ནི་ལགས། ལས་རིམ་དང་འཁྲིལཝ་ད་རྒྱལ་ཁབ་ནང་རོ་ཁྱི་100634ཡོད་ས་ལས་69852འདི་སྤྱང་ཁྱི་ཚུ་ཨིན་མས། ཏེ་སྒོ་ནོར་ལས་ཁུངས་ཀྱིས་བདེ་སྲུང་དང་ཆ་མཉམ་འབྲེལ་འབད་དེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆོད་ནད་ཚད་འཛིན་གྱི་ལས་རིམ་འདི་གཞེས་ཧིང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ནུག། ལོ་གཉིས་ཀྱི་ལས་རིམ་འདི་ཡང་རོ་ཁྱི་གིས་སོ་བཏབ་ནིའི་ཉེན་ཁ་མར་ཕབ་འབད་ནི་དང་སྤྱི་ལོ་2030གི་ནང་འཁོད་ཆོད་ནད་ལུ་བརྟེན་མི་ལུ་ཤི་རྐྱེན་འབྱུང་མི་འདི་རྩ་མེད་བཏང་ནིའི་དོན་ལུ་འགོ་བཙུགས་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཁ་ཙ་ཐིམ་ཕུག་ལུ་ཨི་མེ་ཇིང་བོདྷ་ག་ཡ་ཟེར་མི་གི་པར་གྱི་ཀི་དེབ་ཅིག་གསར་བཏོན་འབད་ནུག། ཏེ་ཀི་དེབ་འདི་ཡང་ཀཱན་ཅན་པུ་རོ་ཧིད་ཀྱིས་རྩོམ་སྒྲིག་འབད་ཡོདཔ་ད་ཏེ་དེ་ནང་ལུ་ལོ་ཕྱེད་དང་གཉིས་ཀྱི་རིང་བཏབ་ཡོད་པའི་གི་རྡོ་རྗེ་གདན་གྱི་རི་མོའི་བྱུང་རབས་དང་དེ་ལས་ལམ་སྲོལ་ཏེ་ནང་པའི་ཆོས་ལུགས་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ལུ་ཀི་དེབ་འདི་ཡང་ནང་པའི་ཆོས་ལུགས་ཚུ་བརྒྱུད་དེ་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་གྱི་བརྡ་མཚོན་ཅིག་ཨིན་ཟེར་བཤད་ཅི། ཏེ་པར་ལ་ལུ་ཅིག་ཀི་དེབ་གསར་བཏོན་འབད་བའི་སྐབས་འགྲེམས་སྟོན་འབད་དེ་ཡོདཔ་ད་དེ་ཡང་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་མ་འདྲཝ་ཚུ་དང་རྒྱལ་ཁབ་མ་འདྲཝ་ཚུ་ནང་གི་མི་དང་ལྷ་ཁང་དགོན་སྡེ་ཚུ་ཨིན་མས། དེ་ལས་ལས་རིམ་འདི་ཡང་རྒྱ་འབྲུག་ཞི་འཚོ་དང་ཏེ་ནེ་རུ་དབང་ཕྱུག་ལམ་སྲོལ་ལྟེ་བ་དང་མཉམ་འབྲེལ་འབད་དེ་ཏེ་སྐལ་ཚོགས་སྡེ་གིས་འགོ་འདྲེན་འཐབ་ནུག། ཐིམ་ཕུག་གི་རི་དྭགས་སྲོག་སྐྱབས་འགོ་དཔོན་དང་ཏེ་རང་བཞིན་ཉམས་སྲུང་སྡེ་ཚན་གྱིས་ད་ས་དྲོ་པ་སྟག་པ་གི་ས་གོ་ནང་ལས་ཏེ་དོམ་ཕྱུ་གུ་ཅིག་སྲོག་སྐྱབས་འབད་ནུག། ཏེ་སྟག་པ་གིས་ལམ་ཁར་དོམ་ཕྱུ་གུ་ཅིག་མགུ་ཏོ་ལྕགས་ཀྲིན་ནང་ཚུད་དེ་ཡོད་མི་འདི་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་འགྱོ་བའི་ཤུལ་ལུ་ཡོངས་འབྲེལ་ལག་ལེན་འཐབ་མི་ཚུ་གིས་འགྲེམས་སྟོན་དགོ་པའི་སླབ་སྟེ་ཡོདཔ་ཨིན། ཏེ་རང་བཞིན་ཉམས་སྲུང་སྡེ་ཚན་གྱིས་ཁོང་རའི་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་དོམ་ཕྱུ་གུ་འདི་ ནགས་ཚལ་ནང་བཏང་ཡོདཔ་སྦེ་བཀོད་ནུག། ཏེ་འགོ་དཔོན་ཚུ་གིས་མི་ཚུ་ལུ་ཞི་གུ་ལྷག་ལུས་ཚུ་ཁྱིམ་གྱི་མཐའ་འཁོར་ལས་ཕར་བཀོ་ནི་ལས་འཛེམ་གནང་ཟེར་ཨིནམ་ད་དེ་གིས་མི་དང་དོམ་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་གསལ་ཞུ་གེ། མི་དབང་མངའ་བདག་རྒྱལ་ཁབ་ནང་གི་ཅང་ཤེས་ཆ་མཉམ་ར་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ཏེ་ད་ལྟོ་གི་ལས་རིམ་འདི་གི་གནས་ཚུལ་གྱི་ཤུལ་ལས་ར་ཏེ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། དབང་འདུས་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་ལྔ་པ་འདི་རང་ཟླ་9་པའི་ཚེས་17་ལས་21་སྤྱི་ཟླ་10་པའི་སྤྱི་ཚེས་30་ལས་སྤྱི་ཟླ་11་པའི་སྤྱི་ཚེས་3་ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གིས་དབུ་བཞུགས་མཛད་དེ་གྲྭ་ཚང་དང་དགོན་སྡེ་ཁག་གི་བླ་སློབ་ཞལ་གྲངས་300་ལྷག་ཙམ་གྱིས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11་པའི་སྤྱི་ཚེས་13་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176827་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་9་དང་སྐར་མ་30་ལས་ཉིན་མ་ཆུ་ཚོད་2་ཚུན་བཀའ་དྲིན་གཙུག་ལག་སློབ་སྡེ་སྒོ་འབྱེད་འབད་བའི་ཉིནམ་འདི་ཁར་ལུ་བྱོན་གནང་ཟེར་ཨིན་མས། དེ་གི་སྐབས་ལུ་བཀའ་དྲིན་གཙུག་ལག་སློབ་སྡེ་སྡེ་ཚན་གྱིས་དྲི་བ་དྲིས་ལན་དང་དོགས་སེལ་ཚུ་ཕུལ་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77172757་དང་771109་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཧའི་ལགསི་བཞི་གླ་ཁར་ལེན་ནི་ཨིནམ་ད་དེ་ཡང་སྤྱི་ལོ་2023་ལོའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་མི་མང་རྩེད་འགྲན་ཚུ་དངོས་མཐོང་རྒྱང་བསྒྲགས་ཞུ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། དེ་ཕྱིན་ཆད་ཨཔ་ལྟ་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེ་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཡོད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གི་ནཱ་ཀོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཡང་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་བཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྒྱག་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཚ་བ། ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། སྐུ་གཟུགས་བཟང་པོ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལཝ་ད་གཅིག་ཁར་ལས་རིམ་ཕུལ་མི་ཕུརབ་རྒྱལམོ་དང་དབང་གསལ་སྤེལ་ཁང་ནང་ལས་རྫོང་ཁ་བྱོན་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་གཟའ་པ་སངས་རྒྱལ་སྲས་རྒྱལ་འཛིན་ལ་ཁའི་དགའ་སྟོན་ནང་ལུ་དབུ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་གཟའ་སྤེནམ་ལུ་ཐིམ་ཕུག་ལུ་ད་སའིན་གྱི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2027ལོའི་ཨེ་ཨེཕ་སི་གི་རྐང་རྩེད་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་སྟེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྒྱལ་འཛིན་ལ་ཁའི་དགའ་སྟོན་ཐེངས་དྲུག་པའི་ནང་ལུ་དབུ་བཞུགས་གནང་ཡོདཔ་ཨིན། ཏེ་མགར་ས་རྫོང་ཁག་ལ་ཡ་ལུ་སྦེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་དགའ་སྟོན་འདི་གཟའ་པ་སངས་ལས་འགོ་བཙུགས་ནུག། རྒྱལ་འཛིན་ལ་ཁའི་དགའ་སྟོན་གྱིས་གཞན་དང་མ་འདྲ་བའི་ལ་སྒང་སྲུང་མི་གི་མི་སེར་ཚུ་གི་ལམ་སྲོལ་ཚུ་བརྩི་སྲུང་འབད་དེ་ཡར་དྲག་གཏང་ནི་ལུ་དམིགས་གཏད་བསྐྱེདཔ་ཨིན་མས། ལོ་ཨ་རྟག་ར་རྒྱལ་འཛིན་ལ་ཁའི་དགའ་སྟོན་འདི་ལ་ཡ་ལུ་སྦེ་བརྩི་སྲུང་ཞུ་དོ་ཡོདཔ་ད་ལ་ཡ་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་ལ་ཡ་འདི་མཛེས་ཆ་ལྡན་པའི་གངས་རི་ཚུ་གིས་མཐའ་བསྐོར་ཏེ་ཡོདཔ་ད་དུས་སྟོན་འདི་ནང་ལ་སྒང་སྲུང་མི་གི་ལམ་སྲོལ་ཚུ་བརྩི་སྲུང་འབད་ནི་གི་དོན་ལས་མི་དྲག་ཞན་ཆེ་ཆུང་མེད་པར་འཛོམས་དོ་ཡོདཔ་ཨིན་མས། དུས་ཅི་དགའ་སྟོན་འདི་ཧེང་སྐལ་ར་རྩ་ཅན་ཅིག་ལུ་འགྱུར་ཏེ་ཡོདཔ་ད་དེ་ཡང་མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་མི་དབང་རྒྱལ་སྲས་མཆོག་བྱོན་ཏེ་ཡོདཔ་ལས་མི་དབང་རྒྱལ་སྲས་མཆོག་གིས་ལ་ཡ་ལུ་བྱོན་མི་འདི་དུས་ཅི་འགོ་དང་པ་ཨིན་མས། མི་དབང་མངའ་ཞབས་མཆོག་གིས་ད་རིས་དྲོ་པ་དགའ་སྟོན་འདི་ནང་འཛོམས་མི་དང་གྲལ་ཁར་གཏོགས་མི་ཚུ་བརྩིས་ཏེ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་དང་གཅིག་ཁར་ཕྱད་གནང་ནུག། ཏེ་དགའ་སྟོན་འདི་ནང་ལ་ཁ་མཐོ་ས་དང་འབྲུག་པའི་རང་ལུགས་ཀྱི་བཞེས་སྒོ་འདི་དེམ་དེ་ལས་ལ་ཁ་མཐོ་ས་ལས་ཕར་རྐྱངམ་ཅིག་མཐོང་མི་ཐག་རིགས་དང་གཞན་མི་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ལ་ཡ་གི་མི་སེར་ཚུ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ལ་སྒང་སྲུང་མི་གི་མི་སེར་ཚུ་གིས་གཞན་དང་མ་འདྲ་བའི་ཁོང་རའི་རང་ལུགས་ཀྱི་གྱོན་ཆས་ཚུ་ཡང་གསལ་སྟོན་འབདཝ་ཨིན་མས། ད་རུང་དགའ་སྟོན་དེ་གི་ཆ་ཤས་ལས་རིམ་ཅིག་སྦེ་རྟ་དང་གཡག་གི་འགྲེམས་སྟོན་དང་རྟ་རྒྱུག་རྐྱབ་ནི་དེ་ལས་ཨམ་སྲུ་ཚུ་གི་ནང་འཁོད་ལུ་གཉའ་རྒོད་འགྲན་བསྡུར་དང་ཕོ་རྒྱས་ཚུ་གི་བར་ན་སྐེ་ཤེད་འཛིང་ནི་གི་འགྲན་བསྡུར་དེ་བཟུམ་སྦེ་ཡོངས་གྲགས་ཅན་གྱི་ལ་ཡོན་རན་ཟེར་མི་བང་རྒྱུག་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཏེ་དུས་ཅི་ཀི་ལོ་མི་ཊར་25འབད་མི་བང་རྒྱུག་གི་ལས་རིམ་ནང་ལས་ཕོ་རྒྱས་ཀྱི་དབྱེ་ཁག་ནང་བདེ་ཆེན་ཨུ་རྒྱན་གྱིས་ཨང་དང་པ་ཐོན་ཡོདཔ་ད་ཁོ་གིས་ཀོ་ཨི་ན་ལས་ལ་ཡ་ཚུན་ཚོད་དུས་ཡུན་ཆུ་ཚོད་1དང་སྐར་མ་53ནང་རྒྱུག་ཚུགས་ནུག། དེ་ལས་སྐུ་སྲུང་དམག་སྡེ་ནང་ལས་ཆོས་སྐྱིད་རྡོ་རྗེ་གིས་ཨང་གཉིས་པ་ཐོན་ནུག། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་ཀུན་བཟང་ལྷ་མོ་གིས་ཨང་དང་པ་ཐོན་ཡོདཔ་ད་མོ་གིས་བང་རྒྱུག་ལས་རིམ་དེ་དུས་ཡུན་ཆུ་ཚོད་2དང་སྐར་མ་27ནང་མཇུག་བསྡུ་ཡོདཔ་ཨིན་མས། དེ་ལས་པདྨ་ཆོས་སྐྱིད་ཀྱིས་ཀུན་བཟང་གི་ཤུལ་ལས་དུས་ཡུན་སྐར་མ་1གི་རྒྱབ་ལས་མཇུག་བསྡུ་མི་དང་བསྟུན་ཨང་གཉིས་པ་ཐོན་ནུག། རྒྱལ་འཛིན་ལ་ཁའི་དགའ་སྟོན་དེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནངམ་བཞིན་དུ་ལ་སྒང་སྲུང་མི་གི་མི་སྡེ་ཚུ་གི་འཚོ་བའི་གནས་སྟངས་དང་ལམ་སྲོལ་ཚུ་བརྩི་སྲུང་འབད་ནི་གི་དོན་ལུ་སྤྱི་ལོ་2016ལས་འགོ་བཙུགས་ཡོདཔ་ཨིན། ཏེ་ཉིནམ་གཉིས་ཀྱི་དགའ་སྟོན་དེ་ནང་ལ་སྒང་སྲུང་མི་གི་མི་སྡེ་ག་རའི་ནང་ལས་མི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ལས་ལྟ་བཤལཔ་ཚུ་གིས་དགའ་སྟོན་དེ་གི་པར་ཚུ་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་མི་དེ་གིས་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་དུས་སྟོན་དེ་ཡོངས་གྲགས་ཅིག་ལུ་འགྱུར་ནི་ནང་ལྷན་ཐབས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་གཟའ་སྤེནམ་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་ཡོད་པའི་དེ་བི་པཉྩ་ཡན་ལྷ་ཁང་ནང་སྦེ་ཟླ་གསུམ་གྱི་དུས་སྟོན་དང་འབྲེལ་ཏེ་ཊི་ཀ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་དེ་བི་པཉྩ་ཡན་ལྷ་ཁང་ནང་སྦེ་ཉིནམ་10གྱི་རིང་དུར་ག་པུ་ཇ་གི་གསུང་ཆོས་གནང་ཡོད་མི་པཎྜི་ཏ་ཚུ་ལས་ཊི་ཀ་བཞེས་གནང་ཡི། མི་དབང་རྒྱལ་བཙུན་མཆོག་གིས་ལྷ་མོ་དུར་ག་ལུ་ཐུགས་སྨོན་ཚུ་ཕུལ་གནང་ཡོདཔ་མ་ཚད་ལྷ་ཁང་དེ་ནང་ལུ་སྨོན་ལམ་བཏབ་ཊི་ཀ་ཞུ་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ཞལ་མཇལ་བར་འཛོམས་མི་ཚུ་དང་ཕྱད་གནང་ཡི། རྒྱལ་ཁབ་ནང་ལུ་ཟླ་གསུམ་གྱི་དུས་སྟོན་འདི་ཧིན་དུའི་མི་སྡེ་ཚུ་གི་དུས་སྟོན་ཁྱད་པར་ཅན་ཅིག་སྦེ་བརྩི་སྲུང་འབད་དོ་ཡོདཔ་ཨིན། དེ་ཡང་ལྷ་ཁྱབ་འཇུག་གི་སྤྲུལ་པ་ལོརཌ་རམ་གྱིས་བདུད་རཱ་ཝ་ན་ལས་རྒྱལ་ཁ་ཐོབ་པའི་དགའ་སྟོན་ལུ་བཟང་པོ་གིས་ངན་པ་ལས་རྒྱལ་བའི་ཚུལ་སྦེ་བརྩི་སྲུང་འབདཝ་ཨིན་མས། ཏེ་རྒྱལཔོ་དགའ་བྱེད་ཀྱི་རྟོགས་བརྗོད་ནང་ལུ་ལོརཌ་རམ་གྱིས་དམག་ལས་རྒྱལ་ཁ་ཐོབ་པའི་དགའ་སྟོན་སྐབས་ལྷ་མོ་དུར་ག་ལུ་སྨོན་ལམ་ཚུ་ཕུལ་ཡོདཔ་སྦེ་ཨིན་མས། ཟླ་གསུམ་གྱི་དུས་སྟོན་འདི་ཡང་ཟ་ས་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་དོ་ཡོདཔ་ད་དེ་སྒང་ཕམ་དང་མི་རྒན་ཤོས་ཚུ་གིས་ཊི་ཀ་གནང་མི་འདི་བྱིན་རླབས་དང་དངོས་གྲུབ་ཚུ་འབྱུང་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལྕངམ་སྒང་ལས་སྐྱེས་ལོ་31ལང་མི་གླ་འཁོར་དེད་གཡོགཔ་ཅིག་ཨིན་མི་ཚེ་རིང་རྡོ་རྗེ་གིས་དངུལ་རྐྱང་དང་གཅིག་ཁར་ཁག་ཆེ་བའི་ཡིག་ཆ་ཐོབ་མི་ཚུ་ལོག་སྟེ་ར་ཡིག་ཆ་བྱང་མི་རྒྱ་གར་དར་ཇི་ལིང་ལས་ལྟ་བཤལཔ་སྦེ་འོང་མི་ཡོ་གིན་ཚེ་རིང་བུ་ཊི་ཡ་གི་ལག་པར་ཐོབ་ཡོདཔ་ཨིན་མས། དེ་ཡང་གཟའ་ཕུརཔ་གི་ཚེ་ཁོ་གིས་ཐིམ་ཕུག་ཟི་ལུ་ཁ་ལས་དངུལ་ཀྲམ་43000དང་རུ་པེ་16000དེ་ལས་དངུལ་བཏོན་ནི་གི་ཤོག་བྱང་དང་གཞན་མི་ཁག་ཆེ་བའི་ཡིག་ཆ་ལེ་ཤ་ཅིག་ཐོབ་ཡོདཔ་ཨིན་མས། ཨིན་རུང་ཁོ་གིས་ཅ་ལ་བྱང་མི་མི་ངོམ་དེ་ལུ་ཡིག་ཆ་ཚུ་ཁག་ཆེཝ་ཨིནམ་ཧ་གོ་སྟེ་དེ་འཕྲོ་ལས་ར་ཁོ་གིས་ཐོབ་མི་ཅ་ལ་ཚུ་ལོག་སྤྲོད་ནི་གི་དཔའ་བཅམ་ནུག། ཅ་ལ་ཐོབ་སྟེ་ཡོད་མི་ཡོ་གིན་ཚེ་རིང་བུ་ཊི་ཡ་གིས་ཁོ་ལུ་དགའ་ཚོར་གྱི་འཐུས་སྦེ་དངུལ་ཀྲམ་5000བྱིན་ནུག། ཏེ་ཚེ་རིང་རྡོ་རྗེ་གིས་དེ་སྦེ་འབད་མི་དེ་འབྲུག་མི་ཚུ་གི་ཧོངས་ལས་ཕྱིའི་ལྟ་བཤལཔ་ཚུ་ལུ་བརྩི་མཐོང་དང་གུས་ཞབས་ཡོད་པའི་དཔེ་བཟངམ་ཅིག་ཨིན་མས། ཏེ་ཧེ་མ་ང་རའི་གི་སྨྱུ་གུ་ལགས། དུས་ཚོད་མི་སྨྱུ་གུ་བྱང་ཡི་ལགས། བྱངམ་ད་ལུ་ང་རའི་ཌོ་ཀུ་མེནཊསི་འདི་ཚུ་ཡོད་འདི་ནང་འབདཝ་ད་ལུ་ཨ་ཙི་ཅིག་ད་ང་རའི་ཨ་ནི་བཟུམ་ཉམས་མྱོང་ཅིག་ཡོདཔ་ལས་བརྟེན་ཏེ་སྦེ་འདི་བཟུམ་བྱངམ་ད་ལུ་བློ་འཁེལཝ་མས་ལགས། བློ་འཁེལཝ་ད་ར་ཏེ་ད་ཨ་ནི་བཟུམ་འབད་དགོཔ་ཐོནམ་མས། ད་ང་ད་རེས་མ་པ་ཧེ་མ་ང་རའི་གི་སྦྱང་བྱ་འབད་ནི་འདི་གིས་ཏེ་ད་རེས་རུང་བྱངམ་ད་རང་སེམས་ཀྱིས་བཟོད་ར་མི་ཚུགས་པས་ལགས། ཏེ་ཏུ་རུ་ཏུ་རུ་ཨ་ལི་ཏུ་རུ་ཨ་ཙི་ཙི་མེན་མས་ལགས། ཏེ་རྒྱ་ཚད་འདུག་སྨོ་ལགས། ཏེ་ཏུ་རུ་རྒྱ་ཚད་ཡོདཔ་ད་ལུ་ཏེ་ཁོང་ཡང་ནཱ་ལཱ་ཁག་སྦེ་ང་བཅས་འབྲུག་རྒྱལ་ཁབ་དགའ་ཡི་ཟེར་སྐྱིད་ཏོང་ཏོ་འདུག་ཟེར་བཤད། ལྟ་བཤལ་པ་ཨ་ནི་སྦེ་འོངམ་ད་ལུ་ཏེ་ཏུ་རུ་ཏེ་ཏུ་རུ་བྱངམ་ད་འདི་ཏེ་ཨ་ཙི་ཙི་བློ་འཁེལ་འོང་ཟེར་མནོ་སྦེ་ཏེ་ཐོབ་པ་ཅིན་ཏེ་རུང་བྱིན་དྲག་འོང་ཟེར་མནོ་སྟེ་ར་མནོ་བསམ་བཏང་སྦེ་ར་ཏེ་ད་ཨ་ནི་སྦེ་ར་བསྐྱལ་དགོ་ཡི་ཟེར་ཞུ་དོ་ལགས། མནོ་བསམ་བཏང་མ་ཤེས་པས་ཨ་ཙི་ལགས། ད་ཅི་ལས་གནམ་མེད་ས་མེད་ད་ཁོ་གཅིག་གཅིག་ལས་ཀོལ་འོང་ཆ་རོགས་ཚུ་གིས་ཀོལ་འོང་ཨ་ནི་བཟུམ་སྦེ་འབདཝ་ད་ང་འབད་མི་འདི་ལེགས་ཤོམ་ཅིག་ཨིན་མས་ཟེར་མནོཝ་མས་ལགས། ང་ར་ཧེ་མ་བཟུམ་སྦེ་ང་ར་ཉེ་ར་ཨིན་ལགས། རྒྱལ་ཁབ་ནང་དམངས་གཙོའི་རིང་ལུགས་འགོ་བཙུགས་ཏེ་ལོ་15་དེ་ཅིག་ལང་ཡོད་རུང་ད་ལྟོ་ཡང་སྲིད་ཚོགས་ནང་ལུ་ཕོ་སྐྱེས་དང་ཨམ་སྲུ་གྲལ་ཁར་གཏོགས་མི་གི་གྱངས་ཁ་འདི་ཁྱད་པར་ཆགས་ཏེ་ཡོདཔ་ཨིན། དེ་དང་གཅིག་ཁར་རྒྱལ་ཁབ་ནང་ལུ་མི་རློབས་ཀྱི་གྱངས་ཁ་ལས་གྱངས་ཁ་ཕྱེད་ཀ་དེ་ཅིག་ཨམ་སྲུ་ཡོད་དེ་ར་འབད་རུང་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ཨམ་སྲུ་10གྱི་གྲལ་ཁར་གཏོགས་ས་ལས་བདུན་ལས་བརྒལ་བཙག་འཐུ་གྲུབ་མ་ཚུགས་པས། དེ་བཟུམ་སྦེ་ད་རེས་ཐོ་བཀོད་གྲུབ་སྟེ་ཡོད་པའི་སྲིད་དོན་ཚོགས་པ་ལྔ་གི་ནང་ལུ་ཡང་ད་ལྟོ་ཚུན་ཚོད་འདེམས་ངོ་ཨམ་སྲུ་25ལས་བརྒལ་མ་ཐོནམ་ཨིན་མས། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ཡང་འདེམས་ངོ་ཨམ་སྲུ་གྲལ་ཁར་གཏོགས་མི་འདི་བརྒྱ་ཆ་10དེ་ཅིག་ལས་བརྒལ་མེདཔ་ཨིན་མས། དེ་ཡང་ད་ལྟོ་ཚུན་ཚོད་བྷུ་ཊཱན་རྟེན་འབྲེལ་ཚོགས་པ་ནང་འདེམས་ངོ་ཨམ་སྲུ་གསུམ་དང་འབྲུག་མཉམ་རུབ་ཚོགས་པ་ནང་བདུན། དེ་ལས་འབྲུག་ཕུན་སུམ་ཚོགས་པ་ནང་ཨམ་སྲུ་འདེམས་ངོ་བདུན་དང་འབྲུག་མཐུན་སྒྲིལ་ཚོགས་པ་ནང་དྲུག། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པ་ནང་གཉིས་ལས་བརྒལ་མེདཔ་ཨིན་མས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ང་བཅས་འདེམས་ངོ་འཚོལ་བའི་གི་མཉམ་དུ་ལུ་ད་ཨམ་སྲུ་ཟེར་མེན་པར་ཕོ་སྐྱེས་ཟེར་མེན་པར་ད་འདེམས་ངོ་གི་ཁྱད་ཆོས་དང་ཉམས་མྱོང་ཨ་ནི་ཚུ་ག་ར་བལྟ་སྟེ་ཚུད་ཚུདཔ་ཨིན་པས་ལགས། ཏེ་མ་པ་ཨིན་ནི་འདི་ཨམ་སྲུ་གིས་བཅའ་མར་གཏོགས་ནི་འདི་ཁག་ཆེ། ད་ཨམ་སྲུ་གདོང་ཁར་ཐོན་སྦེ་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ར་ཕོ་མོ་འདྲ་མཉམ་དྲང་བདེན་གྱི་སླབ་མས། ཏེ་ཨམ་སྲུ་གི་ངོ་ཚབ་སྦེ་ཏེ་ཨམ་སྲུ་གི་འདི་ཨམ་སྲུ་གི་གནས་སྟངས་རྐྱངམ་ཅིག་མེན་པར་ང་བཅས་ར་བཟའ་ཚང་གི་གནས་སྟངས་ང་བཅས་ད་མི་སྡེ་གི་གནས་སྟངས་ག་ར་ཧ་གོ་ཡོདཔ་ལགས། ང་བཅས་ཀྱི་སྲིད་དོན་ཚོགས་པ་གི་ཏེ་འདེམས་ངོ་འདི་ཚུ་ཏེ་བཙག་འཐུ་འབད་འདེམས་ངོ་འདི་ཚུ་འཚོལ་བའི་སྐབས་ལུ་ང་བཅས་ཀྱིས་ཕོ་མོ་གཉིས་ཁྱད་པར་ཕྱེ་སྟེ་སྦེ་ཏེ་དེ་སྦེ་འཚོལ་ནི་མེད་ཟེར་ཞུ་ནི་ལགས། གཙོ་བོ་ར་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཀྱི་མཉམ་རུབ་ཚོགས་པ་གི་ཁ་ཐུག་ལས་འདི་ཏེ་འདེམས་ངོ་རྒྱལ་ཁབ་ལུ་ཕྱག་ཞུ་ཚུགས་མི་ཅིག། དེ་ལས་ཏེ་སྲིད་དོན་ཚོགས་པ་ལུ་དེ་ལས་རྒྱབ་སྐྱོར་མ་ཐུབ་ཐུབ་སྦེ་ཕུལ་ཚུགས་མི་ཅིག། ཏེ་ཨ་ནི་ལུ་གཞི་བཞག་སྟེ་སྦེ་འཚོལ་ཏེ་འགྱོཝ་ད་ལུ་འདི་ཕོ་ཨིན་མས་འདི་མོ་ཨིན་མས་ཟེར་གྱི་ཁྱད་པར་ག་ནི་ཡང་མེད་ཟེར་ཞུ་ནི། ཏེ་ང་བཅས་ཚོགས་པ་གི་ཁ་ཐུག་ལས་འབད་རུང་ཏེ་ཨམ་སྲུ་གི་འདེམས་ངོ་འདི་ག་དེ་དྲག་དྲག་ང་བཅས་ཀྱིས་མངམ་བཙུགས་ཚུགས་པ་ཅིན་ལེགས་ཤོམ་འགྱོ་ནི་མས་ཟེར་ཏེ་ང་བཅས་ཀྱི་ལྟ་བ་དང་གཞི་རྩ་ཡང་ཏེ་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ཨ་ནི་སྦེ་ཨིན་དགོ་མི་གི་དོན་དག་ཡང་ཏེ་འཛམ་གླིང་ནང་ལུ་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་ཏེ་ཁྲིམས་བཟོ་གི་ཁ་ཐུག་ལས་ཏེ་ཞིབ་འཚོལ་རེ་འབད་བལྟཝ་ད་ལུ་ཏེ་ཨམ་སྲུ་གི་འཐུས་མི་ཚོགས་ཁང་ནང་ལུ་མངམ་ཡོད་པ་ཅིན་ཏེ་རྒྱལ་ཁབ་དང་མི་སེར་ཏེ་མི་སྡེ་ལུ་ཕན་ཐོགས་པའི་གི་ཁྲིམས་མངམ་ལེགས་ཤོམ་ཏེ་བཟོ་ཚུགས་པའི་གི་ཏེ་ཞིབ་རྟོག་དང་དེ་ལས་ཞིབ་འཚོལ་ཚུ་ཨ་ནི་སྦེ་འགྱོ་ནུག་ཟེར་ཞུ་ནི། འདི་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་ཁ་ཐུག་ལས་ཨམ་སྲུ་གི་འདེམས་ངོ་འདི་ག་དེ་དྲག་དྲག་ང་བཅས་ཀྱིས་མངམ་སྦེ་བཙུགས་ནི་གི་ཏེ་མནོ་བསམ་དང་རེ་བ་ཡོད་ཟེར་ཞུ་ནི། ང་བཅས་ཀྱི་ད་ཨམ་སྲུ་བུཚ་གི་ཐད་ཁར་ཡོདཔ་ད་ལགས། ཧེ་མ་ལས་ར་རང་གི་བཟའ་ཚང་གི་བཟའ་ཚང་བདག་འཛིན་འབད་ནི་གི་འགན་ཁུར་འདི་ཚུ་ག་ར་ང་བཅས་ལུ་མངམ་སྦེ་ཕོག་སྟེ་ཡོད་ནི་འདི་གིས་ལགས། ཏེ་ད་ང་བཅས་ཀྱི་ཡིག་ཚང་གི་ལཱ་ཅིག་འབད་རུང་ཏེ་ཨམ་སྲུ་བུཚ་གདོང་ཁར་འཐོནམ་ད་ད་ལྟོ་འབད་རུང་ཨ་ཙི་ད་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན། ད་ད་རེས་སྐབས་ཅིག་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས། ད་ཚོང་གི་ལཱ་ཨིན་རུང་ལགས། ཚོང་རྐྱབ་ནི་གི་ལཱ་ཨིན་རུང་ཡིག་ཚང་གི་ལཱ་འབད་རུང་དེ་བཟུམ་ཅིག་གི་ས་གོ་ནང་འབདན་ཨམ་སྲུ་བུཚ་ད་གདོང་ཁར་འཐོན་དེས་ཟེར་ཞུ་ནི་སྦེ་ཨིན་ལགས། བཙུགས་ཏེ་ག་ཅི་ནང་འབད་དེ་འབད་རུང་དམིགས་བསལ་གྱིས་ང་བཅས་ཚོགས་པ་ཚུ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཨམ་སྲུ་གི་འཐུས་མི་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལུ་དམིགས་ཏེ་བསྐྱེད་དེ་གི་སྦེ་ང་བཅས་ཚོགས་པ་གི་དམིགས་གཏད་འདི་ཏེ་ཐོབ་ཚུགས་པ་ཅིན་ང་བཅས་ཀྱི་འདེམས་ངོ་བརྒྱ་ཆ་ལས་འབད་བ་ཅིན་50་དེ་ཅིག་ཐོབ་ཚུགས་པའི་གི་ཏེ་དམིགས་གཏད་བསྐྱེད་དེ་གི་སྦེ་ར་ཏེ་ང་བཅས་ལཱ་དེ་སྦེ་འབད་ཡི་ལགས། ད་རེས་ང་བཅས་མི་སེར་དམངས་གཙོ་ཚོགས་པ་ལུ་འདེམས་ངོ་19་དེ་ཅིག་ཏེ་ད་གསརཔ་ཡོད་ལགས། ཏེ་ཨ་ནི་འདེམས་ངོ་19་དེ་ཅིག་ང་བཅས་ཏེ་འཚོལ་བའི་གི་སྐབས་ལུ་ཏེ་དང་པ་ར་ང་བཅས་ཀྱི་པ་རའི་ཡོ་རི་ཊི་འདི་ང་བཅས་ཀྱི་གཙོ་རིམ་འདི་ཏེ་ཨམ་སྲུ་ཚུ་ལུ་ཕུལ་ནི་སྦེ་ཏེ་ང་བཅས་ཨམ་སྲུ་འདི་ཚུ་ག་དེ་དྲག་དྲག་ང་བཅས་ཁ་ཐུག་ལས་འཚོལ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ད་བློ་ཕམ་སི་སི་ཏེ་ད་ལྟོ་ང་བཅས་ཨམ་སྲུ་ལངམ་སྦེ་ཐོབ་མ་ཚུགས་ལགས། དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ལུ་བལྟ་བ་ཅིན་སྲིད་དོན་ནང་ལུ་འདེམས་ངོ་ཨམ་སྲུ་མང་སུ་སྦེ་ཐོབ་མི་འདི་ལཱ་ཁག་འོང་ནི་བཟུམ་ཅིག་སྦེ་མཐོངམ་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་སྐབས་འདེམས་ངོ་ཨམ་སྲུ་ལྔ་ཐོན་ས་ལས་གཅིག་ལས་བརྒལ་བཙག་འཐུ་གྲུབ་མ་ཚུགསཔ་ཨིན་མས། ཚོགས་ཁང་ནང་ལྷོད་ཞིནམ་ལས་ཏེ་ཆགས་སྡང་ཕྱོགས་རིས་འདི་ག་ནི་ཡང་མེད། ཨིན་དེ་ར་འབད་རུང་ར་ད་ག་དེམ་ཅིག་སྦེ་ང་བཅས་ཀྱི་ཚོགས་ཁང་ནང་ལུ་ད་ཨམ་སྲུ་དང་འབྲེལ་བའི་གི་ད་སྲིད་བྱུས་ཨམ་སྲུ་དང་འབྲེལ་བའི་གི་སྒྲིག་གཞི་ཨམ་སྲུ་དང་འབྲེལ་བའི་གི་ད་སྤྱི་ཡིག་འདི་ཚུ་གསུང་བྱོན་གནང་དགོ་པ་ཅིན་ང་ར་གཅིག་གིས་ག་དེམ་ཅིག་སྦེ་ག་དེ་སྦེ་ཞུ་ཚུགས་ག་ཟེར་གྱི་ཏེ་ས་རྒྱ་ཅིག་སྦོམ་སྦེ་ར་འབག་དོ་ཟེར་ཞུ་ནི་སྦེ་ཨིན་ལགས། མོ་གིས་སླབ་མི་ནང་གནས་སྟངས་འདི་དེ་སྦེ་ར་སྡོད་ད་པ་ཅིན་ཨམ་སྲུ་ཆ་ཁྱབ་བཙག་འཐུ་ཚུ་ནང་ལས་གྲལ་ཁར་གཏོགས་ནི་ལས་སེམས་ཤུགས་ཉམས་ནི་གི་ཨིནམ་མ་ཚད་འདེམས་ངོ་ཨམ་སྲུ་ཆ་ཁྱབ་ཡང་བློ་སྟོབས་ཉམས་བཅུག་ནི་མས་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱིས་དྲི་ལན་འབད་མི་ཨམ་སྲུ་ལེ་ཤ་ཅིག་གིས་སླབ་མི་ནང་ངོ་ཚབ་ཕོ་མོ་འདྲན་འདྲ་སྦེ་འོང་ནིའི་དོན་ལུ་འདེམས་ངོ་ཨམ་སྲུ་མང་སུ་ཅིག་འཐོན་དགོ་པའི་ཁར་ མི་སྡེའི་ཁ་ཐུག་ལས་འབད་རུང་མནོ་བསམ་བཏང་ཐངས་ཚུ་འགྱུར་དགོཔ་འདུག་ཟེར་བཤད་ཅི། ཁོང་ཆ་ཁྱབ་ཀྱིས་བཤད་མི་ནང་སྲིད་ཀྱི་གཙུག་སྡེ་ག་ཅི་ཨིན་རུང་མི་སེར་ཚུ་ལུ་ཕྱག་ཞུ་ནིའི་དོན་ལུ་གྲལ་མཐའ་བཅད་ནིའི་ས་གོ་ནང་ཨམ་སྲུའི་ངོ་ཚབ་ཡང་འདྲན་འདྲ་སྦེ་འོང་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ག་ར་གིས་གྲལ་ཁར་གཏོགས་ཚུགསཔ་བཟོ་ནི་གི་དོན་ལས་དྲག་ཤོས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་དང་མཉམ་འབྲེལ་འབད་དེ་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་གཟའ་སྤེནམ་གི་ཚེ་བཙག་འཐུའི་ཤེས་ཡོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལྷན་ཚོགས་འདི་དང་འཁྲིལཝ་ད་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་དང་ཞབས་ཏོག་ཚུ་བྱིན་ནི་གི་དོན་ལས་ཁོང་གི་ཁ་ཐུག་ལས་ལཱ་ཚུ་ཞི་བའི་མི་སྡེ་ལས་ཚོགས་ཚུ་དང་གཅིག་ཁར་ལུ་མཉམ་འབྲེལ་འབད་འོང་ཟེར་བཤད་ཅི། བཙག་འཐུ་ལྷན་ཚོགས་དང་འཁྲིལཝ་ད་ལས་རིམ་འདི་ལྷན་ཚོགས་འདི་གིས་བཙག་འཐུའི་བྱ་རིམ་ནང་མི་ག་ར་གྲལ་ཁར་གཏོགས་བཅུག་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། ཨིན་རུང་ད་རེས་ལྷན་ཚོགས་ལུ་དབང་པོ་སྐྱོན་ཅན་ག་རའི་ཁ་གསལ་ཚུ་ཐོབ་མ་ཚུགས་པའི་གདོང་ལེན་བྱུང་སྟེ་ཡོདཔ་ཨིན་མས། We are expecting to get the details of all. ང་བཅས་ཀྱིས་དབང་པོ་སྐྱོན་ཅན་ག་རའི་ཁ་གསལ་ཚུ་ཐོབ་ཚུགས་པའི་རེ་བ་ཡོད། ཏེ་གནད་དོན་འདི་ཚུ་ལུ་གཞི་བཞག་སྟེ་བཙག་འཐུ་གི་སྐབས་ལུ་རྒྱབ་སྐྱོར་ཚུ་འབད་ཚུགས། ང་བཅས་ཀྱིས་དབང་པོ་སྐྱོན་ཅན་གྱི་གནས་སྟངས་མ་འདྲཝ་ལུ་གཞི་བཞག་སྟེ་དུས་དང་བསྟུན་པའི་ཐབས་ལམ་ཚུ་སྟོན་འོང་། Requirements of the different disabilities ལགས། ད་རུང་ཁོ་གིས་སླབ་མི་ནང་དབང་པོ་ལུ་ཐོ་ཕོག་མི་ཚུ་ལུ་བཙག་འཐུ་དང་འབྲེལ་བའི་ཞབས་ཏོག་ཚུ་དུས་ཚོད་ཁར་དང་མ་ལང་ལངམ་སྦེ་ར་བྱིན་ནི་གི་དོན་ལས་དབང་པོ་སྐྱོན་ཅན་ཚུ་གི་གནད་དོན་ཚུ་བསྡུ་ལེན་འབད་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་དྲག་ཚོགས་ཡིག་ཚང་གིས་བཀོད་མི་ནང་དེ་བཟུམ་གྱི་མཉམ་འབྲེལ་ཚུ་ལས་བརྟེན་དབང་པོ་སྐྱོན་ཅན་ཚུ་གིས་ཡང་གྲོས་ཐག་བཅད་ནི་གི་བྱ་རིམ་ནང་གྲལ་ཁར་གཏོགས་ནི་ལུ་དབང་ཆ་བྱིན་ཚུགས་ཟེར་བཤད་ཅི། We are trying to equip. ང་བཅས་ཀྱིས་སློབ་ཕྲུག་ཚུ་ལུ་གོ་བརྡའི་རིག་རྩལ་ཚུ་སྤེལ་དོ་ཡོདཔ་ལས་སློབ་དཔོན་དང་ཕམ་ཚུ་ལས་རྒྱབ་སྐྱོར་ཚུ་ལེན་དགོཔ་མི་ཐོན། དེ་གིས་སྦེ་ཁོང་རའི་ཐོབ་དབང་ཚུ་སྤྱོད་དེ་སྦེ་ཁོང་ལུ་སྟབས་མ་བདེཝ་ཡོད་མི་ཚུ་གདོང་བཟང་སྟེ་སྦེ་སླབ་ཚུགས། Rights and their own issue. དེ་བཟུམ་སྦེ་དྲག་ཚོགས་ཀྱི་སློབ་ཕྲུག་ཅིག་ཨིན་མི་དགེམ་ལྷམ་གྱིས་སླབ་མི་ནང་བཙག་འཐུའི་བྱ་རིམ་གྱི་སྐོར་ལས་ལྷབ་ནི་གི་གོ་སྐབས་ཐོབ་མི་ལུ་སེམས་དགའ་ཡི་ཟེར་ཨིན་མས། ཏེ་ཚོགས་རྒྱན་བཙུགས་ནི་གོ་སྐབས་ར་མ་ཐོབ་ལགས། ནཱ་ནི་ཕར་ཚོགས་རྒྱན་ག་ར་སྦེ་བཙུགས་ནི་ན་ནང་ནི་ཨ་ཤི་ཐོབ་ནི་མས་ཞུ་ནི་ལགས། ཚོགས་རྒྱན་གྱི་ཨ་ནི་མི་ཤིང་འདི་ཚུ་ག་ར་སྦེ་འདུག་ག། ནཱ་བཙག་འཐུ་གི་ཨ་ནི་འདེམས་ཁོངས་འདི་ཚུ་གི་འོང་འབབ་སྦེ་ནཱ་འོང་སྦེ་བལྟ་ནི་ཟེར་ཞུ་ནི་ལགས། ཚོགས་རྒྱན་ག་ར་སྦེ་བཙུགས་དགོཔ་ཨིན་ན། ང་བཅས་ད་ཇེ་ནེ་རལ་མི་འབད་བ་ཅིན་འདི་མང་ཤོས་ཅིག་གིས་ཤེས་པས་པ། བོཊ་འདི་ཚུ་ག་དེ་སྦེ་འབད་ན། ཏེ་ཌིས་ཨེ་བཱལ་ཟེར་སླབ་པའི་སྒང་ལས་ཏེ་ཡང་ན་རྣམ་ཅོ་མ་གོ་མི་ཡང་ན་མིག་གིས་མ་མཐོང་མི་ཡང་ན་རྐངམ་ལགཔ་མ་ཚུགས་མི་ཡང་ན་ཨ་ནི་ད་ཨིན་ཊེ་ལེག་ཅུ་ཨལ་ཨ་ནི་བཟུམ་འདི་ཚུ་འོང་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་སི་ལོ་སྦེ་སྦེ་ཁོང་གི་གདོང་ཁར་འོང་སྦེ་ར་ཌེ་མོན་སི་ཊེཊ་འབད་སྦེ་སྟོནམ་ད་ལུ་ཏེ་གནམ་མེད་ས་མེད་ཕན་ནི་མས་ཟེར་མནོ་ཡི་ལགས། ལས་རིམ་འདི་ནང་བཙག་འཐུ་ལྷན་ཚོགས་ཀྱིས་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་དང་བཙག་འཐུ་དང་འབྲེལ་བའི་ཁྲིམས་ལུགས་དེ་ལས་མི་སྡེ་བརྡ་བརྒྱུད་ཚུ་ལེགས་ཤོམ་སྦེ་ལག་ལེན་འཐབ་ཐངས་དང་ངན་ལྷད་ཀྱི་གནད་དོན་ཚུ་སྙན་ཞུ་འབད་ཐངས་ཀྱི་སྐོར་ལས་སྟོན་བྱིན་ནུག། ཏེ་ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཀེ་ན་ཌ་ཕཱནཌ་ཟེར་མི་ཚོགས་པ་གིས་འབད་ཡོདཔ་ད་ཁྱད་རིག་གི་རྒྱབ་སྐྱོར་ཚུ་ཧེལ་ཝི་ཊཱས་བྷུ་ཊཱན་ཟེར་མི་ལས་སྡེ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། སེམས་ཁམས་འཕྲོད་བསྟེན་དང་སྨྱོ་རྫས་ལག་ལེན་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་ལུ་འཕྲོད་བསྟེན་དང་ཕན་བདེའི་ལས་རིམ་ཚུ་འགོ་བཙུགས་ཏེ་ཡོདཔ་ཨིན། ཏེ་རྫོང་ཁག་20དང་ཁྲོམ་སྡེ་བཞི་ག་རའི་ནང་ལུ་འབྲིང་རིམ་སློབ་གྲྭ་གོང་མ་80མ་ལངམ་ཅིག་གི་བསླབ་སྟོན་པ་དང་འབྲེལ་ཡོད་སློབ་དཔོན་ཚུ་ལུ་གནད་དོན་དེ་གི་སྐོར་ལས་སྦྱོང་བརྡར་ཚུ་བྱིན་ནུག། དུས་ཅི་སྤྱི་ཟླ་ལྔ་པའི་ནང་ལས་འགོ་བཙུགས་ཏེ་ཡོད་མི་ལས་རིམ་དེ་ཡང་པདྨ་ལྟེ་བ་གིས་ཤེས་རིག་ལས་ཁུངས་དང་མཉམ་འབྲེལ་འབད་དེ་འགོ་བཙུགས་ཏེ་ཡོདཔ་ཨིན་མས། པདྨ་ལྟེ་བ་དང་འཁྲིལཝ་ད་སློབ་སྟོན་པ་དང་འབྲེལ་ཡོད་སློབ་དཔོན་ཚུ་གིས་མ་དོ་བར་རྫོང་ཁག་ག་རའི་རྫོང་ཁག་ཤེས་རིག་འགོ་དཔོན་དང་ཁྲོམ་སྡེའི་ཤེས་རིག་འགོ་དཔོན་དེ་ལས་དབུ་འཛིན་ཚུ་ལུ་འཕྲོད་བསྟེན་དང་ཕན་བདེ་དེ་ལས་སྨྱོ་རྫས་ལག་ལེན་དང་འབྲེལ་བའི་སྨན་བཅོས་ཚུ་གི་སྐོར་ལས་གོ་བརྡ་ཚུ་སྤེལ་ཏེ་ཡོདཔ་ཨིན་མས། In the first phase in June, we completed training around གོ་རིམ་དང་པའི་ནང་རྫོང་ཁག་13ནང་སློབ་དཔོན་600དེ་ཅིག་ལུ་སྦྱོང་བརྡར་བྱིན་ཚར་ཡི། ཏེ་གོ་རིམ་གཉིས་པ་དེ་སྤྱི་ཟླ་བརྒྱད་པའི་ནང་ལས་གཞན་མི་རྫོང་ཁག་ཚུ་ནང་འགོ་བཙུགས་ཏེ་ཡོད། དེ་གིས་སྦེ་སྤྱི་ཟླ་10པའི་ནང་ལས་རྫོང་ཁག་དང་ཁྲོམ་སྡེ་ག་རའི་ནང་སྦྱོང་བརྡར་ཚུ་བྱིན་ཚར་འོང་། ཏེ་སྦྱོང་བརྡར་ཚུ་བྱིན་ཚར་བའི་སྒང་ལས་སློབ་གྲྭ་ག་རའི་ནང་སློབ་སྟོན་པ་དང་སློབ་དཔོན་ཚུ་འོང་ནི་ཨིནམ་ལས་སྟབས་མ་བདེཝ་ཐོན་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ཚུགས། Early identification and safe referral of students who are going through difficult situations. ལས་རིམ་འདི་གི་ཆ་ཤས་ཅིག་སྦེ་སློབ་རིམ་10པ་དང་12པའི་སློབ་ཕྲུག་ཚུ་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་གི་ཐད་ཁར་བརྟག་དཔྱད་ཚུ་འབད་ནུག། བརྟག་དཔྱད་འདི་ལས་བརྟེན་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཡོད་མི་སློབ་ཕྲུག་ཚུ་ངོས་འཛིན་འབད་དེ་བསླབ་སྟོན་པ་དང་སློབ་དཔོན་ཚུ་གིས་ཐབས་ལམ་ཚུ་སྟོན་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིན་མས། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ལུ་སློབ་ཕྲུག་16000དེ་ཅིག་བརྟག་དཔྱད་འབད་ནི་གི་དམིགས་གཏད་བསྐྱེདཔ་ཨིན་མས། We have specific questions on mental health issues, for example, for depression. ང་བཅས་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་གི་ཐད་ཁར་དྲི་བ་སོ་སོ་སྦེ་ར་ཡོད། དེ་ཡང་དཔེ་འབད་བ་ཅིན་སེམས་ཁམས་འཕྲོད་བསྟེན་གྱི་ཐད་ཁར་དྲི་བ་སོ་སོ་དང་སེམས་འཚབ་འཚུབ་འབད་མི་ཚུ་གི་དོན་ལས་ཡང་དྲི་བ་སོ་སོ་སྦེ་ར་ཡོད། ཏེ་སློབ་ཕྲུག་ཚུ་ངོས་འཛིན་འབད་བའི་ཤུལ་མ་ང་བཅས་ཀྱིས་བསླབ་སྟོན་ལས་རིམ་ནང་འབོ་དོ། ཏེ་ག་དེམ་ཅིག་སྦེ་གནད་དོན་འདི་ང་བཅས་ཀྱིས་སེལ་ཚུགས་པའི་གནས་སྟངས་ནང་མེད་པ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་དོ། Ability or capacity, we always refer to Jigme Dorji Wangchuck National Referral Hospital. དེ་མ་ཚད་ལས་རིམ་འདི་གིས་སློབ་ཕྲུག་ཚུ་གི་ནང་འཁོད་གཅིག་གིས་གཅིག་ལུ་རྒྱབ་སྐྱོར་ཚུ་འབད་ནི་ནང་ཡང་ཕན་ཐོགས་ཏེ་འདུག། དེ་ཡང་སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བསླབ་སྟོན་པ་ཚུ་ལུ་སླབ་མ་ཚུགས་མི་འདི་ཆ་རོགས་ཚུ་ལུ་བཤད་ཚུགས་དོ་ཡོདཔ་ཨིན་མས། We're expecting all schools to have peer helpers program where a number of students will be trained. སློབ་གྲྭ་ག་རའི་ནང་རྒྱབ་སྐྱོར་གྱི་ལས་རིམ་ཚུ་ཡོད་འོང་ཟེར་མནོ་དོ། ལས་རིམ་འདི་གིས་སློབ་ཕྲུག་ལེ་ཤ་ཅིག་ལུ་རྒྱབ་སྐྱོར་འབད་མི་སྦེ་སྦྱོང་བརྡར་ཚུ་བྱིན་ཏེ་སྟབས་མ་བདེཝ་དང་དཀའ་ངལ་བྱུང་མི་སློབ་ཕྲུག་ཚུ་ལུ་ཆ་རོགས་འབད་ཚུགས། ཏེ་ཁོང་ཆ་ཁྱབ་ཀྱིས་སློབ་སྟོན་པ་དང་སློབ་དཔོན་ཚུ་ལུ་སྙན་ཞུ་འབད་དེ་དཀའ་ངལ་དང་སྟབས་མ་བདེཝ་ཚུ་སེལ་ཚུགས། Who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་ཏེ་ཡོད་ལགས། ཏེ་སྦྱོང་བརྡར་དཔེ་འབད་བ་ཅིན་ལགས་I support my friends ཟེར་ཏེ་ཧེལ་པིང་སི་ཀིལ་ཟེར་ད་སྦྱོང་བརྡར་ལེ་ཤ་ཡོད་པ། ཏེ་ང་འདི་ང་བཅས་ཐོབ་སྟེ་གིས་སྦེ་ལགས། ཏེ་ཆ་རོགས་ནང་དོ་དཀའ་ངལ་ཡོད་མི་འདི་ཚུ་ལུ་ང་བཅས་ལགས་ག་དེ་སྦེ་རྒྱབ་སྐྱོར་འབད་ན་ཏེ་ག་ར་ང་བཅས་ཨ་ནི་སྦྱོང་བརྡར་འདི་ནང་ལྷོད་ཟེར་ཞུ་ནི་ལགས། ཏེ་ཙམ་མེན་ལགས། ཏེ་ད་ང་བཅས་ད་ཆ་རོགས་ཀྱི་ད་སྟབས་མ་བདེཝ་འདི་ང་བཅས་བ་ལས་ང་བཅས་ཀྱིས་མ་ཤེས་མ་ཤེས་ང་བཅས་རིག་རྩལ་ལས་ཕྱི་འབད་བ་ཅིན་ལགས་ང་བཅས་ར་བསླབ་སྟོན་པ་སྦེ་ང་བཅས་ར་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས། ཏེ། Students are more approachable to སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་ནི་གི་དོན་ལུ་སློབ་སྟོན་པ་དང་སློབ་དཔོན་ཚུ་དང་ཕྱདཔ་ད་ང་བཅས་འབད་སར་སྟོང་བཟང་སྟེ་འོང་མས། དེ་ཡང་ང་བཅས་ཆ་ཁྱབ་ཆ་རོགས་འབདཝ་ལས་དཀའ་ངལ་ཚུ་བཤད་ནི་ནང་སྟབས་བདེ་དོ་འོང་ནི་མས། སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་པའི་སྐབས་ཉན་མི་དང་ཆ་རོགས་ཚུ་འབད་མི་དགོ་པས། ཨིན་རུང་ཁོང་ཆ་ཁྱབ་ལུ་རྒྱབ་སྐྱོར་འདི་ངེས་ཏིག་སྦེ་དགོཔ་ཐོན་པ་ཅིན་སློབ་སྟོན་པ་དང་སློབ་དཔོན་ཚུ་འབད་སར་འགྱོཝ་ཨིན་མས། Talk. They just want to share. ད་རུང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་ནང་ཆོས་བཤད་ཀྱི་ལས་རིམ་ཚུ་ཡང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབད་དེ་ཟླཝ་གསུམ་ལྷགཔ་ཅིག་འགྱོ་བའི་ཤུལ་གཟའ་མིག་དམར་ལུ་དངུལ་རྩིས་ལྷན་ཁག་གིས་གཞུང་གིས་དབང་བའི་ལས་སྡེ་ཚུ་གི་དངུལ་ཕོགས་ཡར་སེང་ཡང་གསལ་བསྒྲགས་འབད་ཡི། དངུལ་ཕོགས་ཡར་སེང་འདི་ཡང་ད་རེས་ཀྱི་ཟླཝ་ནང་ལས་ཐོབ་པའི་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ལས་འཛིན་འདི་དེ་ཚུ་གི་ནང་ལུ་ལཱ་འབད་མི་ཚུ་གིས་ངལ་གསོ་དངུལ་སྒྱུར་དང་ངལ་གསོ་འགྲུལ་སྐྱོད་ཀྱི་འཐུས་འདི་ཞི་གཡོགཔ་ཚུ་བཟུམ་སྦེ་དངུལ་ཕོགས་གུ་མ་བལྟ་བར་ལས་འཛིན་ཚུ་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ར་ཐོབ་ཟེར་ཨིན་མས། དངུལ་རྩིས་ལྷན་ཁག་གིས་གཞུང་གིས་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་གི་གསལ་བསྒྲགས་འབད་མི་དང་འཁྲིལ་བ་ཅིན་དངུལ་ཕོགས་ཡར་སེང་འདི་བརྒྱ་ཆ་42ལས་72ཀྱི་བར་ན་འགོ་ནི་གི་གནས་རིམ་དང་འཁྲིལ་ཏེ་ཡར་སེང་འབད་ནུག། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ད་རེས་ཀྱི་དངུལ་ཕོགས་ཡར་སེང་འདི་ཞི་གཡོགཔ་ཚུ་གི་དངུལ་ཕོགས་ཀྱི་ཚད་གཞི་དང་འཁྲིལ་ཏེ་དེ་སྒྲིག་བཟོ་ཡི་ཟེར་ཨིན་མས། དང་ཞག་ཞི་གཡོགཔ་ཚུ་གི་དངུལ་ཕོགས་འདི་བརྒྱ་ཆ་55ལས་74གི་བར་ན་ཡར་སེང་འབད་ནུག། The whole principle is to ensure that corporate employees are not getting worse off as compared to civil servants ལགས། Civil servant གི་སེ་ལ་རི་རི་བི་ཞཱན་འདི་55%ལས་74%ཚུན་ཚོད་ཡོད་ནི་འདི་གིས་ཏེ་སྔོན་མ་འབད་བ་ཅིན་བེ་སིག་པེ་འདི་སི་ཝིལ་སར་ཝེནཊ་དང་ཀོར་པོ་རེཊ་ཨེམ་པོལོ་ཡིས་ཀྱི་བར་ན་5 to 8% ཌི་ཕ་རེནསི་ཡོད་ལགས། Now, with this revision, just to ensure that that difference is maintained consistently ལགས། ད་རུང་བློན་པོ་གིས་གསུངས་མི་ནང་གཞུང་གིས་དབང་བའི་ལས་སྡེ་ཚུ་ཞི་གཡོགཔ་བཟུམ་སྦེ་དྲང་སྙོམས་གླ་ཆའི་རིམ་ལུགས་ཀྱི་འོག་ལུ་མི་ཚུད་ཟེར་ཨིན་མས། SOE is not covered under clean wage ལགས། བྱིན་ཐངས་འདི་འདྲཝ་མས། དེ་འབདཝ་ད་ཨ་ནི་པྲོ་ར་ཊ་རྐྱབ་དེ་ལས་ཨ་ནི་སྦེ་ང་བཅས་ལུ་སི་ཝིལ་སར་ཝིསི་ནང་བཟུམ་སྦེ་LTC དང་leave encashment འདི་པྲོ་རེཊ་འབད་སྦེ་ཌི་ཝའིཌ་བའི་12རྐྱབ་ཨེ་ཝི་རི་མནཐ་སེ་ལ་རི་དེ་ཅིག་ཁར་ཐོབ་མི་འདི་སི་ཝིལ་སར་ཝིསི་རྐྱངམ་ཅིག་ཨིན། ད་SOE གི་འདི་རུང་ད་ལྟོ་པྲེཀ་ཊིསི་ག་དེ་སྦེ་ཡོད་ཨ་ནི་སྦེ་ར་འདི་འོང་ཟེར་ཞུ་དོ་ལགས། དེ་དང་གཅིག་ཁར་གཞུང་གིས་དབང་བའི་ལས་སྡེ་ཚུ་གི་གྲུབ་འབྲས་ལུ་བརྟེན་པའི་དངུལ་འབྲེལ་སེམས་ཤུགས་མཐུན་རྐྱེན་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་འོག་གི་ལས་སྡེ་ཚུ་བཟུམ་སྦེ་ར་བརྒྱ་ཆ་25ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གི་གསལ་བསྒྲགས་དང་འཁྲིལ་བ་ཅིན་བཀོད་ཁྱབ་གཙོ་འཛིན་འགོ་དཔོན་དང་ཁ་འབག་གི་ཐོག་ལས་ལཱ་འབད་མི་ཚུ་གི་དངུལ་ཕོགས་ཡར་སེང་འདི་ལས་འཛིན་ཁོང་རའི་བཀོད་ཚོགས་ཀྱི་འཐུས་མི་ཚུ་གིས་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་པའི་ཕོ་སྐྱེས་ཀྱི་རྐང་རྩེདཔ་སྡེ་ཚན་འདི་སྤྱི་ལོ་2026ལོའི་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་ཧོང་ཀོང་ལས་གོལ་4དང་2སྦེ་ཕམ་ཡོད་རུང་སྤྱི་ལོ་2027ལོའི་AFC གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནུག། དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་བའི་སྐབས་ལུ་འབྲུག་པའི་སྡེ་ཚན་གྱིས་ཧོང་ཀོང་གི་སྡེ་ཚན་འདི་གོལ་2དང་ཀླད་ཀོར་སྦེ་ཕམ་བཏང་བའི་ཤུལ་མ་ཨིན་མས། འབྲུག་པའི་སྡེ་ཚན་འདི་ཧོང་ཀོང་ལས་གོལ་ཡོངས་བསྡོམས་ལུ་42སྦེ་ཕམ་ཡོད་རུང་རྒྱལ་ཕམ་ཕྱེ་ནི་གི་དོན་ལས་ཐག་བཅད་ཀྱི་རྩེད་འགྲན་འབད་མ་དགོ་པར་ཕྲངམ་ཕྲང་ས་ར་སྐོར་ཐེངས་གསུམ་པའི་ནང་ལུ་གོ་སྐབས་ཐོབ་ནུག། ཏེ་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་སྐུགས་གསུམ་ཐོབ་ཡོད་རུང་ད་མཱལ་ཌིབསི་དང་ལཱའོསི་དེ་ལས་ཀམ་བོ་ཌི་ཡ་དང་ཤྲི་ལང་ཀ་དེ་བཟུམ་སྦེ་མ་ཀའོ་སྡེ་ཚན་ཚུ་གིས་སྐུགས་གཅིག་ལས་བརྒལ་མ་ཐོབ་པས། དེ་བཟུམ་སྦེ་གུ་ཨམ་དང་མོང་གོ་ལི་ཡ་དེ་ལས་ཊི་མོར་ལེསི་དང་བྷྲུ་ནེ་རྒྱལ་ཁབ་ཚུ་གིས་སྐུགས་གཅིག་ཡང་ཐོབ་མ་ཚུགས་པར་འདུག། དེ་གིས་སྦེ་AFC་གི་གོ་སྐབས་འགྲན་བསྡུར་ནང་ལུ་སྐོར་ཐེངས་གསུམ་པའི་ནང་ལྷོད་ནི་གི་དོན་ལས་སྡེ་ཚན་དགུ་གིས་རྒྱལ་ཕམ་ཕྱེ་ནི་གི་དོན་ལས་ཐག་བཅད་ཀྱི་རྩེད་འགྲན་འབད་དགོ་ནི་ཨིན་མས། ཏེ་རྒྱལ་ཕམ་ཕྱེ་ནི་གི་ཐག་བཅད་ཀྱི་རྩེད་འགྲན་འདི་ཡང་སང་ཕོད་སོ་ཏི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་སྐོར་ཐེངས་གསུམ་པའི་རྩེད་འགྲན་འདི་སྤྱི་ལོ་2025སྤྱི་ཟླ་གསུམ་པའི་ནང་ལུ་འགོ་བཙུགས་ནི་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འབྲུག་རྒྱལ་ཁབ་འདི་སྡེ་ཚན་ག་ཅི་ནང་ལུ་ཚུད་འོང་ག་གི་ཐད་ཁར་ལུ་ད་ལྟོ་ཤེས་མ་ཚུགས་ཟེར་བཤད་ཅི། ཏེ་ཚོགས་པ་འདི་གིས་སྡེ་ཚན་འདི་སྒྲིང་སྒྲིང་བཟོ་ནི་གི་དོན་ལས་བསྒྱུར་བཅོས་དང་སློབ་སྟོན་ལས་རིམ་ཚུ་ཡར་དྲག་གཏང་ནི་ལུ་བལྟ་དོ་ཡོདཔ་ཨིན་མས། Since we have one year to decide our current squad or maybe ང་བཅས་ཀྱིས་མཐའ་དཔྱད་ཀྱི་སྡེ་ཚན་ཅིག་བཟོ་ནི་གི་དོན་ལས་ལོ་གཅིག་དེ་ཅིག་ཡོདཔ་ལས་རྩེད་འགྲན་པ་གསརཔ་ཚུ་བཙུགས་ནི་དང་ཡང་ཅིན་ཁྱད་རིག་གི་བསླབ་སྟོན་གསརཔ་ཚུ་བཙུགས་འོང་། དེ་གིས་སྦེ་ང་བཅས་ཀྱི་སྡེ་ཚན་འདི་སྒྲིང་སྒྲིང་བཟོ་ནི་ལུ་བལྟ་དོ། དེ་འབདཝ་ལས་AFC་གི་སྐོར་ཐེངས་གསུམ་པའི་ནང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད། Cup third round ལགས། ཏེ་སྐོར་ཐེངས་གསུམ་པའི་ནང་ལུ་རྐང་རྩེད་སྡེ་ཚན་36ཡོད་མི་འདི་སྡེ་ཚན་དགུ་ལུ་བགོ་བཀྲམ་འབད་ནི་ཨིནམ་ད་དེ་སྒང་སྡེ་ཚན་རེ་གིས་གཞན་མི་སྡེ་ཚན་གསུམ་དང་གཅིག་ཁར་ལུ་རྩེད་འགྲན་ཁག་གཉིས་རེ་འབད་དགོ་ནི་ཨིན་མས། དེ་ནང་ལས་རྒྱལ་ཁ་ཐོབ་མི་སྡེ་ཚན་18དང་ཨང་དང་པ་གཉིས་ཐོན་མི་སྡེ་ཚན་དེ་ལས་ཕམ་མི་ཚུ་གི་གྲས་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་ཚུ་གིས་སོ་ཏི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2026ལོའི་AFC་གི་འགྲན་བསྡུར་ནང་ལུ་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་འོང་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁའི་གོ་ཤེས་ནན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་གིས་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། ལགཔ་སྟོངམ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་སྲོག་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་རྩོད་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ ན་ཁྱོད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་སྦེ་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། པའོ། ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་གདམ་བཏགས་ར་བཏང་ནི་མས་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། དབང་འདུས་ཕོ་བྲང་རྫོང་ཁག་དབང་ཁྲོམ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་11410008087། སྐྱེས་ལོ་51། ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་དབང་འདུས་ཚེ་རིང་འདི་ཁྱིམ་མེདཔ་ཐལ་ཏེ་ཡོདཔ་ལས་ཁྱིམ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་ཁྱིམ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཞལ་འདེབས་གནང་འདོད་ཡོད་མི་ཚུ་གིས་1760263དང 17618807ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའེ་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་སྤྲོས་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཝའེ། ཁྱོད་ག་ཅི་འབད་ནི་གི་རྩིས་བཞག་སྨོ། ཕམ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། ལེགས་སྦེ། གཞུང་ལམ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོདཔ་འོང་། ང་ནཱ་ལུ་གློག་མེ་གི་ཀཝ་བཏབ་མེན་པ་ཏེ་ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོགཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་པོ་ཏེ། ཤིང་ཡང་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་བས། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་ལེགས་པས། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ང་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་ལེགས་པས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the BBS News with me, Kulawati Kurakai. In the headlines. The country honors late Lyonpo Changkup Dorji's lifetime service to the nation with state funeral. Government considering hiring foreign health workers if attrition crosses 10%. And nationwide dog population management program ends. The state funeral for late Lyonpo Changkup Dorji, the chairperson of the Privy Council, was held at Hejo today. Lyonpo Changkup Dorji passed away on October 9. A guard of honor was presented by the Royal Bhutan Army as the funerary pyre was lit. The religious funerary rites were presided over by His Holiness the Je Khenpo. His Majesty the King attended the funeral, a gesture of honor and recognition of Lyonpo Changkup's lifetime of service to the nation. The funeral was also attended by the Prime Minister and heads of government agencies, constitutional bodies and armed forces. Lyonpo Changkup Dorji joined the civil service in October 1961 and served in various capacities during his long and illustrious career. He was conferred the red scarf in 1975, the orange scarf in 1991, and the Druk Thuksey on 17th December 2017. He was appointed the chairperson of the Privy Council in 2008, a post he served until his passing. Phupkhi for BBS News. The Kuri Gongri Bridge in Mongar will be reconstructed within 2 months. The Infrastructure and Transport Minister assured this during the Meet the Press session yesterday. The minister said the modular bridge with a carrying capacity of 50 metric tons will be constructed for temporary use. The government plans to construct a concrete bridge in a different location for permanent use, which will take a longer time to complete. The Kuri Gongri Bridge, which connects Gyalposhing in Mongar and Nganglam in Pema Gatshel, collapsed twice this year in May and in June. ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབདན་ཏེ། From two of the designated sites, I visited one of them and decided to build a bridge there. However, it is going to take about 2 years to construct this bridge because we are going to construct it with concrete. We are not going to construct this bridge in 2 to 3 months, but as we need to construct a bridge immediately for commuters in the same place where the old bridge has collapsed, we are going to build a different bridge called a modular bridge. We have already placed the orders for the materials and also paid for it. འབྲེལ་བའི་གི་མོ་ཌུ་ལར་བྲིཇ་དེ་སོ་སོ་ང་བཅས་ཀྱིས་ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། The pay revision for the civil servants has been warmly welcomed by the serving employees. However, those in long-term training and questioning why they are not entitled for the revision. They said they should be given pay raise like any other civil servant, but they have yet to get it. The Prime Minister, during the Meet the Press session yesterday, said the cabinet will decide on whether to give the same revision for the civil servants on in-country long-term training during the final cabinet meeting of the current government next week. According to the Bhutan Civil Service Rules and Regulations, BCSR 2018, a section states that the period of study leave for long-term training shall be considered as part of active service for the purpose of retirement benefits. Therefore, the trainees say that civil servants who are pursuing long-term training should be eligible for the pay revision just like any other civil servants. Exclusion of the civil servants on in-country long-term training from pay revision has created a huge pay disparity. Till now, whoever we asked, everyone said we are eligible for the pay raise, and we had hoped we would get it soon, but so far, no changes have been made. We don't get the teaching allowance that we used to get during the study period. It is clear in the policy, so we also don't expect that. But this time the pay revision came with an allowance which applies to all public servants, starting from the Prime Minister to the lowest job position. So we are in a question why teachers undergoing long-term training are not treated equally. If we do not get pay raise, there is a chance that in the future, no one will be interested in pursuing a master's program inside the country. Most will opt for study overseas. They added that most of them study as boarders in their respective place of training and their families are back home, which doubles their living expenses. And the problem is no different to the day scholars. On the other hand, according to the BCSR 2018, a section also says a civil servant who has been granted study leave for any single long-term training shall be entitled to the basic pay for the first 12 months. When the duration exceeds 12 months, he or she shall be entitled to 50% of the basic pay for the remaining period. Further, another section states, allowance of any form shall cease to be paid during study leave except house rent allowance. According to the Royal Civil Service Commission, following the enactment of the Pay Revision Act 2023, the Commission held several meetings with the Finance Ministry as the custodian of the Act to deliberate and clarify on the interpretation of the Act as the structure of the pay had changed. After in-depth discussion, the Commission and the Ministry have concluded that in line with the BCSR 2018 and the Pay Revision Act 2023, civil servants on long-term studies are entitled only to their basic pay and house rent allowance. But during the Meet the Press session, the Prime Minister said that he has yet to hear from the Finance Ministry on the variable pay being considered as an allowance. རྒྱལ་གཞུང་ཞི་གཡོག་ལྷན་ཚོགས་དང་དངུལ་རྩིས་ལྷན་ཁག་གིས་དེ་སྦེ་བཤདཔ་སྨོ་ཟེར་བ་ཅིན། The Finance Ministry and the RCSC say there are no changes in basic salary and people on long-term training are not getting the raise because the pay raise was on allowances. So I questioned who said the pay revision this time is on allowance. We did not do anything with basic salary because of the implication that it will have on the post-retirement benefits. But variable pay is also a salary, so I feel like they equally deserve this pay raise, and I'm yet to get response from the Finance Ministry. དངུལ་རྩིས་ལྷན་ཁག་གིས་འོངམ་ད་ལུ་ཏེ་གཞི་རྩའི་གི་ལྷན་རྒྱས་བྱོན་ཚུ་ནང་བཙུགས་ནི་ཨིན་ཟེར་ཞུ་ནི་སྦེ། The Prime Minister said the decision will only be made after the cabinet meets for the last time before the government ends its term on Monday. Samten Dolkar, BBS News. The health minister says the government is exploring means to recruit foreign health workers if at all the health ministry's attrition rate crosses 10%. The ministry's current attrition rate stands between 7 to 8%. During the Meet the Press session yesterday, the health minister said that the ministry acknowledges the fact that if the attrition rate reaches an alarming level, it would disrupt the delivery of health services in the country. To address this concern, the minister said the ministry is adopting a few strategies. The National Referral Hospital has the highest resignation of health workers with almost 12% attrition as of now. According to the minister, to address the shortage of health workers, contract employees have been recruited. We have a strategy in place la, where we are saying if attrition falls above 10%, then we are also considering recruitment outside. So this is being currently explored by NMS ལགས, National Medical Services. So below 10% internationally, they say you should be fairly able to handle through task shifting. And this is what we are doing. In a recent notification, the Health Ministry has also informed the health workers that those planning to resign from their posts should give a resignation notice period of 6 months. The minister said this is to help the ministry plan and prepare replacements to have minimal effect on the service. Moreover, the minister also said that the recently launched in-country MBBS program is also one of the interventions to address the increasing attrition rate. We have increased intake of nurses by almost 170% more are being recruited as we speak ལགས. We started our MBBS project also, program also in the country, so that we are able to address this attrition in the long term ལགས. The minister also said that there is no significant impact of the current attrition rate on the health service so far. For Namgay Dema, Singye Dema, BBS News. The Asian Development Bank, ADB, committed to continue collaborating with the civil society organizations, CSOs, in the country and coordinate their programs in line with the government's developmental priorities, as is the practice. For this, a two-day seminar called the ADB Bhutan CSO Partnership Day was observed in Paro, which ended yesterday. More than 70 participants, comprising officials from government agencies, CSOs, and relevant stakeholders, took part in the two-day seminar. Participants said that this is timely as the 13th Five-Year Plan will begin come next year. The partnership, first of its kind, was focused on the idea of triunity, creating channels of communication between the ADB Bhutan, CSOs, and the Bhutanese government. It is expected to strengthen trust and enhance networking while providing opportunities to explore capacity building of all parties. It is also expected to engage the stakeholders in constructive dialogues on relevant issues. While CSOs in Bhutan hold immense opportunities and growth, I think they suffer from a lot of challenges. Most of them are not able to sustain on their own because of lack of fund. Therefore, I think development partners like ADB will be crucial to the development of CSOs in Bhutan. Therefore, I think the Royal Government of Bhutan and CSOs need to come together to take advantage of the interest development partners show. We actually consult the government and whatever is the development priorities, then we line up our operations aligning with the development priorities of the country. But more often so, there are few technical assistance where, you know, we build capacity, for instance, CSOs and government agencies, which in turn, you know, will assist them to take, you know, livelihood activities, you know, in a way where it is intended. And Meanwhile, about 16 CSOs showcased their ideas, projects, and activities as a part of the seminar. It's a marketplace. It's called Development Marketplace, where CSOs showcase their activities and also present project ideas where government and development partners can actually, you know, assess and rather see the possibilities of supporting them to translate these ideas into tangible projects. So in a way, you know, it's basically an avenue, a platform where we celebrate, you know, the works that they do. There are currently 52 CSOs in the country registered under the CSO authority. So far, the ADB has committed loans, grants, and technical assistance totaling 1.2 billion US dollars to Bhutan. Bhutan became a member of the ADB in 1982. For Namgay Wangchuk in Paro, Kinzang Lhaden for BBS. All free roaming dogs in the country have been sterilized through the nationwide accelerated dog population management and rabies control program. This according to the Department of Livestock. To mark the milestone, Prime Minister Dr. Lotay Tshering awarded the Certificate of Recognition to six western districts, Thimphu Thromde, and program implementing partners today in Thimphu. Similarly, other districts and Thromdes will also be awarded the certificate on Monday. During the closing ceremony of the program yesterday, Prime Minister Dr. Lotay Tshering awarded the certificates to Haa, Punakha, Wangdue Phodrang, Gasa and Paro districts, along with Thimphu Thromde and its implementing partners for achieving the program successfully. Similarly, the exit plan agreement was signed between the Department of Livestock and Haa, Wangdue Phodrang, Punakha, Thimphu districts and Thimphu Thromde. The exit plan is to ensure the sustainability of the program in the districts and Thromdes. At the event, the Prime Minister shared the benefits of sterilizing stray dogs and thanked the implementation partners for taking individual responsibility in achieving His Majesty's vision. He shared the advantages of the program, which can minimize the expenditure on vaccination and dog menace in the country. All the stray dogs in the country are being neutered and vaccinated. We just didn't realize, but naturally we managed to control a rabies outbreak threat that we got from Sarpang and even from North Samtse and Haa area. It just didn't spread across that locality because almost all the dogs, the carriers, are vaccinated. So it's an end on itself way འགྱོ་སྡོད་ནི་མས་པ་ལགས། So that would be immediate result that we have achieved as we are going on with the program. Describing the event as historic, the Prime Minister said the sustainability of the program must be ensured in the future. The Department of Livestock spent more than 280 million ngultrum out of 295 million ngultrum allocated for the program. The program sterilized over 61,600 dogs and vaccinated more than 61,300 dogs against rabies. As of now is 32,544. From this, when you segregate neutering status, 30% of them are not sterilized. So that may cause the growth of free roaming dogs in the street if they are not careful in breeding. According to the program, there are more than 100,000 dogs in the country, of which close to 70,000 are strays. The Department of Livestock, in collaboration with Desuung, started the nationwide Accelerated Dog Population Management and Rabies Control Program in August 2021. The two-year project was initiated to minimize the risk of dog bites and to eliminate human deaths from rabies by 2030. For Karma Wangdi, Pupkey, BBS News. A book titled Imaging Bodh Gaya: Shared Histories and Global Future was launched in Thimphu yesterday. Khanjan Purohit, the author and the photographer, captured the indigenous art, history, culture, and Buddhism of Bodh Gaya in the book over a span of 1.5 years. She says the book symbolizes the friendship between Bhutan and India through Buddhism. Some of the photos were displayed at an exhibition during the book launch, showing myriad people and monasteries from different countries, including Bhutan. The program was organized by Deshkal Society in collaboration with India Bhutan Foundation and Nehru Wangchuck Cultural Center. Wildlife rescuers in Thimphu and officials of the Nature Conservation Division rescued a bear cub from Taba earlier this morning. Some social media users posted cautionary notes after videos of the bear cub crossing a road at Taba with its head stuck in a palm oil tin went viral on social media. On its official Facebook page, the Nature Conservation Division said the team has released the bear into the wild. Officials are urging the public to take care of food waste that attract bears into their backyards, which could pose risk to both humans and bears. Reminder of the headlines. The country honors late Lyonpo Jangkap Dorji's lifetime service to the nation with state funeral. Government considering hiring foreign health workers if attrition crosses 10%. And nationwide dog population management programs ends. In weather forecast from the National Center for Hydrology and Meteorology, partly cloudy weather is forecast across the country for the next 3 days. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. Tenzin Education Consultancy and Placement Firm welcome you to the Curtin University Open Day on 29th of October 2023, Sunday, from 9:30 a.m. to 2 p.m. All are invited to join and get an opportunity to meet with the Curtin University team at Tenzin Education Consultancy and Placement Firm. They will help answer all your questions regarding your eligibility for courses, course options, pathways, quick offers, and follow-up application status. For registration and more details, please call 77172757 or 77111029. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Mr. Wangdi Tshering, blood group B positive, 51 years, from Wangtrum in Wangdue Phodrang Dzongkhag, is in urgent need of a liver transplant. His immediate relatives are declared ineligible donors due to incompatible blood group, medical complication, and age factor. As a result, the family is left with no other alternative than to look for compassionate liver donors. Therefore, potential and compassionate donors with blood group B positive are requested to call 17602632 or 17618807 for liver donation. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, We will be announcing the winners of our illustrated story contest on the 13th of October. The stories from the top three winners will be animated as episodes on Nga Lu Sunchita. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Nga Lu Sunchita. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Greetings and a warm welcome to Bhutan This Week, our weekly news magazine with me, Tashi Yangden. Our top stories of the week. His Majesty the King, accompanied by His Royal Highness Gyalsey Jigme Namgyel, graces Royal Highland Festival. Her Majesty the Gyaltsuen attends Dasai Tika ceremony at the Devi Panchayan Mandir in Kuenselphodrang, Thimphu. And Bhutan earns group stage berth in AFC Asian Cup 2027 qualifiers after Hong Kong China win. His Majesty the King, accompanied by His Royal Highness Gyalsey Jigme Namgyel Wangchuck, graced the sixth edition of the Royal Highland Festival. The two-day annual festival in Laya began on 23rd to 25th October. The Royal Highland Festival aims to promote and celebrate the unique cultural heritage of the highland people of Bhutan. Nestled in the highlands of Laya, where the altitude soars to 4,000 meters above sea level, the venue for the Royal Highland Festival is vibrant for a few precious days each year. Diverse people from every walk of life converge here to celebrate the unique highland traditions and culture amidst the picturesque mountains of Laya. The festival was made additionally special this year by the presence of His Majesty the King and His Royal Highness the Gyalsey, who is visiting Laya for the first time this year. His Majesty spent the morning meeting the diverse group of people present at the festival, including participants and local and foreign tourists. The Royal Highland Festival, offset against a background of astonishing blue skies, featured the distinctive yak hair tents, highland and traditional Bhutanese delicacies, textiles and other products found only in the highlands. The people of Laya, joined by the highland people from other parts of the country, proudly showcased their colorful traditional attires, which have distinct marks of their cultural identity. Highland games and events were part of the festival, including horse and yak shows and races, competitions of strength, and a popular and challenging Laya Run. This year, the winner of the 25-kilometer Laya Run was Dichen Ugyen in the male category. He completed the run from Koina to Laya in 1 hour 53 minutes. He was followed by Choki Dorji, who came milliseconds behind. Both of them are from the Royal Bodyguards. Kinzang Lhamo came first in the female category, completing the race in 2 hours 27 minutes, followed by Pema Choki, who completed the race a minute later. The Royal Highland Festival was initiated in 2016 upon royal command to promote highland culture and traditions, as well as act as a source of income for highland people. The two-day festival sees participants from all highland communities taking part in the festivities. Over the years, the stunning photographs shared by visitors have helped increase the popularity of the festival, which is seen by both domestic and international tourists as a worthwhile holiday adventure. For Karma Samten Wangda in Laya, this is Kipchu for BBS News. Her Majesty the Gyaltsuen, accompanied by His Royal Highness Gyalsey Ugyen Wangchuck, attended the Dasai Tika ceremony at the Devi Panchayan Mandir at Kuenselphodrang on 24th October. Her Majesty and His Royal Highness Gyalsey Ugyen Wangchuck received tika from the Pandits who have been conducting the 10-day Durga Puja at the Devi Panchayan Mandir. Her Majesty offered prayers to the goddess Durga and met with the people who had come to the mandir to offer their prayers, receive tika, and meet Her Majesty and His Royal Highness Gyalsey Ugyen Wangchuck. Dasai is the most important festival for the Hindu community in Bhutan. The festival celebrates the victory of good over evil, commemorating the victory of Lord Ram, an incarnation of Vishnu, over the demon Ravana. In the Ramayana, Lord Ram is said to have offered prayers to Goddess Durga, culminating in his victory in the battle on the 10th day. Dasai is celebrated by families together, with children visiting their parents to receive tika. The tika symbolizes elders' blessings for the well-being of their children. Sherab Dorji, BBS News. Thanks to a heartwarming display of honesty and generosity of a 31-year-old Bhutanese taxi driver in Thimphu, an Indian tourist could salvage all his lost belongings on 22nd October. Tshering Dorji, the taxi driver, went beyond his call of duty by returning the Indian tourist's misplaced bag, which contained cash and other important possessions. It seemed like it was just another day at the office for Tshering Dorji until he came across a misplaced bag at the Tashichhodzong viewpoint in Zilukha on his way back to town. Upon opening the bag, he came across documents belonging to Yogen Tshering Bhutia, an Indian tourist from Chowrasta in Darjeeling. Among the items were notes amounting to 43,000 ngultrum and 16,000 rupees, ATM cards and personal identification cards. He took it upon himself to take the belongings to the police as he could not trace the person's contact number. ཏེ་ང་འཐུ་བ་སྦེ་ཏེ་དེ་ནི་ཕར་འགྱོ་ཌོ་ཀུ་མེནཊསི་འདི་ཚུ་ད། After packing up the bag and checking what was inside, I couldn't find anything that could connect me with the rightful owner. However, I knew the person was a tourist. So I went straight to the police station, where the owner arrived after 5 minutes. With the help of police personnel, I could hand over the bag to the owner. དེ་ནི་རྩིས་ཅ་ལ་འདི་ཚུ་རྩིས་སྤྲོད། Yogen Tshering Bhutia, the grateful recipient, expressed profound appreciation for Tshering Dorji's honesty and reliability and gave him 5,000 ngultrum as a token of gratitude. ཏེ་ཧེ་མ་ང་ར་གི་སྨྱུ་གུ་ལགས། དུས་ཚོད་མི་སྨྱུ་གུ་བྱང་ཡི་ལགས། བྱངམ་ད། I have an experience of losing my wallet along with the important documents in the past. So seeing this happen to another person makes me feel sad, which I can also resonate with. And the tourists must have also come here knowing how beautiful and peaceful our country is. So it is right that we return such things, especially since the amount is really huge. I am currently overwhelmed with my friends and family calling me now and then regarding the incident. Having the same experience, I feel that I have done the right thing and feel proud of myself. This heartwarming story is a testament to the goodness that can be found in people, and it highlights the brotherly affection between people of two truly friendly nations. Tashi Dekar, BBS News. Even after more than a decade of democracy and despite efforts towards gender equality in various spheres, the political landscape still reflects a gender imbalance. Almost half of the country's population is women, but only seven out of the 10 women candidates who contested in the general elections of the third National Assembly elections in 2018 were elected. Will this National Assembly election be any different? The five registered political parties have declared 25 women candidates so far. Only about 10% of the candidates announced by the parties for the upcoming election are women. Bhutan Tendrel Party has three women candidates, while Druk Nyamrup Tshogpa has seven. Druk Phuensum Tshogpa also has seven female candidates. Druk Tendrel Tshogpa has six women candidates, and People's Democratic Party has two. When Bhutan Tendrel Party was looking for candidates, what the party mainly looked at was the candidate's profile, the capability, the expertise, and their knowledge. So it wasn't really gender or anything else. So it just happened that there are three of us in the party. Women understand women's issues more, better than men do, actually. So we need a woman's voice in the parliament. ང་བཅས་ཀྱི་སྲིད་དོན་ཚོགས་པ་གིས་ཏེ་འདེམས་ངོ་འདི་ཚུ་ཏེ་བཙག་འཐུ་འབད་འདེམས་ངོ་འདི་ཚུ་འཚོལ་བའི་སྐབས་ལུ་ང་བཅས་ཀྱིས་ཕོ་མོ་གཉིས་ཁྱད་པར་ཕྱེ་སྟེ་སྦེ་ཏེ་དེ་སྦེ་འཚོལ་ནི་མེད་ཟེར་ཞུ་ནི་ལགས། གཙོ་བོ་ར་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཀྱི་མཉམ་རུབ་ཚོགས་པ་གི་ཁ་ཐུག་ལས་འདི་ཏེ་འདེམས་ངོ་རྒྱལ་ཁབ་ལུ་ཕྱག་ཞུ་ཚུགས་མི་ཅིག། དེ་ལས་ཏེ་སྲིད་དོན་ཚོགས་པ་ལུ་དེ་ལས་རྒྱབ་སྐྱོར་མ་ཐུབ་ཐུབ་སྦེ་ཕུལ་ཚུགས་མི་ཅིག། ཏེ་ཨ་ནི་ལུ་གཞི་བཞག་སྟེ་སྦེ་འཚོལ་ཏེ་འགྱོཝ་ད་ལུ་འདི་ཕོ་ཨིན་མས་འདི་མོ་ཨིན་མས་ཟེར་གྱི་ཁྱད་པར་ག་ནི་ཡང་མེད་ཟེར་ཞུ་ནི། We are trying our best to get more female candidates because the international parliamentary and legislative research has shown that when we have more female representatives, they tend to make more balanced laws. And we are very aware of that, and we try to get as many female candidates as possible. But in the context of Bhutanese politics and the landscape that we are facing, there are a lot of difficulties to get female candidates. Sometimes for us women, even to go for 9 to 5 jobs is quite challenging la, especially if we have, you know, elderlies and small kids at home. I think that is one reason why many of us women, we are not able to confidently come out. Even when we have very supportive family members and relatives la. བཙུགས་ཏེ་ག་ཅི་ཨིན་ན་འབད་དེ་འབད་རུང་དམིགས་བསལ་གྱིས་ང་བཅས་ཚོགས་པ་ཚུ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཨམ་སྲུ་གི་འཐུས་མི་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལུ་དམིགས་ཏེ་བསྐྱེད་དེ་གིས་སྦེ་ང་བཅས་ཚོགས་པ་གི་དམིགས་གཏད་འདི་ཏེ་ཐོབ་ཚུགས་པ་ཅིན་ང་བཅས་ཀྱི་འདེམས་ངོ་བརྒྱ་ཆ་ལས་འབད་བ་ཅིན་50་དེ་ཅིག་ཐོབ་ཚུགས་པའི་གི་ཏེ་དམིགས་གཏད་བསྐྱེད་དེ་གིས་སྦེ་ར་ཏེ་ང་བཅས་ལཱ་དེ་སྦེ་འབད་ཡི་ལགས། ད་རེས་ང་བཅས་མི་སེར་དམངས་གཙོ་ཚོགས་པ་ལུ་འདེམས་ངོ་19་དེ་ཅིག་ཏེ་ད་གསརཔ་ཡོད་ལགས། ཏེ་ཨ་ནི་འདེམས་ངོ་19་དེ་ཅིག་ང་བཅས་ཏེ་འཚོལ་བའི་གི་སྐབས་ལུ་ཏེ་དང་པ་ར་ང་བཅས་ཀྱི་པ་རའི་ཡོ་རི་ཊི་འདི་ང་བཅས་ཀྱི་གཙོ་རིམ་འདི་ཏེ་ཨམ་སྲུ་ཚུ་ལུ་ཕུལ་ནི་སྦེ་ཏེ་ང་བཅས་ཨམ་སྲུ་འདི་ཚུ་ག་དེ་དྲག་དྲག་ང་བཅས་ཁ་ཐུག་ལས་འཚོལ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ད་བློ་ཕམ་སི་སི་ཏེ་ད་ལྟོ་ང་བཅས་ཨམ་སྲུ་ལངམ་སྦེ་ཐོབ་མ་ཚུགས་ལགས། Looking at this year's National Council elections, getting a greater number of female representation in politics looks challenging. Of the five women candidates for the NC election, only one got elected. There isn't any upper hand for the women, or there isn't any distinction in the decision-making process in the House. But if we have the lesser women representation in either of the House, whether in the National Council or in the National Assembly, what worries and concerns me a lot is if there is any policies, if there is any guidelines, or if there is any bills that has to be passed pertaining to the women of Bhutan, I'm worried how far will the women's, you know, the voices, the perspectives, and their experiences be shared and heard in the House and in the Parliament. She shared that if the same trend continues, it would not only discourage women from taking part in elections, but also make the women candidates lose their confidence. A lot of women BBS interviewed said achieving equal representation requires not only increased female candidacy, but also a shift in societal attitude and worldview surrounding women's involvement in political leadership. They said that for any political institution to be responsive to all citizens, there must be equal representation of women in decision making. Samten Dolkar, BBS News. To foster inclusive participation in the upcoming National Assembly elections, the Election Commission of Bhutan, along with the Draktsho Vocational Training Center, conducted a voter education program for persons with disabilities last week. According to the ECB, they will work with civil society organizations to facilitate and provide services to persons with disabilities. According to the Election Commission, the program is in line with the Commission's vision of having an inclusive election process. However, the Commission is currently facing the challenges of not being able to get details of all the people living with disabilities. We are expecting to get the details of all people living with disabilities, details, so that based on that we can facilitate them to vote. If not this election, maybe in the future, we will try and make all possible facilities for different requirements of the different disabilities. The director added that data on people with disabilities is being collected so that the office can facilitate timely and adequate election-related services. Meanwhile, the Draktsho office says that this collaboration would empower persons living with disabilities to be a part of civic engagement and actively participate in the decision-making process. We are trying to equip skills of advocacy to our students so that they need not have to rely on third-party advocator like teachers, their parents, and they will be in a position to advocate their own rights and their own issue. Similarly, Gem Lhamo, a Draktsho student, says she is grateful to have the opportunity to learn about the electoral process. I'm 20 years old, but I did not take the opportunity to vote. The election officers taught how the electoral machine works, so henceforth I know how to vote. ང་བཅས་ད་ཇེ་ནེ་རལ་མི་འབད་བ་ཅིན་འདི་མང་ཤོས་ཅིག་གིས། Most of the people know how to vote. However, for people with different disabilities, some of whom are physically disabled and some are intellectually disabled, it takes time for them to learn something. The election officers coming in front of them and demonstrating the mechanisms of the EVM would help them. ཌེམོན་སི་ཊེ་ཊི་འབད་སྟོནམ་ད་ལུ་འདི་གནམ་མེད་ས་མེད་ཕན་ནི་མས་ཟེར་མནོ་ཡི་ལགས། During the program, the ECB talked about the five registered political parties, electoral laws, ethical use of social media, and refraining, resisting, and reporting corrupt practices. The program was funded by the Canada Fund for Local Initiatives with technical support from the Helvetas Bhutan. Tashi Yangden, BBS News. To address mental health issues and abuse of substance among students, a health and well-being program is being implemented in high schools across the country. School guidance counselors and well-being focal teachers in close to 80 higher secondary schools in all 20 districts and four Thromdes have been oriented on issues related to mental health and substance abuse. The program, which started around May this year, was initiated by the PEMA Secretariat in collaboration with the Education Department. According to the PEMA Secretariat, apart from counselors and well-being focal teachers, district education officers, Thromde education officers, and principals in all districts were sensitized on health and well-being screening and school-based substance use disorder treatment and care. In the first phase in June, we completed training around 600 teachers in 13 dzongkhags, and the second phase started with the rest of the dzongkhags in August this year. And at the end of this PD training rollout, we are going to have well-being focal teachers in all schools to to at least be able to identify early identification and safe referral of students who are going through difficult situations. As part of the program, class 11 and 12 students across the countries were also screened for mental health and substance use disorder. Such a screening is supposed to detect students with mental health issues so that the counselors or well-being focal teachers can intervene and give referral services. The initiative targeted to screen at least 16,000 students across the country. We have specific questions on mental health issues. For example, for depression, we have a different set of questions. For anxiety, we have different set of questions. And for adverse childhood experience, we have different set of questions. After identifying the students, we invite the students to our sessions, like that what we call it individual sessions, and then we provide individual counseling sessions. So thereafter, if we think that it is beyond our ability or capacity, we always refer to Jigme Dorji Wangchuck National Referral Hospital. Moreover, through the Health and Wellbeing Initiative, schools are also able to strengthen the Peer Helpers program, where students help their peers battling mental health conditions. The Peer Helpers program provides alternative options for vulnerable students who are not able to approach counselors. We're expecting all schools to have peer helpers program, where a number of students will be trained as peer helpers, and they will help identify issues and difficulties that their friends are going through, and then they reach out to the counselor or the well-being focal teacher and make referral. So that way we are addressing to the issues and difficulties that the children are going through, who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་ཏེ་ཡོད་ལགས། ཏེ་སྦྱོང་བརྡར་འབད་འབད་བ་ཅིན་ལགས། Teachers teach us about the different types of mental health issues and how to prevent it as well as deal with it. Not only that, there are peer helpers like us who are provided with different kinds of training. For example, training such as I Support My Friend and Helping Skills, which trains us to help our friends who are struggling. ང་བཅས་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས་ཏེ། Students are more approachable to us peer helpers compared to the teachers and counselors because firstly, we are their friends, so they feel more comfortable to talk with us. And as far as I've noticed, students really don't need solutions to their problems. They just want someone to sit with them and listen to their problems. They just want to talk. They just want to share. Officials from Education and Skills Development Ministry added that the initiative also includes mentor-mentee and spiritual program to ensure mental health. Singye Dolma, BBS News. 3 months after the civil service pay revision, the Finance Ministry finally announced the pay revision for the regular employees of the state-owned enterprises on 28th October. The revision is in effect from the start of this month. According to the Finance Minister, the employees of the state-owned enterprises will continue to get their leave encashment and leave travel concession, LTC, in accordance with the respective organization's service rule. According to the Finance Ministry's notification, the pay and allowances for the corporate employees have been revised between 46 to 72%. While most SOE employees are of the impression that higher grade employees should receive a smaller percentage increase in their salaries compared to lower grade employees, the increment percentage in this revision is inconsistent. The increment for corporate grade 18 is more than those in grade 19, which many said should be the other way around. The finance minister said that this is to make the salaries of the SOE employees at par with civil servants. Civil servants were given their salary revision in between 55 to 74%. The whole principle is to ensure that corporate employees are not getting worse off as compared to civil servants ལགས། Civil servant གི་salary revision འདི་55% ལས་74% ཚུན་ཚོད་ཡོད་ནི་འདི་གིས་ཏེ་སྔོན་མ་འབད་བ་འདི་འབད་བ་ཅིན་basic pay འདི་civil servant དང་corporate employees གི་བར་ན་5 to 8% difference ཡོད་ལགས། Now, with this revision, just to ensure that that difference is maintained consistently ལགས། The minister, however, said that the state-owned enterprises will not be covered under the clean wage system like the civil servants. SOE is not covered under clean wage ལགས། བྱིན་ཐངས་འདི་འདྲཝ་མས། དེ་འབདཝ་ད་ནི་pro rata རྐྱབ་དེ་ལས་ཨ་ནི་སྦེ་ང་བཅས་ལུ་ སི་ཝིལ་སར་བིསི་ནང་བཟུམ་སྦེ་LTC དང་ལིབ་ཨེན་གེཇ་མེནཊ་འདི་པྲོ་རེཊ་འབད་སྦེ་ཌི་ཝའིཌ་བའི་12 རྐྱབ་ཨེབ་རི་མནཐ་སེ་ལ་རི་དེ་ཅིག་ཁར་ཐོབ་མི་འདི་སི་ཝིལ་སར་བིསི་རྐྱངམ་ཅིག་ཨིན། ད་SOE གི་འདི་རུང་ད་ལྟོ་པྲེཀ་ཊིསི་ག་དེ་སྦེ་ཡོད་ཨ་ནི་སྦེ་ར་འདི་འོང་ཟེར་ཞུ་དོ་ལགས། The performance-based variable incentive, PVVI, for SOEs can be given up to 25%, which is at par with DHI companies, at the discretion of the respective board of directors. Meanwhile, according to the Finance Ministry's notification, revision of pay and allowances for contract employees, including CEO, shall be decided by respective board of directors without altering the basic pay. For Samten Dolkar, this is Kipchu for BBS News. Despite exiting the World Cup 2026 qualifiers after a 4-2 defeat against Hong Kong, China recently, the Bhutan men's football team has secured a group stage spot for the AFC Asia Cup 2027 qualifiers. This is after the team defeated Hong Kong, China 2-0 at the Changlimithang National Stadium and emerged as the best losing team during the recent World Cup preliminary qualifiers. Despite the 4-2 aggregate loss to Hong Kong, China, the Bhutanese team has directly advanced to the third round of AFC Asian Cup qualifiers without the need to engage in the playoff round. In the preliminary round of the World Cup qualifiers, Bhutan managed to get 3 points and emerged as the best losing team, while the Maldives, Laos, Cambodia, Sri Lanka, and Macau secured 1 point each. On the contrary, Guam, Mongolia, Timor-Leste, and Brunei could not secure a point. The nine teams will now have to participate in the playoffs to secure a spot in the third round of the Asian Cup qualifiers. The playoff for the 2027 Asian Cup qualifiers will be held in Saudi Arabia next year. The third round, where Bhutan enters, will begin in March 2025. The Bhutan Football Federation says it does not know yet in which group Bhutan will be placed. The federation is looking to make changes to the squad and in the coaching department to improve the team's performance. Since we have 1 year to decide our current squad or maybe recruit our new players or maybe new technical coaches, so we have to decide. But definitely we are looking at the options and to improve our squad stronger so that we are well prepared for the Asia Cup third round. In the third round, 36 teams will be divided into nine groups, each comprising four teams. They will compete in double robin format, where each team will play the other three teams home and away. From the group stage, 18 group winners and runners-up and six strongest losing teams will qualify for the 2027 Asian Cup in Saudi Arabia. For Karma Wangdi, this is Sherab Dorji, BBS News. That is it for this week. Do join us next week as well as we bring you the next edition of the program. Thank you for watching. Take care and goodbye. The Tenzin Education Consultancy and Placement Firm welcome you to the Curtin University Open Day on 29th of October 2023, Sunday, from 9:30 a.m. to 2 p.m. All are invited to join and get an opportunity to meet with the Curtin University team at Tenzin Education Consultancy and Placement Firm. They will help answer all your questions regarding your eligibility for courses, course options, pathways, quick offers, and follow-up application status. For registration and more details, please call 77172757 or 77111029. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02-322600 during office hours, or you may log on to www.bbs.bt. Mr. Wangdi Tshering, blood group B positive, 51 years, from Wangtrum in Wangdue Phodrang Dzongkhag, is in urgent need of a liver transplant. His immediate relatives are declared ineligible donors due to incompatible blood group, medical complication, and age factor. As a result, the family is left with no other alternative than to look for compassionate liver donors. Therefore, potential and compassionate donors with blood group B positive are requested to call 17602632 or 17618807 for liver donation. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02-322600 during office hours or log on to www.bbs.bt. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Kuzuzangpo, you're watching the BBS News with me, Kulawati Kurakai. In the headlines. The country honors late Lyonpo Changkup Dorji's lifetime service to the nation with state funeral. Government considering hiring foreign health workers if attrition crosses 10%. And nationwide dog population management program ends. The state funeral for late Lyonpo Changkup Dorji, the chairperson of the Privy Council, was held at Hejo today. Lyonpo Changkup Dorji passed away on October 9. A guard of honor was presented by the Royal Bhutan Army as the funerary pyre was lit. The religious funerary rites were presided over by His Holiness the Je Khenpo. His Majesty the King attended the funeral, a gesture of honor and recognition of Lyonpo Changkup's lifetime of service to the nation. The funeral was also attended by the Prime Minister and heads of government agencies, constitutional bodies and armed forces. Lyonpo Changkup Dorji joined the civil service in October 1961 and served in various capacities during his long and illustrious career. He was conferred the red scarf in 1975, the orange scarf in 1991, and the Druk Thuksey on 17th December 2017. He was appointed the chairperson of the Privy Council in 2008, a post he served until his passing. Phupkhyim for BBS News. The Kuri Gongri Bridge in Mongar will be reconstructed within 2 months. The Infrastructure and Transport Minister assured this during the Meet the Press session yesterday. The minister said the modular bridge with a carrying capacity of 50 metric tons will be constructed for temporary use. The government plans to construct a concrete bridge in a different location for permanent use, which will take a longer time to complete. The Kuri Gongri Bridge, which connects Gyalposhing in Mongar and Nganglam in Pemagatshel, collapsed twice this year in May and in June. ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབདན་ཏེ། From two of the designated sites, I visited one of them and decided to build a bridge there. However, it is going to take about 2 years to construct this bridge because we are going to construct it with concrete. We are not going to construct this bridge in 2 to 3 months, but as we need to construct a bridge immediately for commuters in the same place where the old bridge has collapsed, we are going to build a different bridge called a modular bridge. We have already placed the orders for the materials and also paid for it. འབྲེལ་བའི་གི་མོ་ཌུ་ལར་བྲིཇ་དེ་སོ་སོ་ང་བཅས་ཀྱིས་ ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། The pay revision for the civil servants has been warmly welcomed by the serving employees. However, those on in-country long-term training are questioning why they are not entitled for the revision. They said they should be given pay raise like any other civil servant, but they have yet to get it. The Prime Minister, during the Meet the Press session yesterday, said the cabinet will decide on whether to give the same revision for the civil servants on in-country long-term training during the final cabinet meeting of the current government next week. According to the Bhutan Civil Service Rules and Regulations, BCSR 2018, a section states that the period of study leave for long-term training shall be considered as part of active service for the purpose of retirement benefits. Therefore, the trainees say that civil servants who are pursuing long-term training should be eligible for the pay revision just like any other civil servants. Exclusion of the civil servants on in-country long-term training from pay revision has created a huge pay disparity. Till now, whoever we asked, everyone said we are eligible for the pay raise, and we had hoped we would get it soon, but so far, no changes have been made. We don't get the teaching allowance that we used to get during the study period. It is clear in the policy, so we also don't expect that. But this time the pay revision came with an allowance which applies to all public servants, starting from the Prime Minister to the lowest job position. So we are in a question why teachers undergoing long-term training are not treated equally. ལགས། If we do not get pay raise, there is a chance that in the future, no one will be interested in pursuing a master's program inside the country. Most will opt for study overseas. They added that most of them study as boarders in their respective place of training and their families are back home, which doubles their living expenses. And the problem is no different to the day scholars. On the other hand, according to the BCSR 2018, a section also says a civil servant who has been granted study leave for any single long-term training shall be entitled to the basic pay for the first 12 months. When the duration exceeds 12 months, he or she shall be entitled to 50% of the basic pay for the remaining period. Further, another section states, allowance of any form shall cease to be paid during study leave except house rent allowance. According to the Royal Civil Service Commission, following the enactment of the Pay Revision Act 2023, the Commission held several meetings with the Finance Ministry as the custodian of the Act to deliberate and clarify on the interpretation of the Act as the structure of the pay had changed. After in-depth discussion, the Commission and the Ministry have concluded that in line with the BCSR 2018 and the Pay Revision Act 2023, civil servants on long-term studies are entitled only to their basic pay and house rent allowance. But during the Meet the Press session, the Prime Minister said that he has yet to hear from the Finance Ministry on the variable pay being considered as an allowance. རྒྱལ་གཞུང་ཞི་གཡོག་ལྷན་ཚོགས་དང་དངུལ་རྩིས་ལྷན་ཁག་གིས་དེ་སྦེ་བཤདཔ་སྨོ་ཟེར་བ་ཅིན། The Finance Ministry and the RCSC say there are no changes in basic salary and people on long-term training are not getting the raise because the pay raise was on allowances. So I questioned who said the pay revision this time is on allowance. We did not do anything with basic salary because of the implication that it will have on the post-retirement benefits. But variable pay is also a salary, so I feel like they equally deserve this pay raise, and I'm yet to get response from the Finance Ministry. དངུལ་རྩིས་ལྷན་ཁག་གིས་འོངམ་ད་ལུ་ཏེ་གཞི་རྩའི་གི་ལྷན་རྒྱས་བྱོན་ཚུ་ནང་བཙུགས་ནི་ཨིན་ཟེར་ཞུ་ནི་སྦེ། The Prime Minister said the decision will only be made after the cabinet meets for the last time before the government ends its term on Monday. Samten Dolkar, BBS News. The health minister says the government is exploring means to recruit foreign health workers if at all the health ministry's attrition rate crosses 10%. The ministry's current attrition rate stands between 7 to 8%. During the Meet the Press session yesterday, the health minister said that the ministry acknowledges the fact that if the attrition rate reaches an alarming level, it would disrupt the delivery of health services in the country. To address this concern, the minister said the ministry is adopting a few strategies. The National Referral Hospital has the highest resignation of health workers with almost 12% attrition as of now. According to the minister, to address the shortage of health workers, contract employees have been recruited. We have a strategy in place la, where we are saying if attrition falls above 10%, then we are also considering recruitment outside. So this is being currently explored by NMS la, National Medical Services. So below 10% internationally, they say you should be fairly able to handle through task shifting. And this is what we are doing. In a recent notification, the Health Ministry has also informed the health workers that those planning to resign from their posts should give a resignation notice period of 6 months. The minister said this is to help the ministry plan and prepare replacements to have minimal effect on the service. Moreover, the minister also said that the recently launched in-country MBBS program is also one of the interventions to address the increasing attrition rate. We have increased intake of nurses by almost 170% more are being recruited as we speak la. We started our MBBS project also, program also in the country, so that we are able to address this attrition in the long term la. The minister also said that there is no significant impact of the current attrition rate on the health service so far. For Namgay Dema, Singye Dema, BBS News. The Asian Development Bank, ADB, committed to continue collaborating with the civil society organizations, CSOs, in the country and coordinate their programs in line with the government's developmental priorities, as is the practice. For this, a two-day seminar called the ADB Bhutan CSO Partnership Day was observed in Paro, which ended yesterday. More than 70 participants comprising officials from government agencies, CSOs and relevant stakeholders took part in the two-day seminar. Participants said that this is timely as the 13th five-year plan will begin come next year. The partnership, first of its kind, was focused on the idea of triunity, creating channels of communication between the ADB Bhutan, CSOs and the Bhutanese government. It is expected to strengthen trust and enhance networking while providing opportunities to explore capacity building of all parties. It is also expected to engage the stakeholders in constructive dialogues on relevant issues. While CSOs in Bhutan hold immense opportunities and growth, I think they suffer from a lot of challenges. Most of them are not able to sustain on their own because of lack of fund. Therefore, I think development partners like ADB will be crucial to the development of CSOs in Bhutan. Therefore, I think the Royal Government of Bhutan and CSOs need to come together to take advantage of the interest development partners show. We actually consult the government and whatever is the development priorities, then we line up our operations aligning with the development priorities of the country. But more often so, there are few technical assistance where, you know, we build capacity, for instance, CSOs and government agencies, which in turn, you know, will assist them to take, you know, livelihood activities, you know, in a way where it is intended. And Meanwhile, about 16 CSOs showcased their ideas, projects, and activities as a part of the seminar. It's a marketplace. It's called Development Marketplace, where CSOs showcase their activities and also present project ideas where government and development partners can actually, you know, assess and rather see the possibilities of supporting them to translate these ideas into tangible projects. So in a way, you know, it's basically an avenue or platform where we celebrate, you know, the works that they do. There are currently 52 CSOs in the country registered under the CSO authority. So far, the ADB has committed loans, grants, and technical assistance totaling 1.2 billion US dollars to Bhutan. Bhutan became a member of the ADB in 1982. For Namgay Wangchu in Paro, Kinzang Lhaden for BBS News. All free-roaming dogs in the country have been sterilized through the nationwide Accelerated Dog Population Management and Rabies Control Program. This according to the Department of Livestock. To mark the milestone, Prime Minister Dr. Lotay Tshering awarded the Certificate of Recognition to six western districts, Thimphu Thromde and program implementing partners yesterday in Thimphu. Similarly, other districts and Thromdes will also be awarded the certificate on Monday. During the closing ceremony of the program yesterday, Prime Minister Dr. Lotay Tshering awarded the certificates to Haa, Punakha, Wangdue Phodrang, Gasa and Paro districts, along with Thimphu Thromde and its implementing partners for achieving the program successfully. Similarly, the exit plan agreement was signed between the Department of Livestock and Haa, Wangdue Phodrang, Punakha, Thimphu districts and Thimphu Thromde. The exit plan is to ensure the sustainability of the program in the districts and Thromdes. At the event, the Prime Minister shared the benefits of sterilizing stray dogs and thanked the implementation partners for taking individual responsibility in achieving His Majesty's vision. He shared the advantages of the program, which can minimize the expenditure on vaccination and dog menace in the country. All the stray dogs in the country are being neutered and vaccinated. We just didn't realize, but naturally we managed to control a rabies outbreak threat that we got from Sarpang and even from North Samtse and Haa area. It just didn't spread across that locality because almost all the dogs, the carriers, are vaccinated. So it's an end on itself སྦེ་འགྱོ་དོ་ནི་མས་པ་ལགས། So that would be immediate result that we have achieved as we are going on with the program. Describing the event as historic, the Prime Minister said the sustainability of the program must be ensured in the future. The Department of Livestock spent more than 280 million ngultrum out of 295 million ngultrum allocated for the program. The program sterilized over 61,600 dogs and vaccinated more than 61,300 dogs against rabies. As of now is 32,544. From this, when you segregate neutering status, 30% of them are not sterilized. So that may cause the growth of free roaming dogs in the street if they are not careful in breeding. According to the program, there are more than 100,000 dogs in the country, of which close to 70,000 are strays. The Department of Livestock, in collaboration with Desuung, started the nationwide Accelerated Dog Population Management and Rabies Control Program in August 2021. The two-year project was initiated to minimize the risk of dog bites and to eliminate human deaths from rabies by 2030. For Karma Wangdi, Pupkey, BBS News. A book titled Imaging Bodh Gaya: Shared Histories and Global Future was launched in Thimphu yesterday. Khanjan Purohit, the author and the photographer, captured the indigenous art, history, culture, and Buddhism of Bodh Gaya in the book over a span of 1.5 years. She says the book symbolizes the friendship between Bhutan and India through Buddhism. Some of the photos were displayed at an exhibition during the book launch, showing myriad people and monasteries from different countries, including Bhutan. The program was organized by Deshkal Society in collaboration with India Bhutan Foundation and Nehru Wangchuck Cultural Center. Wildlife rescuers in Thimphu and officials of the Nature Conservation Division rescued a bear cub from Taba earlier this morning. Some social media users posted cautionary notes after videos of the bear cub crossing a road at Taba with its head stuck in a palm oil tin went viral on social media. On its official Facebook page, the Nature Conservation Division said the team has released the bear into the wild. Officials are urging the public to take care of food waste that attract bears into their backyards, which could pose risk to both humans and bears. Reminder of the headlines. The country honors late Lyonpo Jangkap Dorji's lifetime service to the nation with state funeral. Government considering hiring foreign health workers if attrition crosses 10%. And nationwide dog population management programs ends. In weather forecast from the National Centre for Hydrology and Meteorology, partly cloudy weather is forecast across the country for the next 3 days. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. The Tenzin Education Consultancy and Placement Firm welcome you to the Curtin University Open Day on 29th of October 2023, Sunday, from 9:30 a.m. to 2 p.m. All are invited to join and get an opportunity to meet with the Curtin University team at Tenzin Education Consultancy and Placement Firm. They will help answer all your questions regarding your eligibility for courses, course options, pathways, quick offers, and follow-up application status. For registration and more details, please call 77172757 or 77111029. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Mr. Wangdi Tshering, blood group B positive, 51 years, from Wangtrum in Wangdue Phodrang Dzongkhag, is in urgent need of a liver transplant. His immediate relatives are declared ineligible donors due to incompatible blood group, medical complication, and age factor. As a result, the family is left with no other alternative than to look for compassionate liver donors. Therefore, potential and compassionate donors with blood group B positive are requested to call 17602632 or 17618807 for liver donation. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th Royal Wedding Anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Nga Lu Sung Chitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing, produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Nga Lu Sung Chitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Greetings and a warm welcome to Bhutan This Week, our weekly news magazine with me, Tashi Yangden. Our top stories of the week. His Majesty the King, accompanied by His Royal Highness Gyalsey Jigme Namgyel, graces Royal Highland Festival. Her Majesty the Gyaltsuen attends Dasai Tika ceremony at the Devchar Mandir. Majesty the King, accompanied by His Royal Highness Gyalsey Jigme Namgyel Wangchuck, graced the sixth edition of the Royal Highland Festival. The two-day annual festival in Laya began on 23rd to 25th October. The Royal Highland Festival aims to promote and celebrate the unique cultural heritage of the Highland people of Bhutan. Nestled in the highlands of Laya, where the altitude soars to 4,000 meters above sea level, the venue for the Royal Highland Festival is vibrant for a few precious days each year. Diverse people from every walk of life converge here to celebrate the unique highland traditions and culture amidst the picturesque mountains of Laya. The festival was made additionally special this year by the presence of His Majesty the King and His Royal Highness the Gyalsey, who is visiting Laya for the first time this year. His Majesty spent the morning meeting the diverse group of people present at the festival, including participants and local and foreign tourists. The Royal Highland Festival, offset against a background of astonishing blue skies, featured the distinctive yak hair tents, highland and traditional Bhutanese delicacies, textiles and other products found only in the highlands. The people of Laya, joined by the highland people from other parts of the country, proudly showcased their colorful traditional attires, which have distinct marks of their cultural identity. Highland games and events were part of the festival, including horse and yak shows and races, competitions of strength, and a popular and challenging Laya run. This year, the winner of the 25-kilometer Laya run was Dichen Ugyen in the male category. He completed the run from Koina to Laya in 1 hour 53 minutes. He was followed by Choki Dorji, who came milliseconds behind. Both of them are from the Royal Bodyguards. Kinzang Lhamo came first in the female category, completing the race in 2 hours 27 minutes, followed by Pema Choki, who completed the race a minute later. The Royal Highland Festival was initiated in 2016 upon royal command to promote Highland culture and traditions, as well as act as a source of income for Highland people. The two-day festival sees participants from all Highland communities taking part in the festivities. Over the years, the stunning photographs shared by visitors have helped increase the popularity of the festival, which is seen by both domestic and international tourists as a worthwhile holiday adventure. For Karma Samten Wangda in Laya, this is Kipchu for BBS News. Her Majesty the Gyaltsuen, accompanied by His Royal Highness Gyalsey Ugyen Wangchuck, attended the Dasai Tika ceremony at the Devi Panchayan Mandir at Kuenselphodrang on 24th October. Her Majesty and His Royal Highness Gyalsey Ugyen Wangchuck received tika from the Pandits who have been conducting the 10-day Durga Puja at the Devi Panchayan Mandir. Her Majesty offered prayers to the goddess Durga and met with the people who had come to the mandir to offer their prayers, receive tika, and meet Her Majesty and His Royal Highness Gyalsey Ugyen Wangchuck. Dasai is the most important festival for the Hindu community in Bhutan. The festival celebrates the victory of good over evil, commemorating the victory of Lord Ram, an incarnation of Vishnu, over the demon Ravana. In the Ramayana, Lord Ram is said to have offered prayers to Goddess Durga, culminating in his victory in the battle on the 10th day. Dasai is celebrated by families together, with children visiting their parents to receive tika. The tika symbolizes elders' blessings for the well-being of their children. Sherab Dorji, BBS News. Thanks to a heartwarming display of honesty and generosity of a 31-year-old Bhutanese taxi driver in Thimphu, an Indian tourist could salvage all his lost belongings on 22nd October. Tshering Dorji, the taxi driver, went beyond his call of duty by returning the Indian tourist's misplaced bag, which contained cash and other important possessions. It seemed like it was just another day at the office for Tshering Dorji until he came across a misplaced bag at the Tashichhodzong viewpoint in Zilukha on his way back to town. Upon opening the bag, he came across documents belonging to Yogen Tshering Bhutia, an Indian tourist from Chowrasta in Darjeeling. Among the items were notes amounting to 43,000 ngultrum and 16,000 rupees, ATM cards and personal identification cards. He took it upon himself to take the belongings to the police as he could not trace the person's contact number. ཏེ་ང་འཐུ་བ་སྦེ་ཏེ་དེ་ནི་ཕར་འགྱོ་ཌོ་ཀུ་མེནཊསི་འདི་ཚུ་ད། After packing up the bag and checking what was inside, I couldn't find anything that could connect me with the rightful owner. However, I knew the person was a tourist. So I went straight to the police station, where the owner arrived after 5 minutes. With the help of police personnel, I could hand over the bag to the owner. དེ་ནི་རྩིས་ཅ་ལ་དེ་ཚུ་རྩིས་སྤྲོད། Yogen Tshering Bhutia, the grateful recipient, expressed profound appreciation for Tshering Dorji's honesty and reliability and gave him 5,000 ngultrum as a token of gratitude. ཏེ་ཧེ་མ་ང་ར་གི་སྨྱུ་གུ་ལགས། ཏི་རུ་བཙུགས་མི་སྨྱུ་གུ་བྱང་ཡི་ལགས། བྱངམ་ད་ལུ། I have an experience of losing my wallet along with the important documents in the past. So seeing this happen to another person makes me feel sad, which I can also resonate with. And the tourists must have also come here knowing how beautiful and peaceful our country is. So it is right that we return such things. especially since the amount is really huge. I am currently overwhelmed with my friends and family calling me now and then regarding the incident. Having the same experience, I feel that I have done the right thing and feel proud of myself. This heartwarming story is a testament to the goodness that can be found in people, and it highlights the brotherly affection between people of two truly friendly nations. Tashi Dekar, BBS News. Even after more than a decade of democracy and despite efforts towards gender equality in various spheres, the political landscape still reflects a gender imbalance. Almost half of the country's population is women, but only seven out of the 10 women candidates who contested in the general elections of the third National Assembly elections in 2018 were elected. Will this National Assembly election be any different? The five registered political parties have declared 25 women candidates so far. Only about 10% of the candidates announced by the parties for the upcoming election are women. Bhutan Tendrel Party has three women candidates, while Druk Nyamrup Tshogpa has seven. Druk Phuensum Tshogpa also has seven female candidates. Druk Tendrel Tshogpa has six women candidates, and People's Democratic Party has two. When Bhutan Tendrel Party was looking for candidates, what the party mainly looked at was the candidates' profile, the capability, the expertise la, and their knowledge. So it wasn't really gender or anything else. So it just happened that there are three of us in the party. Women understand women's issues more, better than men do, actually. So we need a woman's voice in the parliament. ང་བཅས་ཀྱི་སྲིད་དོན་ཚོགས་པ་གིས་ཏེ་འདེམས་ངོ་འདི་ཚུ་ཏེ་བཙག་འཐུ་འབད་འདེམས་ངོ་འདི་ཚུ་འཚོལ་བའི་སྐབས་ལུ་ང་བཅས་ཀྱིས་ཕོ་མོ་གཉིས་ཁྱད་པར་ཕྱེ་སྟེ་སྦེ་ཏེ་དེ་སྦེ་འཚོལ་ནི་མེད་ཟེར་ཞུ་ནི་ལགས། གཙོ་བོ་ར་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཀྱི་མཉམ་རུབ་ཚོགས་པ་གི་ཁ་ཐུག་ལས་འདི་ཏེ་འདེམས་ངོ་རྒྱལ་ཁབ་ལུ་ཕྱག་ཞུ་ཚུགས་མི་ཅིག། དེ་ལས་ཏེ་སྲིད་དོན་ཚོགས་པ་ལུ་དེ་ལས་རྒྱབ་སྐྱོར་མ་ཐུབ་ཐུབ་སྦེ་ཕུལ་ཚུགས་མི་ཅིག། ཏེ་ཨ་ནི་ལུ་གཞི་བཞག་སྟེ་སྦེ་འཚོལ་ཏེ་འགྱོཝ་ད་ལུ་འདི་ཕོ་ཨིན་མས་འདི་མོ་ཨིན་མས་ཟེར་གྱི་ཁྱད་པར་ག་ནི་ཡང་མེད་ཟེར་ཞུ་ནི། We are trying our best to get more female candidates because the international parliamentary and legislative research has shown that when we have more female representatives, they tend to make more balanced laws. And we are very aware of that, and we try to get as many female candidates as possible. But in the context of Bhutanese politics and the landscape that we are facing, there are a lot of difficulties to get female candidates. Sometimes for us women, even to go for 9 to 5 jobs is quite challenging la, especially if we have, you know, elderlies and small kids at home. I think that is one reason why many of us women, we are not able to confidently come out, even when we have very supportive family members and relatives la. བཙུགས་ཏེ་ག་ཅི་ཨིན་ན་འབད་དེ་འབད་རུང་དམིགས་བསལ་གྱིས་ང་བཅས་ཚོགས་པ་ཚུ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཨམ་སྲུ་གི་འཐུས་མི་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལུ་དམིགས་ཏེ་བསྐྱེད་དེ་གིས་སྦེ་ང་བཅས་ཚོགས་པ་གི་དམིགས་གཏད་འདི་ཏེ་ཐོབ་ཚུགས་པ་ཅིན་ང་བཅས་ཀྱི་འདེམས་ངོ་བརྒྱ་ཆ་ལས་འབད་བ་ཅིན་50་དེ་ཅིག་ཐོབ་ཚུགས་པའི་གི་ཏེ་དམིགས་གཏད་བསྐྱེད་དེ་གིས་སྦེ་ར་ཏེ་ང་བཅས་ལཱ་དེ་སྦེ་འབད་ཡི་ལགས། ད་རེས་ང་བཅས་མི་སེར་དམངས་གཙོ་ཚོགས་པ་ལུ་འདེམས་ངོ་19་དེ་ཅིག་ཏེ་ད་གསརཔ་ཡོད་ལགས། ཏེ་ཨ་ནི་འདེམས་ངོ་19་དེ་ཅིག་ང་བཅས་ཏེ་འཚོལ་བའི་གི་སྐབས་ལུ་ཏེ་དང་པ་ར་ང་བཅས་ཀྱི་པ་རའི་ཡོ་རི་ཊི་འདི་ང་བཅས་ཀྱི་གཙོ་རིམ་འདི་ཏེ་ཨམ་སྲུ་ཚུ་ལུ་ཕུལ་ནི་སྦེ་ཏེ་ང་བཅས་ཨམ་སྲུ་འདི་ཚུ་ག་དེ་དྲག་དྲག་ང་བཅས་ཁ་ཐུག་ལས་འཚོལ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ད་བློ་ཕམ་སི་སི་ཏེ་ད་ལྟོ་ང་བཅས་ཨམ་སྲུ་ལངམ་སྦེ་ཐོབ་མ་ཚུགས་ལགས། Looking at this year's National Council elections, getting a greater number of female representation in politics looks challenging. Of the five women candidates for the NC election, only one got elected. There isn't any upper hand for the women, or there isn't any distinction in the decision-making process in the House. But if we have the lesser women representation in either of the House, whether in the National Council or in the National Assembly, what worries and concerns me a lot is if there is any policies, if there is any guidelines, or if there is any bills that has to be passed pertaining to the women of Bhutan, I'm worried how far will the women's, you know, the voices, the perspectives, and their experiences be shared and heard in the House and in the Parliament. She shared that if the same trend continues, it would not only discourage women from taking part in elections, but also make the women candidates lose their confidence. A lot of women BBS interviewed said achieving equal representation requires not only increased female candidacy, but also a shift in societal attitude and worldview surrounding women's involvement in political leadership. They said that for any political institution to be responsive to all citizens, there must be equal representation of women in decision making. Samten Dolkar, BBS News. To foster inclusive participation in the upcoming National Assembly elections, the Election Commission of Bhutan, along with the Draktsho Vocational Training Center, conducted a voter education program for persons with disabilities last week. According to the ECB, they will work with civil society organizations to facilitate and provide services to persons with disabilities. According to the Election Commission, the program is in line with the Commission's vision of having an inclusive election process. However, the Commission is currently facing the challenges of not being able to get details of all the people living with disabilities. We are expecting to get the details of all people living with disabilities, details, so that based on that we can facilitate them to vote. If not this election, maybe in the future, we will try and make all possible facilities for different requirements of the different disabilities. The director added that data on people with disabilities is being collected so that the office can facilitate timely and adequate election-related services. Meanwhile, the Draktsho office says that this collaboration would empower persons living with disabilities to be a part of civic engagement and actively participate in the decision-making process. We are trying to equip skills of advocacy to our students so that they need not have to rely on third-party advocator like teachers, their parents, and they will be in a position to advocate their own rights and their own issue. Similarly, Gem Lhamo, a Draktsho student, says she is grateful to have the opportunity to learn about the electoral process. I'm 20 years old, but I did not take the opportunity to vote. The election officers taught how the electoral machine works, so henceforth I know how to vote. ང་བཅས་ད་ཇེ་ནེ་རལ་མི་འབད་བ་ཅིན་ཏེ་མང་ཤོས་ཅིག་གིས། Most of the people know how to vote. However, for people with different disabilities, some of whom are physically disabled and some are intellectually disabled, it takes time for them to learn something. The election officers coming in front of them and demonstrating the mechanisms of the EVM would help them. ཌེམོན་སི་ཊེཊ་འབད་བའི་སྟོནམ་ད་ལུ་ཏེ་གནམ་མེད་ས་མེད་ཕན་ནི་མས་ཟེར་མནོ་ཡི་ལགས། During the program, the ECB talked about the five registered political parties, electoral laws, ethical use of social media, and refraining, resisting, and reporting corrupt practices. The program was funded by the Canada Fund for Local Initiatives with technical support from the Helvetas Bhutan. Tashi Yangden, BBS News. To address mental health issues and abuse of substance among students, a health and well-being program is being implemented in high schools across the country. School guidance counselors and well-being focal teachers in close to 80 higher secondary schools in all 20 districts and four Thomdes have been oriented on issues related to mental health and substance abuse. The program, which started around May this year, was initiated by the PEMA Secretariat in collaboration with the Education Department. According to the PEMA Secretariat, apart from counselors and well-being focal teachers, district education officers, Thromde education officers, and principals in all districts were sensitized on health and well-being screening and school-based substance use disorder treatment and care. In the first phase in June, we completed training around 600 teachers in 13 dzongkhags, and the second phase started with the rest of the dzongkhags in August this year. And at the end of this PD training rollout, we are going to have well-being focal teachers in all schools to at least be able to identify, early identification and safe referral of students who are going through difficult situations. As part of the program, class 11 and 12 students across the countries were also screened for mental health and substance use disorder. Such a screening is supposed to detect students with mental health issues so that the counselors or well-being focal teachers can intervene and give referral services. The initiative targeted to screen at least 16,000 students across the country. We have specific questions on mental health issues. For example, for depression, we have a different set of questions. For anxiety, we have different set of questions. And for adverse childhood experience, we have different set of questions. After identifying the students, we invite the students to our sessions, like that what we call it individual sessions, and then we provide individual counseling sessions. So thereafter, if we think that it is beyond our ability or capacity, we always refer to Jigme Dorji Wangchuck National Referral Hospital. Moreover, through the Health and Wellbeing Initiative, schools are also able to strengthen the Peer Helpers program, where students help their peers battling mental health conditions. The Peer Helpers program provides alternative options for vulnerable students who are not able to approach counselors. We're expecting all schools to have peer helpers program, where a number of students will be trained as peer helpers, and they will help identify issues and difficulties that their friends are going through, and then they reach out to the counselor or the well-being focal teacher and make referral. So that way we are addressing to the issues and difficulties that the children are going through, who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་ཏེ་ཡོད་ལགས། ཏེ་སྦྱོང་བརྡར་དཔེ་འབད་བ་ཅིན་ལགས། Teaches teachers about the different types of mental health issues and how to prevent it as well as deal with it. Not only that, there are peer helpers like us who are provided with different kinds of training. For example, training such as I Support My Friend and Helping Skills, which trains us to help our friends who are struggling. ང་བཅས་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས་ཏེ། Students are more approachable to us peer helpers compared to the teachers and counselors because firstly, we are their friends, so they feel more comfortable to talk with us. And as far as I've noticed, students really don't need solutions to their problems. They just want someone to sit with them and listen to their problems. They just want to talk. They just want to share. Officials from Education and Skills Development Ministry added that the initiative also includes mentor-mentee and spiritual program to ensure mental health. Singye Dema, BBS News. 3 months after the civil service pay revision, the Finance Ministry finally announced the pay revision for the regular employees of the state-owned enterprises on 28th October. The revision is in effect from the start of this month. According to the Finance Minister, the employees of the state-owned enterprises will continue to get their leave encashment and leave travel concession, LTC, in accordance with the respective organization's service rule. According to the Finance Ministry's notification, the pay and allowances for the corporate employees have been revised between 46 to 72%. While most SOE employees are of the impression that higher grade employees should receive a smaller percentage increase in their salaries compared to lower grade employees, the increment percentage in this revision is inconsistent. The increment for corporate grade 18 is more than those in grade 19, which many said should be the other way around. The finance minister said that this is to make the salaries of the SOE employees at par with civil servants. Civil servants were given their salary revision in between 55 to 74%. The whole principle is to ensure that corporate employees are not getting worse off as compared to civil servants ལགས། Civil servant གི་salary revision འདི་55% ལས་74% ཚུན་ཚོད་ཡོད་ནི་དེ་གིས་ཏེ་སྔོན་མ་འབད་བ་ཅིན་basic pay འདི་civil servant དང་ corporate employees གི་བར་ན་5 to 8% difference ཡོད་ལགས། Now with this revision, just to ensure that that difference is maintained consistently ལགས། The minister, however, said that the state-owned enterprises will not be covered under the clean wage system like the civil servants. SOE is not covered under clean wage ལགས། བྱིན་ཐངས་འདི་འདྲཝ་མས། དེ་འབདཝ་ད་ཨ་ནི་པྲོ་ར་ཊ་རྐྱབ་དེ་ལས་ཨ་ནི་སྦེ་ང་བཅས་ལུ་སི་ཝིལ་སར་བིསི་ནང་བཟུམ་སྦེ་ཨེལ་ཊི་སི་དང་ལིབ་ཨེན་གེཇ་མེནཊ་འདི་པྲོ་ར་ཊ་འབད་སྦེ་ཌི་ཝའིཌ་བའི་12རྐྱབ་ཨེ་ཝི་རི་མནཐ་སེ་ལ་རི་དེ་ཅིག་ཁར་ཐོབ་མི་འདི་སི་ཝིལ་སར་བིསི་རྐྱངམ་ཅིག་ཨིན། ད་ཨེསི་ཨོ་ཨི་གི་འདི་རུང་ད་ལྟོ་པྲེཀ་ཊིསི་ག་དེ་སྦེ་ཡོད་ཨ་ནི་སྦེ་ར་འདི་འོང་ཟེར་ཞུ་དོ་ལགས། The performance-based variable incentive, PVVI, for SOEs can be given up to 25%, which is at par with DHI companies, at the discretion of their respective board of directors. Meanwhile, according to the Finance Ministry's notification, revision of pay and allowances for contract employees, including CEO, shall be decided by respective board of directors without altering the basic pay. For Samten Dolkar, this is Kipchu for BBS News. Despite exiting the World Cup 2026 qualifiers after a 4-2 defeat against Hong Kong, China recently, the Bhutan men's football team has secured a group stage spot for the AFC Asia Cup 2027 qualifiers. This is after the team defeated Hong Kong, China 2-0 at the Changlimithang National Stadium and emerged as the best losing team during the recent World Cup preliminary qualifiers. Despite the 4-2 aggregate loss to Hong Kong, China, the Bhutanese team has directly advanced to the third round of AFC Asian Cup qualifiers without the need to engage in the playoff round. In the preliminary round of the World Cup qualifiers, Bhutan managed to get 3 points and emerged as the best losing team, while the Maldives, Laos, Cambodia, Sri Lanka, and Macau secured 1 point each. On the contrary, Guam, Mongolia, Timor-Leste, and Brunei could not secure a point. The nine teams will now have to participate in the playoffs to secure a spot in the third round of the Asian Cup qualifiers. The playoff for the 2027 Asian Cup qualifiers will be held in Saudi Arabia next year. The third round, where Bhutan enters, will begin in March 2025. The Bhutan Football Federation says it does not know yet in which group Bhutan will be placed. The federation is looking to make changes to the squad and in the coaching department to improve the team's performance. Since we have 1 year to decide our current squad or maybe recruit our new players or maybe new technical coaches, so we have to decide. But definitely we are looking at the options and to improve our squad stronger so that we are well prepared for the Asia Cup third round. In the third round, 36 teams will be divided into nine groups, each comprising four teams. They will compete in double robin format, where each team will play the other three teams home and away. From the group stage, 18 group winners and runners-up and six strongest losing teams will qualify for the 2027 Asian Cup in Saudi Arabia. For Karma Wangdi, this is Sherab Dorji, BBS News. That is it for this week. Do join us next week as well as we bring you the next edition of the program. Thank you for watching. Goodbye. The Tenzin Education Consultancy and Placement Firm welcome you to the Curtin University Open Day on 29th of October 2023, Sunday, from 9:30 a.m. to 2 p.m. All are invited to join and get an opportunity to meet with the Curtin University team at Tenzin Education Consultancy and Placement Firm. They will help answer all your questions regarding your eligibility for courses, course options, pathways, quick offers, and follow-up application status. For registration and more details, please call 77172757 or 77111029. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service would like to hire four Hilux to be sent on tour for live coverage of the public debate of the aspiring candidates of the National Assembly election 2023. For further information, please contact our procurement section at 02322600 during office hours, or you may log on to www.bbs.bt. Mr. Wangdi Tshering, blood group B positive, 51 years, from Wangtrum in Wangdue Phodrang Dzongkhag, is in urgent need of a liver transplant. His immediate relatives are declared ineligible donors due to incompatible blood group, medical complication, and age factor. As a result, the family is left with no other alternative than to look for compassionate liver donors. Therefore, potential and compassionate donors with blood group B positive are requested to call 17602632 or 17618807 for liver donation. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Documents must be submitted within the 1st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's figure. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. And for our special month of October, here's what's coming up. To mark the 12th royal wedding anniversary and our second year on air as well, We will be announcing the winners of our illustrated story contest on the 13th of October. The stories from the top three winners will be animated as episodes on ང་ལུ་གསུང་ཅིག་བཏང་. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on ང་ལུ་གསུང་ཅིག་བཏང་. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Pangshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something.